ལགས་སོ། ད་ང་བཅས་ནཱ་ལས་མར་འདེམས་ཁོངས་གྲོས་བསྡུར་གྱི་ལས་རིམ་ཕུལ་ནི་འགོ་བཙུགསཔ་དང་འབྲེལ་ཏེ་གིས་སྦེ་ད་དང་པ་ར་ང་བཅས་རའི་འབྲུག་རྒྱལ་ཁབ་ཀྱི་མི་སེར་ཡོངས་ལུ་ཏེ་ད་རེས་ཀྱི་ལས་རིམ་ཕུལ་མི་ཆ་ཁྱབ་ཀྱི་ཁ་ཐུག་ལས་སྐུ་གཟུགས་བཟང་པོ། ད་ད་རེས་ང་བཅས་འདེམས་ཁོངས་གྲོས་བསྡུར་གྱི་ལས་རིམ་འདི་ང་བཅས་ར་ནཱ་བུམ་ཐང་རྫོང་ཁག་གི་ཏང་དང་ཆོས་འཁོར་གྱི་འདེམས་ཁོངས་ཀྱི་གྲོས་བསྡུར་གྱི་ལས་རིམ་ཨིན་ཟེར་ཞུ་ནི། ད་ད་རེས་ཀྱི་ང་བཅས་ར་ཚོགས་པ་བཞི་གི་ངོ་ཚབ་བཞི་གི་བར་ན་ལུ་ད་འདེམས་ཁོངས་གྲོས་བསྡུར་གྱི་ལས་རིམ་དེ་ཕུལཝ་ད་གཅིག་ཁར་ལུ་ད་དང་པ་ར་ང་བཅས་ར་ནཱ་བུམ་ཐང་རྫོང་ཁག་གི་རྫོང་ཁག་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་ཏེ་དེ་ལས་ནཱ་ཁྲིམས་སྲུང་གི་གཙོ་འཛིན་དེ་དང་འདྲཝ་སྦེ་ང་བཅས་ར་བཙག་འཐུ་དང་འབྲེལ་བའི་གི་འགོ་དཔོན་དེ་ལས་ངོས་ལེན་འགོ་དཔོན་དེ་གཞན་མི་ད་རེས་ང་བཅས་ནཱ་མི་སེར་ལེ་ཤ་ར་བྱོན་གནང་ནུག་ལགས། ཏེ་དེ་འབདཝ་ལས་བརྟེན་ཏེ་ང་བཅས་ལས་རིམ་འགོ་འདྲེན་འཐབ་མི་ཚུ་ཡང་སེམས་དགའ་ཡི། ཏེ་ང་བཅས་ཀྱི་བཙག་འཐུ་འདི་ག་དེམ་ཅིག་ཁག་ཆེཝ་ཨིན་ན་ནཱ་བུ་ག་ར་གིས་ལེགས་ཤོམ་སྦེ་ར་མཁྱེན་ནུག་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ད་དང་པ་ར་ང་བཅས་ཀྱིས་ལས་རིམ་ཕུལཝ་ད་གཅིག་ཁར་ཏེ་ནཱ་བུ་ལུ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ད་རེས་ང་བཅས་འདེམས་ཁོངས་གྲོས་བསྡུར་གྱི་ལས་རིམ་འདི་ད་ནཱ་ལས་ཕར་སྒྲིག་གཞི་དང་ལམ་ལུགས་ཀྱི་ཁ་ཐུག་ལས་ང་ར་གིས་ལོགས་སུ་སྦེ་གསལ་ཞུ་དགོཔ་མེད། ལས་རིམ་འགོ་མ་བཙུགས་པའི་གི་ཧེ་མ་ལས་ར་ག་ར་ལུ་གསལ་ཏོག་ཏོ་སྦེ་ཏེ་ང་ར་གིས་ཞུ་ཡི་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་ང་འདི་སྒྲིག་གཞི་དང་ལམ་ལུགས་ཀྱི་ཁ་ཐུག་ལས་ཞུ་དགོཔ་མིན་འདུག་ཟེར་ཞུ་ནི་ཨིན་ལགས། ད་དང་པ་ར་ང་བཅས་ཀྱིས་ལས་རིམ་འགོ་བཙུགསཔ་ད་གཅིག་ཁར་ལུ་ད་རེས་ང་བཅས་རའི་གི་ངོ་ཚབ་བཞི་གི་ངོ་སྤྲོད་ཅིག་ནཱ་ལས་མར་གསལ་ཞུ་དགོ་པས། གོ་རིམ་འདི་ག་ར་གིས་མཁྱེན་ལགས། ཕྱི་རུ་ཨ་རྟག་ར་ང་བཅས་ཀྱི་ལས་རིམ་ཚུ་སྙན་གསན་ཏེ་དེ་ལས་རྒྱང་མཐོང་ནང་ལུ་གཟིགས་འབདཝ་ད་ལུ་ད་འབད་ཐངས་བཅའ་ཐངས་ཚུ་ག་ར་གིས་མཁྱེན། ཨིན་རུང་ཐུགས་ཀྱི་དྲན་གསོ་སྦེ་ཞུ་བ་ཅིན་གོ་རིམ་འདི་ང་བཅས་ཀྱིས་ཁ་ཅིག་གདམ་འཐུ་དང་འཁྲིལ་ཏེ་གིས་སྦེ་ཨང་དང་པ་གཉིས་པ་གསུམ་པ་བཞི་པ་སྦེ་བཟོ་སྟེ་གིས་སྦེ་ཡོད། ད་ད་རེས་ནཱ་ང་བཅས་རའི་གི་ཏང་དང་ཆོས་འཁོར་གྱི་འདེམས་ཁོངས་ཀྱི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ད་རེས་ཀྱི་ཨང་དང་པ་འདི་མི་སེར་དམངས་གཙོ་ཚོགས་པ་ཨིན། ཨང་གཉིས་པ་འདི་འབྲུག་ཕུན་སུམ་ཚོགས་པ། ཨང་གསུམ་པ་འདི་འབྲུག་མཉམ་རུབ་ཚོགས་པ། དེ་ལས་ཨང་བཞི་པ་འདི་འབྲུག་ཀུན་མཉམ་ཚོགས་པ་ཨིན་ཟེར་ཞུ་ནི། ད་ངོ་སྤྲོད་ཞུཝ་འདྲཝ་ཅིག་འབད་བ་ཅིན་ད་ད་རེས་ཀྱི་ཨང་དང་པ་འདི་མི་སེར་དམངས་གཙོ་ཚོགས་པ་ཨིན། མི་སེར་དམངས་གཙོ་ཚོགས་པའི་གི་ཏང་དང་ཆོས་འཁོར་གྱི་འདེམས་ཁོངས་ཀྱི་ངོ་ཚབ་འདི་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཁོ་རའི་གི་མཚན་འདི་ཀུན་བཟང་འཕྲིན་ལས་ལགས། ཏེ་ཤེས་ཚད་ཀྱི་ཐད་ཁར་ལས་ཨིནམ་འདྲཝ་ཅིག་འབད་བ་ཅིན་ཚོང་འབྲེལ་བདག་སྐྱོང་གི་ནང་ལུ་མཐོ་རིམ་གྱི་ཤེས་ཚད་མཐར་འཁྱོལ་ནུག་ཟེར་ཞུ་ནི། ཏེ་ལཱ་གི་ཉམས་མྱོང་གི་ཐད་ཁར་ལས་ཨིནམ་འདྲཝ་ཅིག་འབད་བ་ཅིན་སྒེར་གྱི་ཚོང་ལཱ་འཐབ་པའི་གི་ཉམས་མྱོང་འདུག་ཟེར་ཞུ་ནི་ལགས། ད་འདི་ང་བཅས་ཀྱི་ལཱ་གི་ཉམས་མྱོང་དང་ཤེས་ཚད་ཀྱི་འདི་མར་མཇུག་གི་འདི་རྐྱངམ་ཅིག་ཞུ་དོ་ཟེར་ཞུ་ནི་ཨིན། དེ་ལས་དེ་གི་རྩ་བར་བཞུགས་མི་འདི་འབྲུག་ཕུན་སུམ་ཚོགས་པའི་གི་ངོ་ཚབ་པདྨ་རྒྱ་མཚོ། ཁོ་རའི་གི་ཤེས་ཚད་འདི་ཨིནམ་འདྲཝ་ཅིག་འབད་བ་ཅིན་རང་བཞིན་གནས་སྟངས་དང་སོ་ནམ་གྱི་ནང་ལུ་མཁས་དབང་གི་ཤེས་ཚད་སྦྱངས་ནུག་ཟེར་ཞུ་ནི་ལགས། ཏེ་ལཱ་གི་ཉམས་མྱོང་གི་ཐད་ཁར་ལས་ཨིནམ་འདྲཝ་ཅིག་འབད་བ་ཅིན་སོ་ནམ་སྲིད་བྱུས་དང་འཆར་གཞི་གི་ནང་ལུ་ཏེ་དྲུང་ཆེ་གི་ཕྱག་ལཱ་མཛད་ནུག་ཟེར་ཞུ་ནི། དེ་ལས་འདི་གི་རྩ་བར་བཞུགས་མི་ད་རེས་ཨང་གསུམ་པ་འདི་འབྲུག་མཉམ་རུབ་ཚོགས་པ། འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཀྱི་མཚན་འདི་འབད་བ་ཅིན་ཟླ་བ། ཏེ་ཁོ་ར་ལཱ་ཤེས་ཚད་ཀྱི་ཐད་ཁར་ལས་ཨིནམ་འདྲཝ་ཅིག་འབད་བ་ཅིན་ཨིང་སྐད་ཀྱི་ནང་ལུ་མཐོ་རིམ་གྱི་ཤེས་ཚད་སྦྱངས་མི་གི་ཏེ་ད་ལག་ཁྱེར་འདུག་ཟེར་ཞུ་ནི་ལགས། དེ་ལས་ལཱ་གི་ཉམས་མྱོང་གི་ཐད་ཁར་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་འབྲུག་རྒྱང་བསྒྲགས་ལས་འཛིན་ནང་ལུ་ཏེ་ད་ལོ་ངོ་13་དེ་ཅིག་ཕྱག་ཞུ་བའི་གི་ཉམས་མྱོང་འདུག། དེ་ལས་བཞི་པ་འདི་འབད་བ་ཅིན་འབྲུག་ཀུན་མཉམ་ཚོགས་པ། འབྲུག་ཀུན་མཉམ་ཚོགས་པ་གི་ངོ་ཚབ་ཀྱི་མཚན་འདི་ལེགས་སྐྱིད་དབང་འདུས། ཤེས་ཚད་ཀྱི་འདི་ཨིནམ་འདྲཝ་ཅིག་འབད་བ་ཅིན་དམག་སྡེ་གི་དྲུང་འཚོ་གི་སློབ་སྦྱོང་ནང་ལུ་མཐར་འཁྱོལ་ནུག་ཟེར་ཞུ་ནི། ཏེ་ལཱ་གི་ཉམས་མྱོང་ནང་ལུ་འབད་བ་ཅིན་ཏེ་ད་གསོ་བའི་གཙོ་འཛིན་འགོ་དཔོན་སྦེ་ཏེ་ཕྱག་ཞུ་བའི་གི་ཉམས་མྱོང་འདུག་ཟེར་ཞུ་ནི་ལགས། དམག་སྡེ་གི་ནང་ལུ། ད་ང་ར་ཁ་ཐུག་ལས་ངོ་སྤྲོད་མདོར་བསྡུས་ཅིག་ཨ་ནེམ་ཅིག་སྦེ་ཞུ་ཚར་ཡི། ད་ནཱ་ལས་ཕར་ང་བཅས་ཀྱི་ད་འདེམས་ཁོངས་གྲོས་བསྡུར་འདི་འགོ་བཙུགས་ཚར་ཞིནམ་ལས་སྦེ་ཏེ་ད་འགོ་བཙུགས་ནི། ད་གོ་རིམ་དང་འཁྲིལ་ཏེ་གིས་སྦེ་འབདཝ་ད་ད་དང་པ་འདི་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་སྦེ་འགོ་བཙུགས་ནི་ལགས། ད་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་འགོ་བཙུགས་ཀྱི་གསལ་བཤད་སྐར་མ་3་ཐོབ། ད་ཨ་ནི་འགོ་བཙུགས་ནི། དུས་ཚོད་ཀྱི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ང་གིས་ཞུ་མི་འདི་རྩི་ནི་ར་མེད། ངོ་ཚབ་ཁོང་རའི་གི་ཁ་ཐུག་ལས་གསལ་བཤད་འགོ་བཙུགསཔ་ཅིག་ང་བཅས་དུས་ཚོད་བཀབ་ཡི་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཨ་ནི་དུས་ཚོད་བཀབ་ད་ལུ་སྐར་མ་3་ཐོབ་ད་ལུ་སྐར་མ་1་ལྷག་འཕྲོ་ལུས་པའི་གི་སྐབས་དེ་ལུ་ཐུགས་ཀྱི་དྲན་གསོ་ཅིག་ཕུལ་དོ། ང་བཅས་ཀྱིས་ཨ་ནི་བེལ་འདི་ལགས་ཙིར་ཟེར་ཏེ་ཐུང་སུ་ཅིག་སྦེ་བཞག་དོ། ད་ཨ་ནི་ཁར་ལུ་དོ་རུང་སྐར་མ་1་དེ་ཅིག་ཡོད་ཟེར་ཐུགས་རྗེ་གནང་། ཏེ་དེ་ལས་མར་དྲི་བ་བཀོདཔ་ད་ལན་གསུངམ་ད་ལུ་ང་བཅས་ཀྱིས་སྐར་ཆ་3་དྲི་བ་གི་དོན་ལས་སྐར་ཆ་30་གི་ནང་ལུ་ཐུགས་ཀྱི་དྲན་གསོ་ཕུལ་དོ། ལན་གྱི་ནང་ལུ་སྐར་མ་1་གི་ནང་ལུ་ཐུགས་ཀྱི་དྲན་གསོ་ཕུལ་དོ་ཟེར། ཏེ་མ་པ་སྐར་མ་རང་གི་དུས་ཚོད་འདི་མ་ཚང་ཚུན་ཚོད་གསུངས་ཏེ་གིས་སྦེ་ར་ཏེ་ད་བཞུགས་ན་ཏེ་འདི་གུ་ལས་མཚམས་འཇོག་འབད་མ་ཚུགས་པ་ཅིན་ཏེ་ང་ར་ཁ་ཐུག་ལས་བཀག་འཛིན་འབད་འོང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་ད་འགོ་བཙུགས་ནི་ལགས། ད་དང་པ་ར་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་འགོ་བཙུགས་ཀྱི་གསལ་བཤད་སྐར་མ་3་ཕུལ་ནི་འགོ་བཙུགསཔ་ཨིན་ཟེར་ཞུ་ནི། སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་རེས་ནཱ་ལུ་བྱོན་མི་དྲག་ཤོས་རྫོང་བདག་དེ་ལས་ང་བཅས་ར་ཆོས་འཁོར་ཏང་གི་མི་སེར་ཡོངས་ལུ་ཏེ་བྱོན་པ་ལེགས་སོ་དང་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་གི་ཏེ་ད་ཚོགས་པ་རྙིང་ཤོས་ཅིག་འབདཝ་ལས་བརྟེན་ཏེ་ཏེ་ད་ ལྟ་བ་དང་དམིགས་ཡུལ་ཚུ་མ་མཁྱེནམ་ཅིག་མི་འོང་། ཨིན་དེ་འབད་དེ་འབད་རུང་ང་གིས་ནཱ་ལས་མར་ལུགས་འདི་དྲན་གསོ་སྦེ་ཞུཝ་འདྲཝ་ཅིག་འབད་བ་ཅིན་མི་སེར་དམངས་གཙོ་ཚོགས་པ་གི་ལྟ་བ་འདི་དབང་ཚད་ཕྱིར་སྤེལ་གུ་གཞི་བཞག་སྟེ་ར་ཡོད་ཡོད་ཟེར་ལགས། དབང་ཚད་འདི་ང་བཅས་གཞུང་ལྟེ་བ་ནང་བཟུང་བཞག་ནི་མེན་པར་ང་བཅས་ར་གིས་ཏེ་ད་མི་རེ་རེ་ལུ་ཏེ་ད་སྤྲོད་ནི་འདི་ཨིན་ཟེར་ལགས། ཏེ་གཞུང་ལྟེ་བ་ནང་ལས་ས་གནས་གཞུང་སྐྱོང་དེ་ལས་ང་བཅས་མི་སེར་ལུ་སྤྲོད་ནི་ཨིན་ཟེར་ལགས། སྤྱི་ལོ་1953ལུ་ང་བཅས་ར་གི་འབྲུག་རྒྱལ་གསུམ་པ་གིས་ཏེ་རྒྱལ་ཡོངས་ཚོགས་འདུ་ཟེར་འགོ་བཙུགས་བཏང་ནུག་ཟེར་ལགས། དེ་ལས་སྤྱི་ལོ་1981ལུ་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་ཏེ་རྫོང་ཁག་ཡར་རྒྱས་ཚོགས་ཆུང་ཟེར་གཞི་བཙུགས་གནང་ནུག་ཟེར་ལགས། འདི་དང་གཅིག་ཁར་སྤྱི་ལོ་1991ལུ་རྒེད་འོག་ཡར་རྒྱས་ཚོགས་ཆུང་ཟེར། གནམ་ལོ་2008ནང་ལུ་ཏེ་བཙག་འཐུ་གི་འདི་འགོ་བཙུགས་གནང་ནུག་ཟེར་ཞུ་ནི་ཨིན་ལགས། འདི་འབདཝ་ལས་བརྟེན་ཏེ་ང་བཅས་མི་སེར་དམངས་གཙོ་ཚོགས་པ་གི་ཏེ་ད་སེམས་ཤུགས་ཏེ་དབང་ཚད་ཕྱིར་སྤེལ་ལུ་བསྐྱེད་དེ་ལྟ་བ་འདི་དབང་ཚད་ཕྱིར་སྤེལ་གུ་གཞི་བཞག་སྟེ་ཡོད་ཡོད་ཟེར་ལགས། ད་གནམ་ལོ་2013ནང་ལུ་ང་བཅས་ར་གི་མི་སེར་གྱིས་ཏེ་ད་ང་བཅས་མི་སེར་དམངས་གཙོ་ཚོགས་པ་ལུ་གཞུང་སྐྱོང་ནི་གི་གོ་སྐབས་གནང་ཞིནམ་ལས་དང་པ་ང་བཅས་དམངས་གཙོ་ཚོགས་པ་གིས་ཏེ་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་ལེགས་ཤོམ་བཟོ། དེ་ལས་ཏེ་ང་བཅས་ར་གི་གྲོང་གསེབ་ནང་ལས་ཕར་ཏེ་ད་ག་དེ་དྲག་དྲག་སྟབས་བདེ་ཏོག་ཏོ་དང་ཏེ་དགའ་ཏོག་ཏོ་བཟོ་སྟེ་ཡོད་ཡོད་ཟེར་ལགས། འདས་པའི་གི་ལོ་ལྔ་ནང་ལུ་ཏེ་ང་བཅས་ར་གི་གློག་མེ་གི་བཀྲམ་སྤེལ་འདི་ཚུ་འབད་དེ་འབད་རུང་ཏེ་ད་བརྒྱ་ཆ་99.9དེ་ཅིག་ང་བཅས་ཀྱིས་བཀྲམ་སྤེལ་འབད་ཡི་ཟེར་ལགས། དེ་ནང་དོན་ཉིད་ལས་ཏེ་ག་རི་གི་ལམ་འབད་བ་ཅིན་5400དེ་ཅིག་ཀི་ལོ་མི་ཊརསི་འབད་ནུག། དེ་ལས་རྩི་ནག་རྒེད་འོག་176ནང་ལུ་རྩི་ནག་བཏང་ནུག། དེ་ལས་26ལུ་ཏེ་ང་བཅས་ཀྱིས་དོ་རུང་རྩི་ནག་བཏང་ནི་གི་འགོ་བཙུགས་ཏེ་ཡོད་ཟེར་ལགས། དེ་དང་གཅིག་ཁར་ཡུ་ནིཊ་100རེ་ཏེ་ཁྱིམ་གྱི་གུང་པ་0092ལུ་ཏེ་འདས་པའི་གི་ལོ་ལྔ་ནང་ལུ་ང་བཅས་ཀྱིས་དེ་སྦེ་ཕུལ་ཏེ་འདུག་ཟེར་ལགས། འདི་ང་བཅས་ཀྱིས་ཏེ་ད་གཞུང་སྐྱོང་ནི་གི་གོ་སྐབས་ཐོབ་པའི་གི་ནམ་འདི་ནང་ལུ་ཏེ་ཨ་ནི་བཟུམ་སྦེ་ཏེ་ད་ཁས་བླངས་གསལ་བསྒྲགས་འདི་ཚུ་ཏེ་མ་བཏུབ་བཏུབ་སྦེ་གྲུབ་སྟེ་ཡོད། ནཱ་ལས་ཕར་ལུགས་འདི་ར་གཞུང་སྐྱོང་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ང་བཅས་ར་གི་མི་སེར་གྱི་རེ་འདུན་སྒྲུབ་ནི་གི་དོན་ལས་ཏེ་ད་ཁས་བླངས་གསལ་བསྒྲགས་ཡང་ཏེ་ཁ་མ་འདྲཝ་སྦེ་ཏེ་ལེ་ཤ་ར་བརྩམས་ཏེ་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་གསུང་བཀའ་དྲིན་ཆེ་ལགས། འགོ་བཙུགས་ཟེར་ཞུ། བཀའ་དྲིན་ཆེ། ད་ད་རེས་ནཱ་ང་བཅས་ར་གི་རྫོང་ཁག་གི་བཙག་འཐུ་འགོ་འདྲེན་སྤྱི་ཁྱབ་དྲག་ཤོས་རྫོང་བདག་གིས་དབུ་གཙོས་ཏེ་སྦེ་ཏེ་ནཱ་ལུ་བྱོན་གནང་མི་ཏེ་བུམ་ཐང་སྡེ་བཞི་གི་མི་སེར་ཡོངས་དང་དེ་ལས་ང་བཅས་ར་གི་རྒྱང་མཐོང་ཊི་ཝི་ནང་གཟིགས་མི་དང་རྒྱང་བསྒྲགས་རེ་ཌིའོ་ནང་ཏེ་ཉན་གསན་མི་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ཏེ་ང་བཅས་ར་ནཱ་ལྷོདཔ་ད་ལུ་ད་གནམ་མེད་ས་མེད་ངལ་རངས་དགོཔ་འདི་ཏེ་ད་ཅི་ཏེ་ང་བཅས་ར་གི་རྫོང་བདག་གིས་ཞུ་དོ་བཟུམ་སྦེ་ར་ཨིན་མས་ལགས། ད་བུམ་ཐང་རྫོང་ཁག་ནང་ལས་ཏེ་དམངས་གཙོའི་གི་རིང་ལུགས་ཀྱི་ལམ་ལུགས་འདི་ཏེ་གནམ་མེད་ས་མེད་ལེགས་ཤོམ་སྦེ་ཧ་གོ་ནུག་ཟེར་ཞུ་ནི། ད་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གིས་ཏེ་བཀའ་རྒྱ་གནངམ་བཞིན་དུ་བཀའ་གནངམ་བཞིན་དུ་ཏེ་ལོ་ལྔ་གི་བར་ན་ལུ་ཚར་རེ་རེ་ང་བཅས་ར་ལུ་འགན་ཁུར་སྦོམ་ཕོག་མི་འདི་ཏེ་ལེགས་ཤོམ་སྦེ་ར་ཧ་གོ་བའི་གི་རྟགས་མཚན་སྦོམ་སྦེ་ར་སྟོན་ཡི་ཟེར་ཞུ་ནི། ད་ང་ར་ཁ་ཐུག་ལས་ཏེ་དོགས་སེལ་འབད་རུང་འདྲ་གསོལ་འདེབས་འབད་རུང་འདྲ་ཁག་གཉིས་ཞུ་ནི་ཡོད་པས། དང་པ་འདི་རྒྱལ་ཡོངས་ལུ་ཨིན་ལགས། རྒྱལ་ཡོངས་ལུ། ད་འདི་ག་ཅི་ཞུ་དགོཔ་སྨོ་ཟེར་བ་ཅིན་ད་རེས་ཏེ་ང་བཅས་ཆོས་འཁོར་ཏང་གི་ཏེ་འདེམས་ཁོངས་ནང་ལས་འདེམས་ངོ་ག་ར་ཏེ་ང་བཅས་ཏང་ལས་ཨིན་མས་ལགས། ག་ར་ཉེ་ཚན་ཨིན་མས་ལགས། ད་ལ་ལུ་གིས་མནོ་དོ་འོང་ག་ར་ཁོང་མི་གཅིག་ཨིན་མས་ཟེར་དེ་སྦེ་ཐུགས་བསམ་བཞེས་ནི་མི་འོང་ཟེར་ཞུ་ནི། དམངས་གཙོའི་རིང་ལུགས་ནང་ལུ་རང་གི་མི་ལས་རྒྱབ་སྐྱོར་རྐྱངམ་ཅིག་འཚོལ་ནི་མེན་པར་གོ་སྐབས་འདི་འགྲན་ཟླ་ཕུལ་དགོ་ལགས། གོ་སྐབས་འདི་བཀག་བཞག་ནི་མི་འོང་ལགས། ཨ་ནི་དམངས་གཙོའི་རིང་ལུགས་ཀྱི་ལམ་ལུགས་ལེགས་ཤོམ་ཅིག་ཨིན་ཟེར་ཞུ་ནི། ད་ང་བཅས་ར་ཁྱིམ་ཚང་རྒྱལ་ཁབ་འདི་ཚུ་ནང་གཟིགས་པ་ཅིན་ཏེ་རོགས་ཨའི་འདི་ཚོགས་པ་ཅིག་ནང་ལས་འབད་མི་ཡོད་ལགས་འགོ་ཁྲིདཔ་སྦེ། བུ་འདི་ཚོགས་པ་གཞན་མི་ཅིག་གིས་འགོ་ཁྲིདཔ་འབད་མི་ཡོད་ཟེར་ཞུ་ནི། ཏེ་དམངས་གཙོ་རིང་ལུགས་འདི་གདོང་ཁར་འགྱོ་དགོ་པ་ཅིན་ཨ་ནི་ཟེར་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་གཅིག་འདི་ང་བཅས་ར་ནཱ་ཆོས་འཁོར་ཏང་གི་ཏེ་ང་ར་འདེམས་ཁོངས་ཀྱི་ཏེ་མི་སེར་ཚུ་ལུ་ཏེ་དོགས་སེལ་ཅིག་འབད་ནི་ཡོད་པས་ལགས། ད་ད་ལྟོ་ཚུན་ཚོད་ང་གིས་ནཱ་བཅར་མ་ཚུགས་མི་འདི་ཏེ་ནཱ་བུ་གིས་ག་ར་གིས་མཁྱེན་ལགས། ང་ར་ནཱ་གི་འདེམས་ཁོངས་རྐྱངམ་ཅིག་མེན་པར་སྦེ་ཏེ་ད་ཚོགས་པ་གི་གཙོ་འཛིན་ཅིག་འབདཝ་ལས་བརྟེན་ཏེ་སྦེ་ཏེ་འདེམས་ཁོངས་གཞན་ནང་ཡང་ལྷོད་དགོ་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་འདེམས་ཁོངས་གཞན་ནང་འགྱོཝ་ད་ལུ་དུས་ཚོད་ག་དེམ་ཅིག་དགོཔ་ཨིན་ན་ཏེ་ག་ར་གིས་མཁྱེན་ས་ཨིན་ཟེར་ཞུ་ནི། སྲིད་ཚོགས་གཞན་མི་གི་གཙོ་འཛིན་འདི་ཚུ་ཅོག་ར་འཐད་ལགས། ད་ཨ་ནི་འབད་ནི་འདི་གིས་ནཱ་བཅར་མ་ཚུགས་མི་འདི་གིས་ང་གིས་སྣང་མེད་བཅུག་སྟེ་སྦེ་ནཱ་ལུ་གུས་ཞབས་མེདཔ་སྦེ་བརྩི་བཀུར་མེདཔ་སྦེ་ཏེ་རྩ་ལས་ཐུགས་བསམ་བཞེས་མ་ད་ཟེར་ཞུ་ནི། ད་ཚོགས་པ་གི་ལྟ་བ་དང་ཏེ་ཚོགས་པ་གི་ཕྱག་ཞུ་ཐངས་དང་ཏེ་དམིགས་པ་འདི་ཚུ་གི་སྐོར་ལས་ཞུ་དགོཔ་ཅིག་མེད་ལགས། ག་ར་གིས་མཁྱེན་ལགས། ཧེ་མ་གཞུང་སྐྱོང་འབདཝ་ད་ཕྱག་ག་དེ་སྦེ་ཞུ་ཞུཝ་ཨིན་ན། ད་རེས་ལྡོག་ཕྱོགས་འབདཝ་ད་ཕྱག་ག་དེ་སྦེ་ཞུ་ཞུཝ་ཨིན་ན། ག་ར་གིས་མཁྱེན་ས་ཨིན་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་འབྲུག་མཉམ་རུབ་ཚོགས་པའི་ངོ་ཚབ་ཁ་ཐུག་ལས། ལགས་ད་དྲགོས་རྫོང་བདག་དང་ཏེ་ནཱ་བྱོན་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཁས་བླངས་དང་འདི་ཚུ་ག་ནི་ཡང་ཞུ་ནི་མེད་ལགས། ག་ར་གིས་གསན་གསནམ་སྨོ། ང་རའི་ཁ་ཐུག་ལས་ཏེ་དོགས་པ་ཅིག་མི་སེར་ལུ་ལེ་ཤ་ཅིག་ར་བཙུགས་ད་པའི་ལོ་རྒྱུས་ལེ་ཤ་ཅིག་ར་གོཝ་མས། ད་ཨ་ནི་དོགས་སེལ་ཅིག་ཕུལ་ནི་ཡོད་པས་ཟེར་ཞུ་ནི་ལགས། དང་པ་འདི་ར་དང་ཤ་ང་བཅས་ཏེ་ཕར་སྲིད་ཚོགས་བཞི་གི་མི་རྗེ་སྲིད་འཛིན་ཚུ་གི་བར་ན་ལུ་རྩོད་བསྡུར་ཅིག་གནངམ་ད་ལུ་ཏེ་ང་བཅས་ར་ནཱ་འབྲུག་ཕུན་སུམ་ཚོགས་པ་གི་མི་རྗེ་སྲིད་འཛིན་གྱི་ཁ་ཐུག་ལས་དྲི་བ་ཅིག་བརྡ་བརྒྱུད་ཀྱི་ཁེ་དབང་གི་སྐོར་ལས་དྲི་བ་ཅིག་གསུངམ་ད་ལུ་ཏེ་ང་བཅས་ར་མི་རྗེ་བློན་ཆེན་སྐུ་བགྲེས་མི་སེར་དམངས་གཙོ་ཚོགས་པ་གི་ཏེ་མི་རྗེ་གཙོ་འཛིན་གྱི་ཁ་ཐུག་ལས་ངེའི་མིང་བཏོན་ཏེ་ར་ཏེ་མི་མང་ལུ་བརྡ་ཁྱབ་ཅིག་ག་ཅི་གནང་ཡི་ཟེར་བ་ཅིན་ཏེ་མཉམ་རུབ་ཚོགས་པ་གི་འདེམས་ངོ་ཟླ་བ་གིས་སྦེ་མི་སེར་ཚུ་གི་གདོང་ཁ་ལུ་ངུ་ཞིནམ་ལས་སྦེ་ཏེ་ཁོ་བི་བི་ཨེསི་ནང་ལས་གཞུང་གིས་བཏོན་བཏང་བཏང་མི་ལོ་རྒྱུས་དེ་སྦེ་དར་ཁྱབ་བཏང་ནུག་ཟེར་བའི་གི་ལོ་རྒྱུས་དེ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ཨ་ཙི་ཅིག་སེམས་ཕམ་བྱུང་ཡི་ཟེར་ཞུ་ནི་ལགས། མ་གཞི་ང་མི་རྗེ་སྲིད་འཛིན་བློན་ཆེན་དྲག་ཤོས་ཚེ་རིང་སྟོབས་རྒྱས་ལུ་ངེའི་ཁ་ཐུག་ལས་ཕ་སྲས་ཀྱི་དགྲ་དང་མ་སྲས་ཀྱི་ཧིང་ག་ནི་ཡང་མེད་ཟེར་ཞུ་ནི་ལགས། ང་དེ་བཟུམ་ཞུ་ཡང་མི་རུང་ལགས། ང་མི་ནག་པའི་ཨ་ལུ་ཅིག་ཨིན། དོ་འགྲན་ག་ཅི་ལས་ཐད་དེ་གི་སྦེ་ཞུ་རུང་ང་འབད་མི་ཚུགས་ཟེར་ཞུ་ནི་ལགས། དེ་འབདཝ་ད་ལུ་ཏེ་མི་མང་འཛོམས་ས་ལུ་མ་བདེན་པའི་གི་གཏམ་དེ་བཟུམ་གསུངམ་ད་ལུ་ཨ་ཙི་ཅིག་སེམས་ཕམ་ཡི་ཟེར་ཞུ་ནི་ལགས། བུམ་ཐང་སྡེ་བཞི་གི་མི་སེར་འཛོམས་པ་ཡོད། ང་ནཱ་འདེམས་ཁོངས་ལྟ་སྐོར་ནང་ལས་ཕར་འོངམ་ད་ལུ་ང་གིས་ག་ཅི་ཞུ་ཡི་ལགས། མི་སེར་འདི་ཚུ་གིས་ངེའི་གདོང་ཁར་འོང་སྟེ་གི་སྦེ་ཁྱོད་བི་བི་ཨེསི་ནང་ལས་བཏོན་བཏང་ཡི་ལོ་མེན་ན་ཟེར། ཁྱོད་བཙོན་ནང་བཙུགས་ད་ཡི་ལོ་མེན་ན་ཟེར་ལོ་རྒྱུས་སླབ་མི་འདྲ་མ་འདྲཝ་ལེ་ཤ་ཐོན་ཡི་ལགས། ང་བཏོན་བཏང་བཏངམ་ཡང་མེན་ཟེར། ང་བཙོན་ནང་བཙུགས་བཙུགསཔ་ཡང་མེན་ཟེར། བཏོན་བཏང་བཏང་མི་མི་བཙོན་ནང་བཙུགས་བཙུགས་པའི་མི་འབདཝ་འདྲཝ་ཅིག་འབད་བ་ཅིན་ད་རིས་བཙག་འཐུ་ནང་ལུ་ང་དོ་འགྲན་འབད་ནི་གི་གོ་སྐབས་མི་ཐོབ་ཟེར་ཞུ་ཡི་ཟེར་ཞུ་ནི་ལགས། ཧིང་སངས་ས་དྭངས་འཕྲོས་འཕྲོས་སྦེ་ར་ཞུ་ཡི་ཟེར་ཞུ་ནི་ལགས། ང་གིས་ནཱ་མི་སེར་ཆ་ཁྱབ་ཀྱི་སྐུ་མདུན་ལུ་དངུལ་རེ་ཚོགས་རྒྱན་ལྷང་ལྷང་མེན་པ་ཅིན་ང་རྫུན་མས། ང་ལུ་ཚོགས་རྒྱན་ཕུལ་དོ་ཅིག་མི་ཞུ། ག་ར་གིས་ཚོགས་རྒྱན་མ་གནང་ཟེར་ཞུ་ནི་ལགས། དེ་མེན་ཟེར་བ་ཅིན་ཏེ་ད་བདེན་པའི་གི་གཏམ་འདི་མི་སེར་དམངས་ལུ་ཞུ་དགོཔ་ཅིག་གལ་ཆེ་ཟེར་ཞུ་ནི་ལགས། ད་ཅི་ཝི་ཅེཊ་ནང་ལས་ཕར་ངེ་གི་གསལ་བཤད་ཅིག་གནམ་མེད་ས་མེད་དར་ཁྱབ་བཏང་སྟེ་ལགས། དེ་ཡང་ཨིན་ཚེས་12ལུ་གསལ་བཤད་འདི་འབད་འོང་། 13དང་14གི་ཚེས་ག་ར་འབད་དེ་གི་སྦེ་ཞུ་རུང་བཏང་མི་ག་ར་ཨིན་རུང་ཡང་ཨ་ཙི་འཛེམ་གནང་། བཙག་འཐུ་གི་ཁྲིམས་ལུགས་དང་འཁྲིལ་ཏེ་ར་མཛད་གནང་ཟེར་ཞུ་ནི། མ་བདེན་པའི་གཏམ་མི་མིང་རྫུན་མ་བཟོ་སྟེ་ཕེསི་བུཀ་དང་ཝི་ཅེཊ་ནང་ལས་ཕར་གནམ་མེད་ས་མེད་གནས་ཚུལ་འདྲ་མ་འདྲཝ་བཏང་དོ། ང་མི་སེར་དམངས་ཀྱིས་མཁྱེན་དགོཔ་འདུག་ཟེར་མནོ་སྟེ་གི་སྦེ་ང་ར་གདོང་བཟང་སྟེ་གི་སྦེ་ར་སྟབས་མ་བདེཝ་ཡོད་ཚེ་འདྲོག་རུང་ཡང་མི་ཚེ་གཅིག་རང་གི་གྱིབ་མ་ལུ་ཡང་འདྲོག་སྟེ་ཤི་ནི་མས་མནོ་སྟེ་གི་སྦེ་སླབ་དགོ་པའི་གཏམ་འདི་ཚུ་ག་ར་ཧིང་སངས་ས་སྦེ་ར་སླབ་སྟེ་གི་མི་མང་ལུ་ཕུལ་ད་ཡི་ཟེར་ཞུ་ནི་ལགས། ཕུལ་མི་ག་ཨིན་ན་མ་ཤེས། ང་གསལ་བཤད་འབད་དགོཔ་འདི་འབད་ད་ཡི་ཟེར་ཞུ་ནི། ད་ཨ་ནི་ཚུ་ག་ར་ཐུགས་ཁར་བསྣམས་ཏེ་གི་སྦེ་གཙོ་བོ་ར་ད་ལྟོ་ནཱ་འབྲུག་ཕུན་སུམ་ཚོགས་པ་གི་མི་རྗེ་སྲིད་འཛིན་གྱིས་གསུངས་དོ་བཟུམ་སྦེ་ང་བཅས་ག་ར་མི་ནང་དོག་ཅིག་ཨིན། ད་ཨ་ནི་འབདཝ་ད་ལུ་གཅིག་གཅིག་ཕུང་མེདཔ་ཅིག་དང་སྲིད་མེདཔ་ཅིག་བཙག་འཐུ་ག་གིས་ར་གྲུབ་སྟེ་འབད་ཟེར་ཞུ་རུང་གྲུབ་མི་འདི་ཡང་ངལ་རངས་ཡོདཔ་ཅིག་ཕམ་མི་འདི་ཚུ་ཡང་ཏེ་གནམ་མེད་ས་མེད་སེམས་མ་ཕམ་ཅིག་ག་ར་ནཱ་བུམ་ཐང་སྡེ་བཞི་གི་མི་སེར་འདི་ཚུ་གིས་མཛད་གནང་དགོ་ཟེར་གསོལ་འདེབས་ཅིག་ཞུ་ནི། བཀའ་དྲིན་ཆེ་ལགས། ལགས་སོ། མཇུག་ར་ཀུན་མཉམ་ཁ་ཐུག་ལས་ལགས། དྲག་ཤོས་རྫོང་བདག་བཙག་འཐུའི་འགོ་འདྲེན་སྤྱི་ཁྱབ་དང་མི་སེར་ནཱ་བྱོན་གནང་མི་ཚུ་ལུ་ང་རའི་ཁ་ཐུག་ལས་དྲོ་པ་བདེ་ལེགས་ཞུ་ནི་གི། ད་ང་ར་གི་སྐོར་ལས་དུམ་གྲ་ཅིག་ཞུ་དགོ་པས་ཟེར་ཞུ་ནི། ད་ང་ར་ཌོག་ཊར་སྦེ་ལོ་ངོ་35དམག་མི་ནང་ལུ་ཕྱག་ཞུ་ཡི་ཞུ་ནི་གི། གནམ་ལོ་90ལུ་དང་གནམ་ལོ་2003ལུ་ཡང་ཏེ་ང་བཅས་ཀྱི་གཞུང་ལུ་སྟབས་མ་བདེཝ་ཐོན་འབདཝ་ད་ལུ་ཏེ་ང་གིས་ག་དེམ་ཅིག་དྲག་དྲག་ཕྱག་ཞུ་ཡི་ཞུ་ནི་གི། དགོངསམ་ཞུ་ཞིནམ་ལས་དེ་ལས་ང་གཞོནམ་འབདཝ་ད་ང་གིས་བུམ་ཐང་སྡེ་བཞི་ལུ་ཕན་མ་ཐོགས། མ་ཐོགས་ཏེ་འབད་རུང་ར་ད་ང་གིས་ཨ་ཙི་ཅིག་འབད་རུང་ཕྱག་ཞུ་ནི་གི་གོ་སྐབས་ཅིག་ལེན་གེ་ཟེར་མནོ་ཞིནམ་ལས་ཏེ་ང་བཅས་བུམ་ཐང་ཚོགས་པ་གི་སྨན་ཁང་འགོ་བཙུགས་ནི་སྦེ་འཆར་གཞི་བརྩམས་མི་དེ་འབདཝ་ད་ལུ་ཡ་གསོ་བའི་ལྷན་ཁག་ལས་ང་བཅས་ལུ་གདོང་ལེན་འབད་མ་བཏུབ་པས་ཞུ་ནི་གི། ད་ང་གིས་གོ་སྐབས་གཉིས་པ་ལེན་ཞིནམ་ལས་དོ་རུང་ར་ང་བཅས་བུམ་ཐང་སྡེ་བཞི་གི་མི་སེར་ལུ་ང་གིས་ཕྱག་ཞུ་ནི་གི་དོན་ལུ་ད་ལྟོ་ང་ར་གིས་འབད་ཚུགས་སེམས་ཡང་ཡོད་ལུས་ཀྱིས་འབད་ཚུགས་འབདཝ་ད་ལུ་ད་ང་གིས་བྷུ་ཊཱན་ཀུན་མཉམ་ཚོགས་པ་ནང་ལུ་བཅའ་མར་གཏོགས་དོ་ཞུ་ནི་གི། དེ་གཏོགས་མི་དོན་དག་འདི་ཡང་ཏེ་ང་གིས་ང་བཅས་བུམ་ཐང་སྡེ་བཞི་ལུ་སྔོན་ལུ་ཕྱག་ཞུ་མ་ཚུགས་པའི་རུང་ད་དགོངས་ཞུ་འབད་ཞིནམ་ལས་ཕྱག་ཞུ་ནི་གི་ཨིན་ཞུ་ནི་གི་ལགས། ད་ང་བཅས་ཀུན་མཉམ་ཚོགས་པ་གི་ནང་ལུ་ལྟ་བ་ལེ་ཤ་ཡོད། ཁས་བླངས་ལེ་ཤ་ཡོད། ཁས་བླངས་ལེ་ཤ་ཡོད་པའི་རུང་ར་ང་བཅས་ད་རེས་སྤྱི་འཛོམས་ང་བཅས་འཛོམས་འདུ་འདི་ད་རེས་མཇུག་བསྡུ་ར་ནཱ་བུམ་ཐང་ལུ་ཨིན་མས་ཞུ་ནི་གི། ང་བཅས་འདེམས་ཁོངས་46གི་ པུ་ར་ཁས་བླངས་ཚུ་ཞུ་ཚར་ཡི། ཏེ་ང་འབདན་ལོག་ལོག་སྟེ་ཞུ་དགོཔ་མིན་ནུག་ཞུ་ནི་གི། ད་ང་ར་གི་འདེམས་ངོ་གི་ཁས་བླངས་ཚུ་ར་ཅིག་ཞུ་དགོ་པས་ཟེར། ད་སྨན་ཁང་ཨིན་མས། ད་ལྟོ་ཚུན་ཚོད་ཀྱི་བར་ན་ཡང་ང་བཅས་སྨན་ཁང་འདི་ཡར་རྒྱས་འགྱོ་ནི་མིན་ནུག། དེ་འབདཝ་ལས་ང་བཅས་འབྲུག་གི་བུམ་ཐང་གི་མི་སེར་ཚུ་ཨ་ལུ་སྐྱེ་ནིའི་དོན་དག་གཡས་དང་གཡོན་ཐིམ་ཕུ་ལུ་འགྱོ་དགོ་པས། མོང་སྒར་འགྱོ་དགོ་པས། ལ་ལུ་ག་རི་ནང་ལུ་སྦེ་ཁྲོམ་སེང་ལ་གི་རྒྱབ་ཁ་ལུ་ཨ་ལུ་སྐྱེ་མི་འདུག། ལ་ལུ་ཁྲོམ་སེང་ལ་གི་རྒྱབ་ཁར་མི་ཤི་རྐྱེན་འགྱོ་མི་འདུག་ཟེར། དཔྱེ་འབད་བ་ཅིན་དོ་རུང་ནད་གཞི་ང་བཅས་ཀྱིས་ཨ་ལུ་སྐྱེ་མ་ཚུགས་པར་གནམ་གྲུ་བང་བཏབ་སྟེ་ཨིང་སྐད་ནང་ལས་འབད་བ་ཅིན་རི་ཛརབ་ཨིན་མས། རི་ཛརབ་འབད་ཞིནམ་ལས་ཨ་ལུ་སྐྱེ་བར་ཕར་ཐིམ་ཕུ་འགྱོ་དགོཔ་འདུག་ཟེར། ཏེ་ང་བཅས་བུམ་ཐང་སྨན་ཁང་འདི་ཡར་རྒྱས་བཏང་ནིའི་དོན་དག་ལུ་ང་གིས་བཅའ་མར་གཏོགས་ཡི་ཞུ་ནི། དེ་མ་ཚད་ང་བཅས་རྒེད་འོག་གི་ནང་ལུ་སྨན་ཁང་ཆུང་ཀུ་ཨིང་སྐད་ནང་ལས་འབད་བ་ཅིན་BHU་སླབ་མས། ཨ་ནི་ཐེངས་དང་པ་དང་གཉིས་པ་ཡོད། ཨུ་ར་གི་དང་པ་མས། དང་པ་ནང་ལུ་ཌོག་ཊར་ཐོབ་ལམ་ཡོད། ཏེ་དེ་བཙུགས་དགོ་ཟེར། ཏེ་གཉིས་པ་འདི་ཚུ་ཡང་ཡར་རྒྱས་འགྱོ་སོང་ཞིནམ་ལས་འབད་ཞིནམ་ལས་དེ་ལས་ང་བཅས་མི་སེར་ལུ་ཞབས་ཏོག་ལེགས་ཤོམ་ཞུ་ཚུགས་ནི་གི་དོན་དག་ལུ་ཏེ་ང་བཅའ་མར་གཏོགས་ཡི་ཞུ་ནི་གི། ད་བུམ་ཐང་སྨན་ཁང་ནང་ལུ་འབད་དགོཔ་ག་ནི་མེད། ཁྱིམ་ཡོད། རྫོང་ཁག་ཁལ་གཅིག་ནང་སྨན་ཁང་བཟོ་དགོཔ་མེད། ཁྱིམ་ཡོད། དེ་འབདཝ་ད་ལུ་མཁས་མཆོག་མེད་པས། ད་གཤག་བཅོས་འབད་མི་གི་ད་མོ་ནད་ཀྱི་མཁས་མཆོག་བཙུགས་ནི་གི་ཨིན་ཞུ་ནི་གི། བཀའ་དྲིན་ཆེ། ལགས་སོ། ད་ལན་ཞུ་ནི་འདི་ང་བཅས་ར་ནཱ་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་ཨིན། ད་དྲི་བ་འདི་དང་པ་ང་བཅས་ར་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཁ་ཐུག་ལས་གསུང་བཀའ་དྲིན་བསྐྱང་གནང་ལགས། དྲི་བ་སྐར་མ་1་ལན་སྐར་མ་2་ཨིན་ལགས། ད་ཅི་གི་གསལ་བཤད་ཀྱི་ཐོག་ལུ་ལགས། ལགས་སོ། བཀའ་དྲིན་ཆེ། ད་ད་ཅི་གི་གསལ་བཤད་ཐོག་ལུ་དྲི་བ་འདི་ཞུ་བ་ཅིན་ཏེ་ནཱ་ལུ་ཏེ་འདས་པའི་གི་ལོ་ལྔ་གི་ནང་འཁོད་ནང་ལུ་ཏེ་ལམ་ཀི་ལོ་མི་ཊར་5400་དེ་ཅིག་བསལ་བསལཝ་གི་ཏེ་ང་གིས་དེ་སྦེ་གོ་ཡི་ཟེར་ཞུ་ནི། ད་ང་གིས་རྫོང་ཁག་འདི་ཚུ་ནང་ལས་རྒེད་འོག་འདི་ཚུ་ནང་ལས་ཏེ་གོ་སྟེ་སྦེ་ལྷོད་ཅི་ལགས། ལྷོདཔ་ད་ལུ་ཏེ་རྫོང་ཁག་ག་ཏེ་བལྟ་སྟེ་ར་འབད་རུང་རྒེད་འོག་ག་ཏེ་ར་བལྟ་སྟེ་འབད་རུང་ལམ་གསརཔ་བསལ་བསལཝ་ཀི་ལོ་མི་ཊར་དག་པ་རེ་ལྷགཔ་མིན་འདུག་ལགས། ཀི་ལོ་མི་ཊར་5000་ཐོན་ནི་གི་འདི་མ་པ་ལས་ར་ཏེ་འོས་འབབ་མིན་འདུག་ཟེར་ཞུ་ནི། འདི་གི་སྐོར་ལས་དུམ་གྲ་ཅིག་གསལ་གནང་ད་ལགས། བཀའ་དྲིན་ཆེ། ལགས་སོ་ལགས། ད་འབྲུག་ཕུན་སུམ་ཚོགས་པ་གི་སྲིད་འཛིན་གྱི་དྲི་བ་བཀོད་མི་འདི་ལུ་ཏེ་ང་ར་གིས་ལན་འདི་ཞུཝ་འདྲཝ་ཅིག་འབད་བ་ཅིན་ཏེ་ད་མ་གཞི་འདས་པའི་གི་ལོ་ལྔ་ནང་ལུ་ཏེ་ད་ང་བཅས་ཀྱི་སྲིད་འཛིན་གྱིས་གསུང་དོ་བཟུམ་འབད་བ་ཅིན་ཏེ་ད་དམངས་གཙོ་ཚོགས་པ་གིས་ག་རི་ལམ་གསརཔ་བཏོན་ཏེ་མིན་འདུག་ཟེར་བའི་གི་ལོ་རྒྱུས་ཨིན་པས་ཟེར་ཞུ་ནི་ཨིན། ཏེ་ད་ཨིན་ནི་འདི་ང་བཅས་མི་སེར་དམངས་གཙོ་ཚོགས་པ་གིས་ཏེ་ད་ལམ་བཏོན་ཏེ་འདི་ང་བཅས་སྲིད་འཛིན་གྱིས་མ་བྱིནམ་མས། ཏེ་ང་བཅས་ཀྱིས་ཏེ་ད་གཞུང་སྐྱོང་ནི་གི་གོ་སྐབས་ཐོབ་ཞིནམ་ལས་ཏེ་ད་ང་བཅས་ར་གི་གྲོང་གསེབ་འདི་ཚུ་ཡར་རྒྱས་གཏང་ནི་གི་དོན་ལས་ལགས། སོ་ནམ་གྱི་ཞིང་ལམ་འབད་རུང་འདྲ། དེ་ལས་ང་བཅས་ར་གི་མི་སྡེ་ནགས་ཚལ་གྱི་ཞིང་ལམ་འདི་ཚུ་ཨིན་རུང་འདྲ། ཨ་ནི་འདི་ཚུ་ང་བཅས་ཀྱིས་སེལ་ནི་གི་དོན་ལས་ལགས། ཏེ་ང་བཅས་ནཱ་བུམ་ཐང་བཟུམ་ཅིག་འབད་བ་ཅིན་ཏེ་ཡར་རྡོ་རྗེ་སྦིས་ཀྱི་རྒྱབ་ལས་ཡང་ང་བཅས་ཀྱིས་ཏེ་ད་སོ་ནམ་ཞིང་ལམ་མི་སྡེ་གི་ནགས་ཚལ་ཚུ་སེལ་ཏེ་ཡོད། དེ་བཟུམ་སྦེ་དུག་ལུ་ཡང་སེལ་ཏེ་ཡོད། ཏེ་ཨ་ནི་བཟུམ་སྦེ་ཏེ་ད་རྒྱལ་ཁབ་མཐའ་ཡས་མེད་པ་ག་ཏེ་ལུ་ཡང་ཏེ་ད་གནམ་ལོ་2013་ནང་ང་བཅས་ཀྱིས་ཁས་བླངས་གསལ་བསྒྲགས་ཌོ་ཟར་རེ་རེ་ད་ཕུལ་ནི་རྒེད་འོག་ནང་ལས་ཕར་བཏང་སྟེ་ཡོད་ཞིནམ་ལས་དེ་གིས་སྦེ་ཏེ་ད་ང་བཅས་ཀྱིས་ལམ་འདི་ཚུ་མ་བཏུབ་བཏུབ་སྦེ་སེལ་ཏེ་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། དུས་ཚོད་མ་ཚང་མི་ཧེ་མ་ལས་གསུང་གནང་སྟེ་ད་མཉམ་རུབ་ཀྱི་ཁ་ཐུག་ལས་དྲི་བ་ལགས། ལགས། ད་མི་སེར་དམངས་གཙོ་ཚོགས་པ་ལུ་དྲི་བ་ཟེར་རུང་ད་འདས་པའི་གི་ལོ་ལྔ་གི་རིང་ལུ་པ་ཝར་ཊི་ལར་བོ་ལེ་རོ་གནམ་གྲུ་མཁོ་སྒྲུབ་འབད་བའི་གི་ཏེ་མི་སེར་ལུ་ཕན་ཐོགས་པའི་གི་ལོ་རྒྱུས་ལེ་ཤ་ཅིག་ར་མི་སེར་གྱིས་གསུངས་ཏེ། དེ་དང་ཅོག་ར་འཐདཔ་སྦེ་ཏེ་ནཱ་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ད་ལོ་ལྔ་གི་རིང་ལུ་ང་བཅས་མི་མང་ལུ་ཕན་ཐོགས་པའི་གི་དཔལ་འབྱོར་ཡར་དྲག་གཏང་ནི་གི་དོན་ལུ་ལས་འགུལ་ཁག་ཆེ་ཏོག་ཏོ་གཉིས་གསུམ་ཅིག་ག་ཅི་ར་གཞི་བཙུགས་གནང་ཡི་ག་ནཱ་བསྐུལ་བསྒྲགས་གནང་ནི་གི་གོ་སྐབས་ཅིག་ཕུལ་གེ་ལགས། ལགས་སོ། བཀའ་དྲིན་ཆེ་ལགས། ད་ལས་འགུལ་གྱི་ཐད་ཁར་ཞུཝ་འདྲཝ་ཅིག་འབད་བ་ཅིན་ང་བཅས་ཏེ་ད་གཞུང་སྐྱོང་ནི་གི་གོ་སྐབས་ཐོབ་ད་ལུ་ཏེ་ད་ང་བཅས་ར་གི་དཔལ་འབྱོར་གོང་འཕེལ་གཏང་ནི་གི་དོན་ལས་ལགས། ཏེ་གནམ་ལོ་2013་ནང་ལས་ང་བཅས་ཀྱིས་གཞུང་སྐྱོང་ནི་གི་གོ་སྐབས་ཐོབ་ད་ལུ་འདི་ནང་ལུ་ང་བཅས་ཀྱིས་དཔལ་འབྱོར་གོང་འཕེལ་ག་དེ་སྦེ་ཡར་དྲག་བཏང་ཡི་ག་ན་བུ་གིས་མ་ཤེསཔ་ཅིག་དང་མ་མཁྱེནམ་ཅིག་མི་འོང་ཟེར་མནོཝ་མས་ལགས། ད་ང་བཅས་ཀྱིས་དཔལ་འབྱོར་གོང་འཕེལ་བཏང་ནི་གི་དོན་ལས་ལགས། ང་བཅས་ར་གི་ད་མི་སྡེ་ནང་ལས་ཕར་ཏེ་ད་མི་སེར་ཚུ་མཉམ་ཞུགས་འདི་ཚུ་ལུ་ལགས། ད་ང་བཅས་ཀྱིས་ལས་འགུལ་འདི་ཚུ་འགོ་བཙུགས་ནི་གི་དོན་ལས་REDCL་ཟེར་བའི་གི་ལོན་འདི་ཚུ་ང་བཅས་ཀྱིས་བརྒྱ་ཆ་ལས་འབད་བ་ཅིན་ཚར་བཞི་གུ་ཏེ་ད་གོང་ཚད་ཚུ་མར་ཕབ་སྟེ་ང་བཅས་ཀྱིས་དེ་སྦེ་ཕུལ་ཡི་ཟེར་ཞུ་ནི་ཨིན་ལགས། དེ་ལས་ད་དངུལ་ཁང་ནང་ལས་ཕར་འབད་བ་ཅིན་སྔོན་མ་བརྒྱ་ཆ་13་དང་14་ཡོད་མི་གི་ལོན་འདི་ཚུ་གི་ཏེ་ད་ཁྲལ་འདི་ཚུ་ཏེ་ང་བཅས་ཀྱིས་ ཏེ་བརྒྱ་ཆ་10གུ་མར་ཕབ་སྟེ་ཏེ་དེ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། འདི་གིས་སྦེ་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་འདི་ཚུ་མ་བཏུབ་བཏུབ་སྦེ་ཏེ་ལེགས་ཤོམ་སྦེ་འགྱོ་སྟེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ཀུན་མཉམ་ཁ་ཐུག་ལས་གསུང་གནང་བ་ཞུ། ད་གནམ་ལོ་2008ལས་འགོ་བཟུང་ཞིནམ་ལས་ང་བཅས་ཕུན་སུམ་ཚོགས་པ་གི་གཞུང་སྐྱོང་འབད་ཡི་ཞུ་ནི་གི། ད་གནམ་ལོ་2013ལས་འགོ་བཟུང་ཞིནམ་ལས་དམངས་གཙོ་ཚོགས་པ་གིས་འབད་ཡི་ཟེར་མས། དབང་ཚད་ཕྱིར་སྤེལ་དང་དེ་ལས་དབང་ཚད་ཕྱིར་སྤེལ་འདི་ཧེ་མ་ལས་ར་ཡོད་ཡོད་རུང་ར་ཏེ་ཁོང་གཞུང་གཉིས་ཆ་ར་གིས་འབད་ཡི་ཟེར། ད་ང་ར་གི་དོགས་པ་དོ་རུང་ཐེབས་བཟོ་ནི་གི་གནས་སྐབས་དང་འཆར་གཞི་ཡོད་ག་མེད་ག། ཁྱོད་ཀྱི་ཁས་བླངས་གསལ་བསྒྲགས་ནང་ག་ཅི་ཡོད་ག་ཨ་ནི་གསུང་གནང་དང་ཞུ་ནི་གི། བཀའ་དྲིན་ཆེ་ལགས། ད་ང་བཅས་ཀྱི་ཁས་བླངས་གསལ་བསྒྲགས་འདི་ད་ནཱ་ལས་ཞུ་ནི་གི་གོ་སྐབས་གནང་མི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་བཅས་ཀྱིས་གཞུང་སྐྱོང་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཁས་བླངས་གསལ་བསྒྲགས་ཐེབས་འདི་ལགས། ད་ང་བཅས་ར་གི་གཙོ་དེ་དབང་ཚད་ཕྱིར་སྤེལ་གུ་གཞི་བཞག་སྟེ་ཏེ་ང་བཅས་ར་གི་ས་གནས་གཞུང་སྐྱོང་འདི་སྒྲིང་སྒྲིང་བཟོ་དགོཔ་ཨིན་པས་ཟེར་ལགས། དེ་འབདཝ་ལས་བརྟེན་ཏེ་ང་བཅས་མི་སེར་དམངས་གཙོ་ཚོགས་པ་གིས་གཞུང་སྐྱོང་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ས་གནས་གཞུང་སྐྱོང་ནང་ལས་ཕར་སྔོན་མ་ང་བཅས་ཀྱི་གནང་སྦྱིན་གྱི་མ་དངུལ་འབུམ་20ཡོད་མི་འདི་འབུམ་50གུ་ཡར་སེང་འབད་ནི་ཨིན་ཟེར་ལགས། འདི་དང་འདྲཝ་སྦེ་རྒེད་འོག་རེ་རེ་ནང་ལུ་ཏེ་ང་བཅས་ཀྱི་སེན་ཊར་སི་ཀུལ་ཟེར་སློབ་གྲྭ་ལྟེ་བ་རེ་རེ་བཙུགས་ནི་གི་ཁས་བླངས་ཡོད། དེ་ལས་སྤྱི་འོག་ནང་ལས་ཕར་གཅེས་སྐྱོང་གི་ཏེ་ད་རེ་རེ་བཙུགས་ནི་གི་ཁས་བླངས་ཡོད། འདི་དང་གཅིག་ཁར་ཏེ་ད་ཌོ་ཟར་བེག་ཧོ་རེ་རེ་ཏེ་ང་བཅས་ར་གི་སོ་ནམ་ཞིང་ལམ་འདི་ཚུ་ཏེ་ད་སྟབས་བདེཝ་མ་བདེཝ་ཐོནམ་ད་ལུ་དེ་ལས་ཏེ་ཆུ་གི་གཡུར་བ་སེལ་ནི་གི་དོན་ལས་ཨ་ནི་འདི་ཚུ་གོང་འཕེལ་བཏང་ནི་གི་དོན་ལས་ཏེ་ང་བཅས་ཀྱི་རྒེད་འོག་ནང་ལས་ཕར་དེ་སྦེ་ཁས་བླངས་གསལ་བསྒྲགས་ཚུ་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་སོ། དུས་ཚོད་མ་ཚང་མི་ཧེ་མ་ལས་གསུང་གནང་སྟེ་ལན་དྲི་བ་གི་འདི་སྐར་མ་1ཧྲིལ་བུ་ཡོད་ལགས། དེ་ལས་ལན་གྱི་འདི་སྐར་མ་2ཧྲིལ་བུ་ཡོད། ད་ཐུགས་ཀྱི་དྲན་གསོ་སྦེ་ཞུ་བཞག་པས། ད་ད་ལྟོ་གི་ལན་ཕུལ་ནི་འདི་ད་འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལས་ཨིན། ད་དྲི་བ་འདི་དོ་རུང་ལོག་ནཱ་ལས་དམངས་གཙོ་ཚོགས་པའི་གི་ཁ་ཐུག་ལས་སྦེ་འགོ་བཙུགས་གནང་ད་ལགས། ལགས་སོ་ལགས། ད་འབྲུག་ཕུན་སུམ་ཚོགས་པ་གི་སྲིད་འཛིན་ལུ་ཏེ་ད་ང་ར་གི་ཁ་ཐུག་ལས་དྲི་བ་འབད་རུང་འདྲ། ཏེ་ད་ང་ར་གི་བསམ་འཆར་འབད་རུང་འདྲ། ཏེ་ད་ང་བཅས་ཀྱིས་གཞུང་སྐྱོང་ནི་གི་གོ་སྐབས་ཐོབ་ད་ལུ་ཏེ་ང་བཅས་མི་སེར་དམངས་གཙོ་ཚོགས་པ་གིས་ལགས། ང་བཅས་ར་གི་མི་དབང་མངའ་བདག་ཡབ་སྲས་ཀྱི་ཐུགས་ཀྱི་དགོངས་བཞེད་སྒྲུབ་ནི་གི་དོན་ལས་ལགས། ཤེས་རིག་གོང་འཕེལ་བཏང་ནི་གི་དོན་ལས་ཏེ་ང་བཅས་མི་སེར་དམངས་གཙོ་ཚོགས་པ་གིས་ཏེ་ད་སེན་ཊར་སི་ཀུལ་ཟེར་སི་ཀུལ་ལྟེ་བ་ཏེ་63འགོ་བཙུགས་ཡི། དེ་ལས་ནཱ་ལས་ཕར་ཏེ་ད་ང་བཅས་ཀྱིས་གཞུང་སྐྱོང་ནི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་དོ་རུང་སི་ཀུལ་ལྟེ་བ་200དེ་ཅིག་བཙུགས་ནི་གི་ཁས་བླངས་ཡོད་ཡོད་ཟེར་ལགས། འདི་དང་འདྲཝ་སྦེ་ཏེ་ང་བཅས་ཀྱི་སློབ་གྲྭ་ཚུ་ནང་ལས་ཕར་ཏེ་ད་ཉི་མ་གི་ལྟོ་ཚིགས་ཚུ་ཡང་ཐོབ་ནི་གི་ལས་རིམ་ཚུ་ཚོགས་ཏེ་ཡོད། དེ་འབདཝ་ད་ལུ་ད་ང་བཅས་ཀྱིས་འདི་ནང་ལུ་འཛིན་སྐྱོང་དང་དེ་གི་ཐོག་ལས་ཏེ་ད་ང་བཅས་ཀྱི་སློབ་གྲྭ་ཚུ་ནང་ལས་ཕར་དྲིས་སྦེ་བལྟ། ཕམ་འདི་ཚུ་ལུ་དྲིས་སྦེ་བལྟཝ་ད་ལུ་འཛིན་སྐྱོང་ཡང་ལེགས་ཤོམ་སྦེ་འཐབ་སྟེ་འདུག། ང་བཅས་ཕམ་ཉམ་ཆུང་འདི་ཚུ་ལས་གནམ་མེད་ས་མེད་ཏེ་ད་ཕན་ཐོགས་ཏེ་ཡོད་ཟེར་དེ་སྦེ་སླབ་ས་གོ་ཡི་ལགས། ད་ཨིན་དེ་སྦེ་དེ་འབད་རུང་ད་ང་བཅས་ར་གི་ནཱ་ད་ལྡོག་ཕྱོགས་འགོ་ཁྲིདཔ་སྦེ་ཞུ་བའི་གི་སྐབས་འདི་ནང་ལུ་ཏེ་ད་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན་མི་སེར་དམངས་གཙོ་ཚོགས་པ་གི་གོམ་སྟབས་འདི་གདོང་ཁར་སྤོ་ནི་མེན་པར་ཏེ་ལུག་འདི་རྒྱབ་ཁར་འགྱོཝ་མས་ཟེར་ལགས། ད་ཕོར་ཝརཌ་སྦེ་མེན་པར་བེཀ་ཝརཌ་སྦེ་འགྱོཝ་མས་ཟེར་དེ་སྦེ་གསུངམ་ཨིན་པས། ད་ད་རེས་ནངས་པ་གི་ཐད་ཁར་ལྷོདཔ་ད་ལུ་ཏེ་སེན་ཊར་སི་ཀུལ་ལུ་དོ་རུང་རྒྱབ་སྐྱོར་འབད་ནི་ཟེར་བའི་གི་ཏེ་དེ་སྦེ་གི་ཁས་བླངས་ཚུ་གོ་ཡི། ཏེ་ག་དེ་སྦེ་ཨིན་ན་ཁ་གསལ་སྦེ་གསུང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ཨ་ནི་ད་ཅི་ང་ར་གིས་ཞུ་ཡི། ང་བཅས་ཀྱི་དོན་ཚན་དང་འཁྲིལ་བའི་གི་དྲི་བ་བཀོད་དགོ་ཟེར། ད་ཨ་ནི་འབདཝ་ད་ཨ་ནི་ད་ཅི་མ་ཚུད་དེ་འབད་དེ་འབད་ཟེར་ཅི་རུང་ར་ང་བཅས་རིགས་བསྒྲེས་ཏེ་གི་སྦེ་ཧ་གོ་དགོ་ལགས། ད་ད་ཅི་ང་བཅས་ར་གི་ཕུན་སུམ་ཚོགས་པའི་ངོ་ཚབ་ཁ་ཐུག་ལས་གཞུང་སྐྱོང་སྦེ་བཞུགསཔ་ད་དང་ལྡོག་ཕྱོགས་སྦེ་བཞུགས་པའི་གི་སྐབས་དེ་ལུ་ཕྱག་ལེགས་ཤོམ་སྦེ་ར་ཞུ་ཚུགས་ཅི་ཟེར་མི་གི་ནང་ལུ་ཚུད་དེ་གི་སྦེ་འགྱོ་ཡི། དེ་འབདཝ་ལས་བརྟེན་ཏེ་གི་སྦེ་ད་ལན་གསུང་བཀའ་དྲིན་བསྐྱང་གནང་ལགས། བཀའ་དྲིན་ཆེ་ལགས། ད་ང་བཅས་ར་སྲིད་ཚོགས་ག་ར་ཨིན་དེ་ར་འབད་རུང་གཞུང་སྐྱོང་གི་ས་གོ་ནང་ལྷོད་ཞིནམ་ལས་ཏེ་ང་བཅས་ར་གིས་ཕྱག་ཞུ་ནི་འདི་ཅོག་ར་འཐད་ལགས། དང་པ་ཅིག་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ནི། གཉིས་པ་ང་བཅས་ར་གི་རྒྱལ་ཁབ་ཀྱི་སྲུང་སྐྱོབ་འདི་སྒྲིང་སྒྲིང་སྦེ་ཏེ་བདག་འཛིན་འཐབ་ནི། གསུམ་པ་མི་སེར་གྱི་མཐའ་དོན་དང་རེ་འདུན་འདི་ཚུ་སྒྲུབ་ནི་འདི་ཅོག་ར་འཐད་ཟེར་ཞུ་ནི་ལགས། ད་སློབ་གྲྭ་ལྟེ་བ་གི་ཐད་ཁར་ལྷོདཔ་ད་ང་བཅས་ཀྱིས་ཏེ་སློབ་གྲྭ་ལྟེ་བ་འདི་གཞི་བཙུགས་འབད་མི་དགོ་པས་ཟེར་བཀའ་རྩ་ལས་ར་མ་བཅག་ཟེར་ཞུ་ནི། འདི་གི་དམིགས་ཡུལ་ལེགས་ཤོམ་འདུག། ཤེས་རིག་གི་སྤུས་ཚད་ཡར་དྲག་བཏང་ནི་ཨིན་མས་ཟེར། ང་བཅས་ར་གི་ཕམ་ཉམ་ཆུང་འདི་ཚུ་ལུ་རོགས་རམ་མཛད་ནི་གི་དོན་ལུ་ཨིན་མས། འདི་ང་བཅས་ཀྱིས་བཀའ་མ་བཅག་ལགས། ཨིནམ་ད་ལུ་ལམ་ལུགས་འདི་ཚུ་ཁྱད་ཆོས་འདི་ཚུ་དུམ་གྲ་ཅིག་བསྒྱུར་བཅོས་འབད་དགོ་པས། དེ་ལས་བརྟེན་ཏེ་སྦེ་ཏེ་ང་བཅས་ར་རྒྱལ་ཁབ་ནང་འདྲ་མཉམ་མི་ཐོབ་དོ་བཟུམ་ཅིག་འདུག་ཟེར། སློབ་གྲྭ་ལྟེ་བ་ནང་ཚུད་མི་འདི་ཚུ་ཏེ་ཡ་མཚན་ཏེ་འགོ་དང་པ་ལུ་ཏེ་སློབ་གྲྭ་ལྟེ་བ་འདི་ཚུ་ནང་གྲ་སྒྲིག་མིན་འདུག་ལགས། གྲ་སྒྲིག་མེད་པའི་སྒང་ལས་ཏེ་ཨ་ལུ་ཆུང་ཀུ་པི་པི་ལྷབ་མི་ལས་འགོ་བཙུགས་ཏེ་ཀི་ལཱསི་10་12ཚུན་ཚོད་གཅིག་ཁར་ཚུད་པའི་སྒང་ལས་སྟབས་མ་བདེཝ་ལེ་ཤ་ཐོན་དོ་འདི་ཏེ་ང་བཅས་ར་གི་བརྡ་བརྒྱུད་འདི་ཚུ་གི་ཐོག་ལས་ཡང་ གོ་དགོ་ས་ཡོད་ཟེར་ཞུ་ནི་ལགས། ད་ང་བཅས་ཀྱིས་ཏེ་གལ་ཏེ་ཏེ་མི་སེར་ཚུ་གིས་རྒྱབ་སྐྱོར་གནང་སྟེ་སྦེ་ལོག་སྟེ་ས་གོ་འདི་ནང་གཞུང་སྐྱོང་ནི་གི་ཕྱག་ཞུ་ནི་གི་ཏེ་ས་གོ་ནང་ལྷོད་པ་ཅིན་སློབ་གྲྭ་ལྟེ་བ་འདི་ཚུ་དགོ་མི་དམ་ལགས། དེ་འབདཝ་ད་ཡར་དྲག་བཏང་ནི་ལགས། ལམ་ལུགས་འདི་ཚུ་ཧིང་སངས་ས་བཟོ་ནི་ལགས། འདྲ་མཉམ་སྦེ་ཕུལ་ནི་ལགས། ཏེ་སློབ་གྲྭ་ལྟེ་བ་སྒོ་ཕྱེཝ་ད་ལུ་སློབ་གྲྭ་གཞན་འདི་ཚུ་སྒོ་མ་བསྡམ་པར་འདི་ཚུ་ལུ་མཐུན་རྐྱེན་འདི་ཚུ་མ་བཏུབ་བཏུབ་སྦེ་ཏེ་ཕུལ་ནི་འདི་ང་བཅས་ཁས་བླངས་ནང་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། མཉམ་རུབ་ཁ་ཐུག་ལས་དྲི་བ། ལགས་སོ། ད་ནཱ་མི་རྗེ་སྲིད་འཛིན་ལུ་ངེའི་ཁ་ཐུག་ལས་དྲི་བ་ཟེར་རུང་ཡང་ཏེ་ཧེ་མ་འབྲུག་ཕུན་སུམ་ཚོགས་པའི་གི་ལྷན་རྒྱས་ཅིག་གི་གོ་གནས་བཞེས་ཏེ་གི་བཞུགས། ཏེ་ད་རེས་འབདཝ་ད་ལུ་མི་རྗེ་ལྡོག་ཕྱོགས་འགོ་ཁྲིདཔ་གི་ཕྱག་འགན་ཅིག་བཞེས་བཞུགས་འབདཝ་ད་ལུ་ཏེ་ཧེ་མ་ནཱ་བུམ་ཐང་རྫོང་ཁག་དང་ད་རེས་ཀྱི་མི་རྗེ་ལྡོག་ཕྱོགས་འགོ་ཁྲིདཔ་སྦེ་བཞུགས་བཞུགསཔ་གི་བར་ན་ལུ་ཏེ་རྫོང་ཁག་གི་གོང་འཕེལ་དང་ཡར་རྒྱས་ལུ་ཁྱད་པར་ཅིག་ག་དེ་སྦེ་འདུག་ག་ཟེར་དྲི་བ་ཅིག་ཨིན་ལགས། ག་ཅི་སྨོ་ཟེར་བ་ཅིན་རྫོང་ཁག་ལ་ལུ་ཅིག་གི་ནང་ལས་ཕར་ལོ་རྒྱུས་གོ་དོ་བཟུམ་འབད་བ་ཅིན་ལ་ལུ་ཅིག་ཨམ་ཅུམ་གྱི་ཨ་ལུ་བཟུམ་སྦེ་བདག་མེད་སྦེ་བཞག་བཞག་པའི་ལོ་རྒྱུས་སྦེ་དེ་སྦེ་གོཝ་ཨིན་མས། ད་ཨ་ནི་སྐོར་ལས་ཅིག་གསུང་གནང་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ། ད་དྲི་བ་ཁག་ཆེ་ཏོག་ཏོ་ཅིག་མས་ལགས། ད་འདི་སྒང་ང་ར་གི་ནང་ལུ་ཏེ་ཆོས་འཁོར་ཏང་གི་ཏེ་འདེམས་ཁོངས་ནང་ལུ་འབད་རུང་ང་བཅས་ར་བུམ་ཐང་སྡེ་བཞི་གི་རྫོང་ཁག་གི་མི་སེར་ལུ་འབད་རུང་ཁས་བླངས་ག་ཅི་ཕུལ་ཡི་ཟེར་བ་ཅིན་ཁག་ཆེ་ཤོས་ར་ང་བཅས་ར་ལུ་ཏེ་བུམ་ཐང་གི་ཁྲོམ་འདི་ཨིན་ཟེར། ད་ཁྲོམ་འདི་ཏེ་གནམ་མེད་ས་མེད་ཏེ་གོང་འཕེལ་བཏང་ནི་འདི་ལོ་དག་པ་ཅིག་གི་དོན་ལུ་མེན་པར་ལོ་བཅུ་ཕྲག་ཅིག་གི་དོན་ལུ་མེན་པར་ལོ་བརྒྱ་ལས་བརྒྱ་ཏེ་ཕན་ཐོགས་པའི་གི་ཁྲོམ་ཅིག་གཞི་བཙུགས་འབད་དགོ་པས། ཏེ་ཨ་ནི་ལུ་ཏེ་དམིགས་ཡུལ་བསྐྱེད་དེ་སྦེ་ཏེ་ཁྲོམ་གྱི་འཆར་གཞི་ཨམ་འདི་ཚུ་ཡང་མ་བཏུབ་བཏུབ་སྦེ་བཟོ་ཡི་ཟེར་ཞུ་ནི། ད་གཞན་གྱི་ཐད་ཁར་ལུ་ལྷོདཔ་ད་ལུ་ཏེ་ང་བཅས་ར་གི་རྫོང་ཁག་20་ནང་ལུ་ཏེ་སོ་ནམ་གྱི་ཏེ་ཐོན་སྐྱེད་ཡར་དྲག་བཏང་ནི་གི་དོན་ལུ་ཏེ་ག་ར་ཅོག་དང་འཐདཔ་སྦེ་ཕྱག་ཞུ་ཡི་ཟེར་ཞུ་ནི། འདྲ་མཉམ་གྱི་ཐོག་ལས་ཕྱག་ཞུ་ཡི་ལགས། ང་བཅས་ར་གི་ལྟ་བ་སེམས་ཁར་བཞག་སྟེ་སྦེ། ད་འདི་འདྲ་མཉམ་ག་ཅི་སྨོ་ཟེར་བ་ཅིན་ཁག་ཆེ་ཤོས་ར་སོ་ནམ་ཞིང་ལམ་འདི་མས་ལགས། ད་ང་བཅས་ར་འདམ་ཅིག་ལུད་ཅིག་བཀལ་ཏེ་ར་འབད་རུང་འཕྲུལ་ཆས་ཅིག་བཀལ་ཏེ་ར་འབད་རུང་སོན་ཅིག་བཀལ་ཏེ་ར་འབད་རུང་ཏེ་ཞིང་ལམ་ནང་ལུ་ཏེ་སྒལ་པ་འབག་སྟེ་སྦེ་འགྱོ་དགོ་པས་ལགས། སོ་ནམ་ཞིང་ལམ་ཁག་ཆེ་བས། ད་དེ་བཟུམ་སྦེ་ཏེ་མར་ལས་ཐོན་སྐྱེད་ཅིག་བཀལ་བ་ཅིག་འབད་དེ་ར་འབད་རུང་སྒལ་པ་འབག་མ་དགོ་པར་ཏེ་ཕྲང་ཕྲང་ར་ཏེ་ལམ་ཡོད་ས་ལུ་ཏེ་བཀལ་ནི་འདི་ཏེ་ལགས་སོ་ནམ་གྱི་ཞིང་ལམ་འདི་ཁག་ཆེ་བས་ལགས། འདི་ང་བཅས་ཀྱི་ཀི་ལོ་མི་ཊར་སྟོང་ཕྲག་གསུམ་སྟོང་ཕྲག་མེན་པར་ཏེ་3500་ལགས། སྟོང་ཕྲག་3500་མེན་ལགས། 3500་ཚུན་ཚོད་ཏེ་ཀི་སོ་ནམ་གྱི་ཞིང་ལམ་ར་སེལ་ཚར་ཡི་ལགས། དེ་ལས་བརྟེན་ཏེ་སྦེ་ཁེ་ཕན་ག་དེམ་ཅིག་ཐོབ་ཨིན་ན་ག་ར་གིས་མཁྱེན་ས་ཨིན་ཟེར་ཞུ་ནི། དེ་བཟུམ་སྦེ་ཞིང་ཆུ་གི་ཐད་ཁར་ལྷོདཔ་ད་ང་བཅས་ར་ནཱ་སྦོམ་སྦེ་མ་བཀལ་ལགས། ད་རོགས་ཕར་ཏེ་ཇ་རྐྱབ་ས་གི་ས་གོ་ས་གཞི་ལེ་ཤ་ཡོད་ས་ལས་ཕར་ཞིང་ཆུ་མ་བཏུབ་བཏུབ་སྦེ་ར་བཀལ་ཡི་ཟེར་ཞུ་ནི་ལགས། ད་ཨ་ནི་གི་ཐད་ཁར་ལྷོདཔ་ད་ཏེ་འདྲ་མཉམ་དང་དྲང་བདེན་གྱི་ཐོག་ལས་ཉེ་རིང་རྩ་ལས་མ་བཞེས་ལགས། ཆགས་སྡང་ཕྱོགས་རིས་རྩ་ལས་མ་བཞེས་ཟེར་ཞུ་ནི་ལགས། བཀའ་དྲིན་ཆེ། ཀུན་མཉམ་ཁ་ཐུག་ལས་དྲི་བ་ལགས། ད་ང་གིས་ནཱ་ལས་ཕུན་སུམ་ཚོགས་པ་ལུ་ད་ཀརྨ་གིས་གསུངས་དོ་བཟུམ་སྦེ་ཁས་བླངས་གསལ་བསྒྲགས་འདི་ནཱ་ཁོང་གིས་ནཱ་སླབ་མི་ལུ་ལན་རྐྱབ་ནི་ཨིན་ཟེར་མས། ཏེ་དེ་ཅིག་ཕུན་སུམ་ཚོགས་པ་ཡར་གསུངས་འབདཝ་ད་ལུ་ཏེ་ཁས་བླངས་གསལ་བསྒྲགས་ཀྱི་སྐོར་ལས་ག་ནི་ཅིག་ཁ་མ་གོ། ང་གིས་ཏེ་ཨ་ནི་འབད་ཞིནམ་ལས་ང་གི་ཁ་ཐུག་ལས་དྲི་བ་འདི་ཏེ་གཞན་གྱི་ཁ་ལས་དྲི་བ་མ་གཏོགས་ཏེ་ཁོ་གི་གསལ་བཤད་ནང་ལུ་དྲི་བ་མིན་ནུག། ཏེ་ང་གིས་ཞུ་ནི་ག་ནི་མེད་ཞུ་ནི། ལགས་སོ། བཀའ་དྲིན་ཆེ་ལགས། དེ་སྦེ་ར་ཨིན་ཟེར་ཞུ་ནི་ལགས། ང་བཅས་ཀྱིས་ནཱ་ལས་ཕར་གོ་སྐབས་འདི་ད་མཉམ་རུབ་ཚོགས་པ་ལུ་ཕུལ་ནི་ལན་ཞུ་ནི་གི་འདི་ད་དོ་རུང་དྲི་བ་འདི་ནཱ་མི་སེར་དམངས་གཙོ་ཚོགས་པ་ཁ་ཐུག་ལས་སྦེ་འགོ་བཙུགས་དགོ་ལགས། ལགས་སོ་ལགས། ད་འདས་པའི་གི་ལོ་ལྔ་ནང་ལུ་ཏེ་ད་ང་བཅས་ར་གི་མི་སེར་གྱིས་ང་བཅས་མི་སེར་དམངས་གཙོ་ཚོགས་པ་ལུ་གཞུང་སྐྱོང་ནི་གི་གོ་སྐབས་གནངམ་ད་ལུ་ཏེ་ད་ང་བཅས་ར་གི་གྲོང་གསེབ་ནང་ལས་ཕར་ལགས་ད་ཚོང་ལཱ་འབད་མི་འདི་ཚུ་ཨིན་ཏེ་འབད་རུང་འདྲ། ཏེ་ད་ང་བཅས་ར་གི་ཏེ་ད་ཚོང་རྐྱབ་མི་འདི་ཚུ་ལུ་ཚོང་ཡང་ཚོང་གི་ཁྲལ་ཡང་དགོངས་ཡངས་སྦེ་ཕུལ་ཏེ་ཡོད་ཟེར་ལགས། དེ་དང་གཅིག་ཁར་ཏེ་ད་བི་ཇི་ལི་ད་ང་བཅས་ར་གློག་མེ་ཡུ་ནིཊ་གཅིག་ཅིག་ང་བཅས་ཀྱིས་སྟོང་པ་ཕུལ་ཏེ་ཡོད། དེ་བཟུམ་སྦེ་ཏེ་ང་བཅས་ར་གི་གཙོ་བོའི་གི་ཞབས་ཏོག་འདི་ཚུ་ཡང་ཏེ་ད་ལྟོ་ང་བཅས་ར་གི་རྩ་ཁྲིམས་ཆེན་པོ་ལས་དགོངས་དོན་ལྟར་དུ་ཏེ་ཨ་ནི་འདི་ཚུ་ཡང་ཏེ་ང་བཅས་ཀྱིས་སྟོང་པ་སྦེ་ར་ཕུལ་ཏེ་ཡོད་ཟེར་ལགས། དེ་བཟུམ་སྦེ་ས་མེད་མི་འདི་ཚུ་ལུ་ཡང་ཏེ་ད་ང་བཅས་ར་གི་མི་དབང་མངའ་བདག་ཡབ་སྲས་ཀྱི་སྐྱིད་སྡུག་གི་ཐོག་ལས་སྦེ་ཏེ་ད་ང་བཅས་ར་གི་གཞི་གསར་ཚུ་གནང་སྟེ་འདུག་ཟེར་ལགས། དེ་འབདཝ་ལས་བརྟེན་ཏེ་ང་བཅས་ར་གི་འབྲུག་མཉམ་རུབ་ཚོགས་པ་གིས་ཏེ་ད་ཡོདཔ་དང་མེདཔ་གི་བར་ན་ལུ་ཁྱད་པར་ག་དེ་སྦེ་བཟོ་ནི་ཨིན་ན་ཏེ་དེ་ཡང་གསུང་གནང་ཟེར་ཞུ་ནི་ཨིན་ལགས། ལགས་སོ། གསུང་པ་ཤོག་ལགས། ལགས་བཀའ་དྲིན་ཆེ་ལགས། ཚོགས་པ་གི་ལྟ་བ་དང་གཅིག་ཙམ་མེན་ལགས། ལགས་ལགས་བཀའ་དྲིན་ཆེ་ལགས། ད་མ་པ་ཡོདཔ་དང་མེད་པའི་གི་བར་ན་ཁྱད་པར་བཟོ་ནི་མེན་པར་ཞིན་ན་ཡོདཔ་དང་མེད་པའི་གི་བར་ན་ཁྱད་པར་ཉུང་སུ་བཟོ་ནི་སྦེ་ཨིན་ལགས། ཏེ་ད་འདི་ཉུང་སུ་ག་དེ་སྦེ་བཟོ་ནི་སྨོ་ཟེར་བ་ཅིན་ང་བཅས་ཀྱི་ཁྲལ་གྱི་ལམ་ལུགས་འདི་ཨ་ཙི་སྒྲིང་སྒྲི་སྦེ་ར་བཟོ་དགོཔ་འདུག་ཟེར་ཞུ་ནི་ཨིན་ལགས། ད་ལྟོ་ཕྲང་སྟེ་ར་ཞུ་བ་ཅིན་འབྲུག་རྒྱལ་ཁབ་ནང་ལུ་མི་སེར་གནམ་མེད་ས་མེད་ཕྱུགཔོ་རྒྱུ་ཆ་གནམ་མེད་ས་མེད་ཡོད་མི་མི་ངོམ་10་དང་15་གི་བར་ན་གི་མིན་ནུག་ཟེར་ཞུ་ནི་ཨིན་ལགས། ང་བཅས་ཀྱིས་ཁྲམ་ཕྲང་ས་ཡོདཔ་དང་མེདཔ་ཟེར་ག་ལས་ཁྲམ་ཕྲང་ས་དངུལ་ཕོགས་ལེན་མི་འདི་ཚུ་རྩིས་རྐྱབ་ཞུཝ་མས་ལགས། དངུལ་ཕོགས་ཆུང་བ་ལེན་མི་འདི་ཚུ་དང་དངུལ་ཕོགས་སྦོམ་ལེན་མི་འདི་ཚུ་འདི་ཚུ་གི་བར་ན་ཁྱད་པར་གནམ་མེད་ས་མེད་འགྱོཝ་མས་ཟེར་འདི་ཐུགས་ཞིབ་གནང་ཞུཝ་མས། དེ་སྦེ་མེན་ཟེར་ཞུ་ནི་ལགས། རྒྱལ་ཁབ་ཀྱི་རྒྱུ་དངོས་འདི་མི་ངོམ་རེ་རེ་གཉིས་གཉིས་ཀྱི་ཕྱག་ལུ་ཚུད་ཞིནམ་ལས་འདི་ཚུ་གི་འོང་འབབ་འདི་ཚུ་མ་བཏུབ་བཏུབ་སྦེ་བཟོ་ཞིནམ་ལས་ཏེ་གཞུང་ལུ་ཁྲལ་འདི་ལེགས་ཤོམ་སྦེ་ཕུལ་དགོཔ་འདི་གལ་ཆེ་ཟེར་ཞུ་ནི་ལགས། ཨ་ནི་ཁྲལ་འདི་ལེགས་ཤོམ་སྦེ་གཞུང་ལུ་ཕུལ་དཔ་འདྲཝ་ཅིག་འབད་བ་ཅིན་ང་བཅས་གྲོང་ཡུལ་ནང་ལས་ཕར་གྲོང་གསེབ་ཀྱི་མི་སེར་འདི་ཚུ་ལུ་ཁེ་ཕན་སྦོམ་སྦེ་ར་བཟོ་ཚུགས་ཟེར་ཞུ་ནི་ལགས། ད་ལྟོ་ག་ར་གིས་ཁྲལ་ལེགས་ཤོམ་སྦེ་ཕུལ་གནང་མི་འདི་ཚུ་ལུ་ཡིད་ཆེས་དང་ངལ་རངས་སྦོམ་སྦེ་ར་ཕུལ་དོ་ཟེར་ཞུ་ནི་ལགས། རེ་རེ་གཉིས་གཉིས་ཀྱིས་ཁྲལ་འདི་ཚུ་ཚུལ་དང་མཐུན་སྦེ་ཕུལ་མ་བཏུབ། མ་དངུལ་གསོག་འཇོག་འབད་ནི་འདི་ཚུ་ཡང་ཕྱི་རྒྱལ་ཁབ་ཀྱི་དངུལ་ཁང་ནང་ལས་ཕར་གསོག་འཇོག་འབད་ནཱ་ཁྲལ་ལས་བཟོ་བཟོ་བའི་གི་ལོ་རྒྱུས་འབདཝ་ད་ལུ་ང་བཅས་ཏེ་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་ཁས་བླངས་གསལ་བསྒྲགས་ནང་གཟིགས་གཟིགསཔ་འོང་ཐེར་འབུམ་10་དེ་ཅིག་ཁྲལ་ལས་བཟོ་བཟོ་བའི་གི་མ་དངུལ་འདུག་ཟེར་ཞུ་ནི་ལགས། ཏེ་འདི་ཚུ་ཡང་འོང་འབབ་དང་ཅ་དམ་གྱི་ཡིག་ཚང་འདི་སྒྲིང་སྒྲིང་བཟོ་ཞིནམ་ལས་ཁྲལ་འདི་ཚུ་ལེགས་ཤོམ་སྦེ་འདུག། ད་ལྟོ་མི་སེར་དཔེར་ན་འབད་བ་ཅིན་ཏི་རུ་100་གི་ཝའུ་ཅར་བཙུགས་པ་ཅིན་ཏི་རུ་5་བཏོག་འབག་མས་ལགས། འདི་དྲག་ཞན་ཆེ་ཆུང་དབྱེ་བ་མེདཔ་ག་ར་སྤྱི་སྙོམས་སྦེ་འདུག་ཟེར་ཞུ་ནི་ལགས། མི་སེར་ཉམ་ཆུང་ལུ་ཨ་ནི་ཁྲལ་འདི་ཚུ་ཡང་གོང་ཡང་བཏང་ནི་ལགས། ཕུན་ཚོགས་གླིང་ལུ་ཀེ་བ་ཅིག་བཙུགས་པ་ཅིན་ཀེ་བ་བོ་ར་རེ་རེ་ལུ་ཏི་རུ་གསུམ་གསུམ་དེ་རེ་བཏོག་འབག་མས། འདི་ཚུ་ཡང་ཡངས་ཆག་ཕུལ་དགོ་ཟེར་ཞུ་ནི་ལགས། མི་སེར་ཉམ་ཆུང་གི་ཨིན་ལགས། ག་དེ་དྲག་དྲག་མི་སེར་ཉམ་ཆུང་ལུ་ཞབས་ཏོག་ལེགས་ཤོམ་སྦེ་ཕུལ་ཞིནམ་ལས་མི་སེར་ཉམ་ཆུང་འདི་ཡར་འཐུ་ནི་གི་རྩིས་ཨིན། ཡར་ཞུ་མི་ཚུ་མར་འཐེན་ནི་གི་རྩ་དང་པོ་ལས་ར་མེན་ཟེར་ཞུ་ནི། ཡར་ཞུ་མི་ཚུ་ཁོང་ར་ཚེ་སྔོན་མའི་བསོད་བདེ་བསོད་ནམས་དང་ཁོང་ར་གི་ཕྱག་ལཱ་ལས་བརྟེན་ཏེ་གིས་ཕྱུགཔོ་ཁོང་ར་གི་གྲུབ་འབྲས་ལས་བརྟེན་ཏེ་སྔ་མ་གི་བསོད་ནམས་ལས་བརྟེན་ཏེ་གིས་ཕྱུགཔོ་ཡར་སོང་འདི་རྒྱབ་སྐྱོར་ཕུལ་དགོ་ལགས། དེ་འབདཝ་ད་ཚུལ་མིན་གྱི་ཐོག་ལས་ངན་ལྷད་ཀྱི་ཐོག་ལས་གཞུང་དང་སྒེར་གྱི་མི་ཚུ་ལགཔ་མཐུད་དེ་གིས་སྦེ་ཕྱུགཔོ་འགྱོ་བ་ཅིན་འདི་མི་བཏུབ་ཟེར་ཞུ་ནི། བཀའ་དྲིན་ཆེ། འབྲུག་ཕུན་སུམ་ཚོགས་པའི་ཁ་ཐུག་ལས་དྲི་བ་ལགས། ལགས་སོ། ད་གཉིས་པ་འདི་ཡང་ལྟ་བ་དང་འཁྲིལ་ཏེ་ཨིན་ལགས། ད་ཡོདཔ་དང་མེད་པའི་གི་བར་ན་ཁྱད་པར་མར་ཕབ་དགོ་པ་ཅིན་ཏེ་གཙོ་བོ་གཙོ་ར་ཏེ་ང་བཅས་སྲིད་ཚོགས་ཚུ་ལུ་རག་ལས་དགོ་ནི་མས་ཟེར་ཞུ་ནི། ད་འདི་ནཱ་ལུ་རྐྱངམ་ཅིག་མེན་པར་ལྟ་བ་ནཱ་གིས་འབད་ནི་འདི་གིས་དྲི་བ་འདི་ནཱ་ལུ་ཞུ་ཡི། ད་ང་བཅས་ར་ཏེ་སྲིད་ཚོགས་འདི་ཚུ་གིས་མ་དངུལ་གྱི་རྒྱབ་སྐྱོར་འཚོལ་ས་མི་ཕྱུགཔོ་གཅིག་དང་གཉིས། དེ་ལས་ལས་སྡེ་སྦོམ་གཅིག་དང་གཉིས་ཀྱི་ནང་ལས་ད་དུང་མ་དངུལ་འཚོལ་ཏེ་ལག་ལེན་འདི་ཚུ་ཏེ་དེ་ལས་བརྟེན་ཏེ་སྦེ་འཐབ་འབད་བ་ཅིན་ཏེ་ག་དེམ་ཅིག་སྦེ་ཏེ་གཞུང་སྦེ་དབུ་བརྙེས་པ་ཅིན་ཏེ་ཕྱུགཔོ་དང་སྤྱང་ཀ་གི་བར་ན་ཏེ་ཁྱད་པར་འདི་ག་དེ་སྦེ་བསུབ་ཚུགས་ག་ཟེར། ཡང་ཅིན་ཏེ་ཨ་ནི་བཟུམ་སྲིད་ཚོགས་འདི་ཏེ་གཞུང་སྐྱོང་ནི་གི་ས་གོ་ནང་ལྷོད་པ་ཅིན་ཏེ་ཨ་ནི་ད་དུང་མ་དངུལ་རྒྱབ་སྐྱོར་འབད་མི་འདི་ཚུ་གིས་ཕྱག་ཞུ་མི་དགོ་ག་ཟེར། ཁོང་གི་ཁེ་ཕན་ལུ་བལྟ་སྟེ་སྦེ་ཏེ་ཕྱག་ལཱ་འདི་ཚུ་སྲིད་བྱུས་འདི་ཚུ་དེ་སྦེ་བརྩམ་མི་དགོ་ག་ཟེར་མི་ད་ནཱ་ལུ་ཞུ་རྩ་ལས་ར་མེད། དེ་འབདཝ་ད་ང་བཅས་ག་ར་གིས་ཏེ་མཁྱེན་དགོཔ་འདི་ཁག་ཆེ་བས་ལགས། ད་ང་བཅས་ར་ད་དུང་ཏེ་མ་དངུལ་འབོར་ཆེ་ཏོག་ཏོ་རེ་རེ་གཉིས་གཉིས་ད་གྱངས་ཁ་ཆོདཔ་ཅིག་ལས་ལྷགཔ་མིན་འདུག་ལགས། འདི་ཚུ་ལས་ལེན་ཏེ་མ་འོངས་པ་ལུ་སྲིད་བྱུས་འབད་རུང་འཆར་གཞི་འབད་རུང་འདི་ལུ་ཏེ་ཕྱག་ཞུ་དགོ་པ་ཅིན་ཏེ་འདི་གིས་ཁྱད་པར་ག་དེ་སྦེ་བསུབ་ཚུགས་ག་ཟེར་བའི་དྲི་བ་ཨིན། བཀའ་དྲིན་ཆེ། ལགས་སོ་ལགས། ད་མི་རྗེ་སྲིད་འཛིན་ལུ་དྲི་བ་གསུང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་དམངས་ཀྱི་རིམ་གྲོ་ཚར་གཅིག་སྦེ་ང་གིས་ནཱ་ལས་མར་ཞུ་གེ་ཟེར་ཞུ་ནི་ལགས། ད་སྲིད་ཚོགས་རེ་རེ་གཉིས་གཉིས་ཀྱི་རྒྱབ་ལས་ཏེ་སྦྱིན་བདག་འབྱོར་པ་ཅན་འདི་ཚུ་གི་རྒྱབ་ལས་གྲོགས་རམ་འབད་དེ་གིས་སྦེ་ཏེ་མ་དངུལ་བཙུགས་དཔ་འདྲཝ་ཅིག་འབད་བ་ཅིན་ཉེན་ཁ་འདི་མི་གིས་མཐོང་ས་ཨིན་ཟེར་ཞུ་ནི་ལགས། དཔྱེ་མ་ཤེས་ང་བཅས་ནཱ་ཡང་ཏེ་སྦྱིན་བདག་འབྱོར་པ་ཅན་རེ་རེ་གཉིས་གཉིས་ཀྱིས་ཝའི་དུས་ཅི་ཁྱོད་ལུ་གོ་སྐབས་ཅིག་ཡོད་ར་འདྲ། ང་བཅས་ཁ་ཐུག་ལས་འབུམ་10་ང་བཅས་ཁ་ཐུག་ལས་འབུམ་5་བཙུགས་གེ་ཟེར་མི་རེ་རེ་གཉིས་གཉིས་འོང་དོ་ལགས། དེ་འབདཝ་ད་རྟིང་བདའ་ལོ་རྒྱུས་ག་ཅི་གསུངམ་སྨོ་ཟེར་བ་ཅིན་ཨ་ནི་འདི་ཁྱོད་ལུ་ཕུལ་ཞིནམ་ལས་ནངས་པ་གནངས་ཚེ་ཁྱོད་གཞུང་དབུ་བརྙེསཔ་འདྲཝ་ཅིག་འབད་བ་ཅིན་ཨ་ཕ་དབང་འདུས་ལས་ཕར་རི་ཅིག་འདུག་ཟེར། ཨ་ནཱ་རྡོ་ལེགས་ཤོམ་བཏོན་ཚུགས་ནི་མས། ཨ་ནི་གནང་བ་ཅིན་ང་བཅས་ལུ་དགོ་པས་ཟེར་གཏམ་ཨ་ནེ་སྦེ་རྐྱབ་མས་ཟེར་ཞུ་ནི་ལགས། རྟིང་བདའ་ད་ཏི་རུ་འདི་ཁོང་ལས་ལེན་ནཱ་བུམ་ཐང་ལུ་ང་བཅས་ཀྱིས་འོང་ཁྱོད་ལུ་བཟའ་འཇོམས་ཅིག་མ་བཏུབ་བཏུབ་སྦེ་བྱིན། ཕག་ཤ་དང་ཆང་ག་ཅི་དགོཔ་ཅིག་བི་ཟ་སྦེ་ར་ཏེ་བཟའ་འཇོམས་ཅིག་བཏང་བྱིན་སྦེ་ཁྱོད་ཀྱིས་ཡང་འདི་ཨིན་ར་ཨིནམ་འདྲས་མནོ་སྦེ་རོགས་ལས་བི་ཟ་སྦེ་ཞུ་བཟའ་ཡི་མནོ། ཚོགས་རྒྱན་འདི་ང་བཅས་ལུ་གནང་། ནངས་པ་གནངས་ཚེ་ཚོགས་རྒྱན་གནང་བའི་སྒང་ལས་ང་བཅས་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ང་བཅས་ནཱ་བུ་གི་སྐྱོན་འདི་བཅར་མི་ཚུགས་ཟེར་ཞུ་ནི་ལགས། ཨ་ནི་སྦྱིན་བདག་ཏི་རུ་བཏང་མི་འདི་གིས་ཕྱག་ཞུ་དགོ་ཟེར་ཞུ་ནི། ད་ལྟོ་མི་རྗེ་སྲིད་འཛིན་གྱིས་གསུངས་དོ་བཟུམ་སྦེ་ཁོ་གི་ཕའིལ་ཡིག་ཆ་འདི་ཚུ་འདེམས་ངོ་འདི་ཚུ་གིས་འཐུས་མི་འདི་ཚུ་གིས་འབག་ཞིནམ་ཡར་རྐྱབ་མར་རྐྱབ་ཁོ་གི་གནང་བ་འདི་ཚུ་ལེན་ཏེ་གིས་སྦེ་ཁོ་གིས་ཕར་རྡོ་འདི་མི་སེར་དམངས་ལུ་བཀྲམ་ནི་གི་ཁོ་ར་རྡོ་འདི་བཙོང་ཞིནམ་ཁོ་གི་ཁེ་ཕན་བཟོ་ནི་གི་གོ་སྐབས་འདི་ང་བཅས་ཀྱིས་བཟོ་ཕུལ་དགོ་ཟེར་ཞུ་ནི་ལགས། རྡོ་འདི་ཁོ་གིས་ཁེབ་ས་བཏོན། རྡོ་འདི་ཁོ་གིས་འབག། ཁོ་གིས་བཙོང་། ཁེབ་ས་འདི་ཁོ་གིས་བཞེས་སྦེ་མི་སེར་ཐལཝ་སྒམ་ཞུ་ནི་ཟེར་ཞུ་ནི། ཨ་ནི་བཟུམ་གྱི་འདི་རྩ་དང་སྤུ་ལས་ར་ལེགས་ཤོམ་མེད། འདི་ཚུ་འགོ་དང་འགོ་ལས་ར་བཀག་ཆ་མཛད་དགོ་ཟེར་ཞུ་ནི་ལགས། མ་དངུལ་འདི་སྲིད་ཚོགས་ག་གིས་ར་འབད་དེ་འབད་ཞུ་རུང་བཞེསཔ་ད་ལུ་ཐུགས་བཞེད་འདི་མི་སེར་དམངས་ཀྱི་ཐུགས་བཞེད་གནང་དགོ་ཟེར་ཞུ་ནི་ལགས། ད་ལྟོ་མ་དངུལ་ལེན་ནི་འདི་སྟབས་བདེ། ཤུལ་ལས་ཕྱག་ལཱ་གནང་ནི་འདི་རྩ་དང་སྤུ་ལས་ར་སྟབས་མི་བདེ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། འབྲུག་ཀུན་མཉམ་གྱི་ཁ་ཐུག་ལས་དྲི་བ་ལགས། ད་དོ་རུང་ར་ད་ཅི་ཞུ་དོ་བཟུམ་སྦེ་ད་ཅི་ཟླ་བ་གིས་གསལ་བཤད་འབདཝ་ད་ལུ་ཁོ་ཁོ་ར་གིས་དོགས་སེལ་ཟེར་ནི་ཅིག་རྐྱངམ་ཅིག་མ་གཏོགས་ཁོ་གིས་ང་གིས་ཁས་བླངས་ཨ་ནི་ཨིན་ཟེར་ག་ནི་གསུང་ནི་མིན་ནུག་ཟེར། ཏེ་མེདཔ་ལས་བརྟེན་ཏེ་ང་ར་གིས་གཞན་ཁ་ལས་གོ་དོ་བཟུམ་འབད་བ་ཅིན་དེ་བ་ཅིན་ཕར་བཀལ་བ་ཅིན་ བཏུབ་ག་མི་བཏུབ་ག་ཟེར། ཏེ་ད་སྨན་ཁང་ ད་ཚོགས་པ་གི་ལྟ་བ་དང་གཞི་རྩ་གི་ཁ་ཐུག་ལས་གསུང་དོ་བ་ཁྱད་མེད་ལགས། ད་ཚོགས་པ་གི་ལྟ་བ་གི་ནང་ལྷོདཔ་ད་ལུ་ཏེ་གྲོང་གསེབ་རེ་རེ་ནང་ལུ་སྨན་ཁང་རེ་རེ་ཞབས་ཏོག་ཞུ་ནི་གི་བཀལ་ནི་ཟེར་འདུག། དེ་ལས་སྨན་ཁང་ཆུང་བ་ནང་ལུ་ཨལ་ཊ་སའུནཌ་སྦེ་བཀལ་ནི་ཟེར་འདུག། ཏེ་ཨ་ནི་ག་དེ་སྦེ་ཨིན་ན་ག་དེ་སྦེ་འབད་ཚུགས་ག་ལོ་ལྔ་ནང་འགྲུབ་ཚུགས་ག་ཟེར་ཞུ་ནི་གི་ཨིན། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ཁ་ཐུག་ལས་སྨན་ཁང་འདི་ཡར་རྒྱས་གཏང་ནི་ཨིན་ཟེརཝ་ད་ལུ་ད་རེས་སྟབས་མ་བདེཝ་ཅིག་ག་ཅི་མཇལཝ་སྨོ་ཟེར་བ་ཅིན་ད་ལྟོ་ཚུན་ཚོད་ཀྱི་རིང་ལུ་མི་དབང་ཡབ་སྲས་འདི་ཚུ་གི་སྐུ་དང་གྲིབ་མ་ལས་བརྟེན་ཏེ་ང་བཅས་རྩ་ཁྲིམས་ཀྱི་དགོངས་དོན་དང་འཁྲིལ་ཏེ་གིས་སྦེ་ཏེ་གསོ་བའི་གི་ཞབས་ཏོག་འདི་རིན་མེད་སྟོང་པ་སྦེ་ཡོད་ཟེར་ཞུ་ནི་ལགས། ཨིན་རུང་རིན་མེད་སྟོང་པ་ཡོད་མི་འདི་ང་བཅས་མང་ཤོས་ཆེ་ཤོས་ཅིག་ཁྲོམ་ཁར་བཞུགས་མི་དང་ཐིམ་ཕུག་ལས་ཕར་བཞུགས་མི་འདི་ཚུ་ཨིན་ཟེར་ཞུ་ནི་ལགས། གཡུས་ཁ་ལས་ཕར་མི་སེར་འདི་ཚུ་ཕར་ཤར་ཕྱོགས་ཀྱི་གཡུས་ཁ་གཡུས་ཚན་མཐའ་ཟུར་སྣུམ་འཁོར་ལམ་ལེགས་ཤོམ་སྦེ་མ་ལྷོད་མི་འདི་ཚུ་ཐིམ་ཕུག་ལུ་སྨན་བཅོས་འགྱོ་འགྱོཝ་ཅིག་འབད་བ་ཅིན་ཧེམ་ཤུ་ནང་ལུ་15000་དང་ཁལ་གཅིག་དེ་ཅིག་མེད་པར་འགྱོ་མི་ཚུགས་ཟེར་ཞུ་ནི་ལགས། ལ་ལུ་ཕོ་ཤིང་བཙོང་སྟེ་གིས་སྦེ་སྨན་བཅོས་འབད་མི་འདུག། ལ་ལུ་ནོར་སེམས་ཅན་བཙོང་སྟེ་གིས་སྦེ་སྨན་བཅོས་ཕར་ཐིམ་ཕུག་འགྱོ་མི་འདུག་ཟེར་ཞུ་ནི་ལགས། ད་ལྟོ་ཊི་བི་ནང་རྡོ་ཅིག་འདུག་ཟེར་བ་ཅིན་སྟོན་པ་ཕར་ཐིམ་ཕུག་ར་བྱོན་དགོ་ཟེར་ཞུ་ནི་ལགས། ང་བཅས་ཀྱིས་སྨན་ཁང་རྐྱབ་སྟེ་གིས་སྦེ་ཁྱིམ་རྫོང་གསུམ་སྦེ་རྐྱབ་སྟེ་ཕུལ་གེ་ཟེར་བ་རྩ་དང་སྤུ་ལས་ར་མེན་ཟེར་ཞུ་ནི། དཔེ་ཅིག་ཞུ་བ་ཅིན་བུམ་ཐང་ལུ་ཨིན་མས། བུམ་ཐང་ལུ་ཁྱིམ་འདི་རོགས་ཕྱི་གླིང་པ་གིས་མ་བཏུབ་སྦེ་རྐྱབ་བཞག་ནུག་ཟེར་ཞུ་ནི་ལགས། ནང་ན་ཞབས་ཏོག་འདི་ཕུལ་དགོ་པས་ལགས། འཕྲུལ་ཆས་འདི་ཕུལ་དགོ་པས། ཕར་བརྟག་ཞིབ་འབད་མི་དྲུང་འཚོ་མཁས་མཆོག་འདི་ཕུལ་དགོ་པས་ཟེར་ཞུ་ནི་ལགས། ཨལ་ཊ་སའུནཌ་ཅིག་གི་མེ་ཤིན་ཏི་རུ་གུ་རྩིས་ཕབ་པ་ཅིན་འབུམ་བརྒྱད་དེ་ཅིག་ཨིན་མས་ལགས། ཨེན་ཌོ་སི་ཀོ་པི་གི་པའིཔ་ཅིག་ཏི་རུ་གུ་རྩིས་ཕབ་པ་ཅིན་འབུམ་25་དེ་ཅིག་ཨིན་མས། རྫོང་ཁག་རེ་རེ་ནང་ལུ་ཅ་ཆས་ཨ་ནི་ཚུ་ཕར་མི་སེར་ལུ་ཁག་ཆེ་བས་མནོ་བཙུགས་ད་པ་མ་ཐོབ་མི་ནུག་ཟེར་ཞུ་ནི། སྲིད་ཚོགས་ལ་ལུ་ཅིག་གིས་འདེམས་ཁོངས་ནང་ཅིག་འབུམ་50་རེ་ཁས་བླངས་བཞེསཔ་མས། དེ་ཚུ་མི་སེར་ལུ་དགོས་མཁོ་ཅན་གྱི་ཅ་ཆས་ཨིན་མས། དབང་འདུས་ཆེད་ལས་སྨན་ཁང་ནང་བཞག་སྦེ་དེ་ཞབས་ཏོག་འདི་ཡར་ཆོས་འཁོར་སྟོད་ལུ་ཟླཝ་གཅིག་བཀལ། ཕར་སྟང་ལུ་ཟླཝ་གཅིག་བཀལ། ཨུ་ར་ཆུ་སྨད་ཟླཝ་གཅིག་བཀལ་སྦེ་མི་སེར་ལུ་ཞབས་ཏོག་ཕུལ་ཚུགས་ཟེར་ཞུ་ནི། གཙོ་བོ་ར་དེ་བཅོས་མི་གི་བཅོས་ཤེསཔ་ཅིག་ད་ལྟོ་སྲིད་བྱུས་ཡོད་མི་འདི་ཨ་ཙི་བསྒྱུར་བཅོས་གནངམ་འདྲཝ་ཅིག་འབད་བ་ཅིན་ཏེ་འདི་མི་འཚམ་ག་ཟེར་ཞུ་ནི་ལགས། སྨན་ཅིག་ཨིན་རུང་ལེགས་ཤོམ་བཞེས་དགོ་མི་འདི་ཕར་ཐིམ་ཕུག་བཞུགས་མི་བཞེས་དགོཔ་བཟུམ་ཅིག་དང་ནཱ་གཡུས་ཁ་ལས་ཕར་བཞུགས་མི་ཚུ་སྨན་ལེགས་ཤོམ་བཞེས་མ་དགོཔ་བཟུམ་ཅིག་གི་ད་ལྟོ་སྲིད་བྱུས་ཨ་ནི་སྦེ་འདུག་ཟེར་ཞུ་ནི། ཨ་ནི་ཚུ་ཅིག་ང་བཅས་བསྒྱུར་བཅོས་འབད་ཞིནམ་ལས་ཞབས་ཏོག་འདི་མི་སེར་ག་མང་ས་མི་སེར་ག་སྟབས་བདེ་ས་ལུ་ཏེ་ཕུལ་ཚུགས་པ་ཅིན་ཨ་ནི་ཅིག་ང་བཅས་ཀྱིས་ཁས་བླངས་ཕུལ་དོ་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། ད་ལན་གསུང་ནི་འདི་འབྲུག་ཀུན་མཉམ་ཚོགས་པ། དྲི་བ་འདི་ད་རུང་ནཱ་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་འགོ་བཙུགས་གནང་ད་ལགས། ད་དྲི་བ་ཟེར་རུང་ད་མ་གཞི་ད་ཅི་ད་ཀུན་མཉམ་ཚོགས་པ་གི་གདམ་ངོ་ཁོ་ར་གིས་གསུང་དོ་བཟུམ་ཨིན་པས། ཏེ་ད་ཁས་བླངས་གསལ་བསྒྲགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ད་བུམ་ཐང་སྨན་ཁང་ཅིག་གིས་མ་གཏོགས་སོ་སོ་ག་ནི་ཡང་མི་དགོ་པས། ཏེ་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་དེ་ལས་ང་བཅས་ར་གི་རྒྱལ་ཁབ་ཀྱི་སྟབས་བདེཝ་མ་བདེཝ་ཚུ་ག་ཅི་ག་ཅི་ར་ཡོད་ག། དེ་འདི་ཚུ་ག་དེ་སྦེ་སེལ་ཏེ་གིས་ཏེ་ཐབས་ཤེས་ལམ་ལུགས་ཚུ་ཡོད་ག། དེ་ཁ་གསལ་སྦེ་ང་བཅས་དམངས་ཁ་ལུ་གསུང་གནང་པ་ཅིན་ཏེ་ནཱ་གི་ཁས་བླངས་གསལ་བསྒྲགས་འདི་ཚུ་ང་བཅས་ཀྱིས་ཤེས་ཚུགས་ནི་མས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ཏེ་དེ་ཅི་ང་སྨན་ཁང་གི་རྐྱངམ་ཅིག་སླབ་མི་འདི་ག་ཅི་སྨོ་ཟེར་བ་ཅིན་ང་གོང་ལས་ར་ཞུ་ཡི། རྒྱལ་ཡོངས་ཀྱི་ཁས་བླངས་གསལ་བསྒྲགས་འདི་ལོག་ལོག་སྟེ་རྫོང་ཁག་20་ནང་ར་འདེམས་ངོ་46་གིས་ཞུ་སྟེ་ཡོད་ཟེར། ད་ང་ར་གི་འདེམས་ངོ་གི་ཁས་བླངས་གསལ་བསྒྲགས་འབད་མི་ཞུ་མི་འདི་དང་པ་ར་ང་ར་ཌོག་ཊར་སྦེ་ལོ་40་འགྱོ་དོ། དམག་མི་ནང་ར་ལོ་35་སྡོད་ཡི། ཏེ་ཨ་ནི་འབད་ཞིནམ་ལས་བུམ་ཐང་ལུ་ཏེ་ང་བཅས་བུམ་ཐང་འདི་དཀའ་ངལ་ཐོན་མས་ཟེར་མནོ་ཞིནམ་ལས་ཏེ་ང་ནཱ་བཅའ་མར་གཏོགས་མི་འདི་ཨིན་ཞུ་ནི་གི། ད་བུམ་ཐང་ལུ་བལྟ་བ་ཅིན་ང་བཅས་ཀྱི་ནཱ་བལྟ་བ་ཅིན་ཨ་ལུ་ཅིག་སྐྱེ་བ་སྐྱེ་ནི་མ་བཏུབ་རུང་མོང་སྒར་འགྱོ་དགོ་པས། ཐིམ་ཕུག་འགྱོ་དགོ་པས། ཐིམ་ཕུག་འགྱོཝ་ད་ལུ་དཀའ་ངལ་ག་དེམ་ཅིག་ཨིན་མས་ཁྱོད་ར་མི་སེར་པུ་ར་གིས་མཁྱེན་ཞུ་ནི་གི། དེ་བཟློག་ཐབས་དེ་སེལ་ནི་འཇམ་རུང་འཇམ། གཤག་བཅོས་མཁས་མཆོག་དང་ཏེ་མོ་ནད་ཀྱི་མཁས་མཆོག་བཙུགས་ནི་རྐྱངམ་ཅིག་ར་ཨིན། སྨན་དང་སྨན་ཁང་དང་ཨ་ནི་པུ་ར་ཡོད་ཟེར་ནི། གཤག་བཅོས་ཀྱི་སྤྱི་ཁ་ལུ་འཕྲུལ་ཆས་ཐོན་འོང་། ཨེན་ཌོ་སི་ཀོ་པི་ཐོན་འོང་ཟེར། ད་གཞན་གྱི་ནང་ལྷོདཔ་ད་ལུ་ཏེ་ང་བཅས་རྩ་བ་སྟོན་མི་དགོ་དེ་ར་ང་བཅས་ངན་ལྷད་ཨིན་ཞུ་ནི་གི། ངན་ལྷད་དེ་ག་ཏེ་འཛུལ་ཚར་ནུག། བཙག་འཐུ་ནང་འཛུལ་ཚར་ནུག། ཡིག་ཚང་ནང་འདུག། ཁག་འབག་གི་ལག་པའི་མི་ཡང་འདུག། ཨ་ནི་པུ་ར་ནང་ལུ་ང་བཅས་ག་དེམ་ཅིག་དྲག་དྲག་བཙག་འཐུ་པུ་ར་རྩ་མེད་བཏང་ནི་ཟེར་མེན། དེ་འབདཝ་ད་ལུ་ག་དེམ་ཅིག་དྲག་དྲག་མར་ཕབ་ནི་ཟེར་ཁས་བླངས་གསལ་བསྒྲགས་ནང་ཡོད་ཞུ་ནི་གི། དེ་མ་ཚད་ང་བཅས་ཀྱི་དོ་རུང་རྫོང་ཁག་20་ནང་ལུ་སྨན་ཁང་20་པུ་ར་ཡོད། རྫོང་ཁག་ལྔ་ནང་ལུ་ད་ལྟོ་རྐྱབ་པའི་སྒང་འདུག། ཏེ་རྫོང་ཁག་20་ནང་བུམ་ཐང་རྐྱངམ་ཅིག་མེན་པར་རྫོང་ཁག་20་ནང་ར་ང་བཅས་ཞབས་ཏོག་ཞུ་ནི་གི་ཁས་བླངས་གསལ་བསྒྲགས་ཡོད་ཞུ་ནི། བཀའ་དྲིན་ཆེ། འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལས་དྲི་བ་ལགས། ད་ཅི་ལྟ་བ་འདི་ཏེ་ག་དེ་སྦེ་ཞུ་ཞུཝ་ཨིན་ན་ང་གིས་ལེགས་ཤོམ་སྦེ་ར་མ་གསན། ད་ང་ར་གིས་གོ་དོ་བཟུམ་སྦེ་འབད་བ་ཅིན་བྷུ་ཊཱན་ཀུན་མཉམ་ཚོགས་པ་གི་ཏེ་ལྟ་བ་འདི་ ཏེ་ལོ་ལྔ་གི་རྒྱབ་ཁ་ལས་ལོ་ལྔ་ལས་བརྒལ་ཏེ་སྦེ་ཟེར་ཏེ་དེ་སྦེ་ཡོད་ཟེར། ད་ལོ་ལྔ་གི་རྒྱབ་ཁ་ལས་ཏེ་ནཱ་གི་གཙོ་རིམ་འདི་སྨན་ཁང་དང་ཏེ་ངན་ལྷད་བཀག་ནི་རྐྱངམ་ཅིག་ཨིན་ན་ཏེ་ཡང་ཅིན་ང་བཅས་ར་གི་ཏེ་མི་སྡེ་དཔལ་འབྱོར་གོང་འཕེལ་ཡུན་བརྟན་བཞག་ནི་གི་དོན་ལུ་ཏེ་གཙོ་རིམ་ག་ཅི་སྒྲིག་སྟེ་ཡོདཔ་ཨིན་ན་དེ་ཅིག་གསུང་གནང་ཟེར་ཞུ་ནི། བཀའ་དྲིན་ཆེ་ལགས། ད་གཙོ་བོ་ང་ར་གི་འདེམས་ངོ་ནང་འདི་ང་ར་སྨན་ཁང་ར་ཨིན་ཞུ་ནི་གི། ཏེ་གཞན་ལོ་ལྔ་གི་རྒྱབ་ཁ་ཟེར་མི་འདི་ཏེ་དང་པ་ར་ང་བཅས་ཀྱིས་བཙག་འཐུ་གནང་མས། བཙག་འཐུ་འབདཝ་ད་ལུ་འདི་ནང་ལུ་ངན་ལྷད་གནམ་མེད་ས་མེད་འཛུལ་སོ་ནུག་ཟེར་སྦེ། འཛུལ་མི་འདི་ག་ཅི་ཡོདཔ་སྨོ་ཟེར་བ་ཅིན་མར་རྫོང་ཁག་15ནང་འགྱོཝ་ད་ལུ་ང་བཅས་ཀྱིས་མཐོང་ཡི་ཞུ་ནི་གི། ཨ་ནི་འདེམས་ངོ་འདི་ང་བཅས་ཀྱིས་ངན་ལྷད་ཁ་ཐུག་སྦེ་ཐོན་པ་ཅིན་དེ་ལས་ང་བཅས་འདེམས་ངོ་འདི་ལེགས་ཤོམ་མི་འགྱོ། འདེམས་ངོ་ལེགས་ཤོམ་མ་འགྱོཝ་ད་ར་ཏེ་གཞུང་འདི་ལེགས་ཤོམ་འགྱོ་མི་ཚུགས་ལགས་པས། ད་རྒྱབ་ཁ་ལས་རྒྱལ་ནི་བང་བཙོང་སྟེ་དབུ་རྩེ་སྟེ་རྒྱལ་ར་རྒྱལ་ནི་འབད་བ་ཅིན་འཇམ་ར་འཇམ་མས་ཞུ་ནི་གི། ད་མི་གཅིག་ལུ་མར་ལས་ཏི་རུ་སྒྲོམ་ཅིག་འབག་འོང་། ཏེ་ནཱ་ཅིག་བགོ་བཤའ་བྱིན་འབད་བ་ཅིན་ཏེ་ང་བཅས་གཞུང་འདི་ནམ་འབད་རུང་ལེགས་ཤོམ་འགྱོ་མི་ཚུགས་ཟེར་མས། ཨ་ནི་འབད་ཞིནམ་ལས་ང་བཅས་ཀྱི་ལྟ་བ་ཅིག་འདི་ལོ་ལྔ་མེན་པར་10མེན་པར་མ་འོངས་པ་ནང་ལུ་སྒྲིང་སྒྲིང་བཟོ་ནི་གི་ཁས་བླངས་ཨིན་ཞུ་ནི་གི། ཏེ་དགོཔ་འདི་ར་ང་བཅས་ངན་ལྷད་འདི་ག་དེ་དྲག་དྲག་ཕབ་དགོ་ནི་ཨིན་ཟེར། འདི་ཡང་ང་བཅས་ར་གཙོ་འཛིན་མོ་ར་ཀ་ལས་ཨ་ཚུན་ཚོད་ལུ་རྩ་ཁྲིམས་པུ་ར་བཟོ་མི་ང་བཅས་དྲག་ཤོས་གནས་བརྟན་ཨིན། ཨ་ནི་འབད་ཞིནམ་ལས་ང་བཅས་ངན་ལྷད་འདི་མར་ཕབ་ར་ཕབ་དགོ་ཟེར་ཞུ་ནི་གི། བཀའ་དྲིན་ཆེ། ལགས། མཉམ་རུབ་ཁ་ཐུག་ལས་དྲི་བ་ལགས། ལགས་སོ་ལགས། ད་ངེ་གི་དྲི་བ་འདི་མ་གཞི་གི་ང་བཅས་རའི་ཁ་ཐུག་ལས་ཁས་བླངས་ཅིག་ག་ཅི་ཕུལ་དོ་ཟེར་བ་ཅིན་ཏེ་ངན་ལྷད་ནང་རྩ་ལས་བཅའ་མར་མི་གཏོགས་ཟེར་ལགས། ཏེ་གཞན་ངན་ལྷད་འབད་མི་རང་གིས་མཐོང་སྟེ་གིས་འབད་ས་ཅིག་རུང་ཏེ་བཙག་འཐུ་ལྷན་ཚོགས་ནང་མེ་ཕུ་སྟེ་ཕུ་ཞིནམ་ལས་ཚར་གཅིག་ཏེ་ཚུར་བསྐྱལ་དགོ་ཟེར་དེ་སྦེ་ར་ཁྱབ་བསྒྲགས་བཏང་དོ་ཟེར་ཞུ་ནི་ལགས། ད་ནཱ་འབྲུག་ཀུན་མཉམ་ཚོགས་པ་གི་ཁ་ཐུག་ལས་ཏེ་ངན་ལྷད་འདི་མ་པ་ལས་ར་ཏེ་འདི་བཟོད་བསྲན་མེད་པའི་གི་ཁ་ཐུག་ལས་ཏེ་རྫོང་ཁག་15ཅིག་ནང་ལུ་གཟིགསཔ་ད་ལུ་ངན་ལྷད་བཙག་འཐུ་ནང་འཛུལ་སོ་ནུག་ཟེར་དེ་སྦེ་གསུངས་གནང་སྟེ་ཏེ་དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་བཙག་འཐུ་ལྷན་ཚོགས་ལུ་སྙན་ཞུ་ཕུལ་དགོཔ་རེ་ཡང་ཁག་མི་ཆེ་ག་ཟེར་ང་ར་གིས་མནོ་བསམ་དེ་སྦེ་བཏངམ་མས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ངན་ལྷད་འབད་མི་རྐྱངམ་ཅིག་མ་དོ་བར་ངན་ལྷད་བཟོད་བསྲན་འབད་མི་ལུ་ཡང་ཏེ་ཉེན་ཁ་ཅིག་ཏེ་ཁྲིམས་འགལ་ཨིནམ་སྦེ་དེ་སྦེ་མཇལཝ་ཨིན་མས་ཟེར་ཞུ་ནི། ད་ཨ་ནི་ཚུ་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་ངན་ལྷད་ཟེར་མི་འདི་ག་ཏེ་ཡོད་ག་ཟེར་ས་གོ་ཨ་ནཱ་ཡོད། ཨ་ནི་འབད་ནུག་ཨ་ནི་འབད་མས་ཟེར་ང་བཅས་ག་གིས་མི་མཐོང་འོང་ཟེར་མི་གི། མཐོང་པ་ཅིན་འདི་བཙག་འཐུ་ཏེ་ལྷན་ཚོགས་ནང་མེན་པར་ཡར་འབད་རུང་ར་ཞུ་ར་ཞུ་དགོ་ཟེར་མས། ད་ང་བཅས་ཀྱིས་ཕེསི་བུཀ་ནང་བལྟ་བ་ཅིན་འབྲུག་ཀུན་མཉམ་ཚོགས་པ་འདི་ཏི་རུ་མིན་ནུག་མ་དངུལ་མིན་ནུག་ཟེར་མས། ཏི་རུ་མེད་པའི་ཚོགས་པ་ཨིན་ཟེར་མས། ཚོགས་པ་གཞན་འདི་ཚུ་བལྟ་བ་ཅིན་འགོ་དང་པ་ར་ཡར་ལས་ཚོགས་པ་གཅིག་གཉིས་གསུམ་འདུག། མཇུག་ར་ང་བཅས་ཨིན་མས་ཟེར་མས། ཨ་ནི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་གཙོ་འཛིན་མོ་ར་ར་ངན་ལྷད་ཀྱི་གཙོ་འཛིན་སྦེ་ཧེ་མ་ལཱ་ཕྱག་ལཱ་ག་ཅི་མཛད་ཡི་ག། ཨ་ནི་འབད་ཞིནམ་ལས་ངན་ལྷད་འདི་ང་བཅས་ཀྱི་ནང་འཛུལ་ར་འཛུལ་ནུག་མ་པ་ཏེ། ད་དཔྱེ་འབད་བ་ཅིན་ང་མར་རྩི་རང་ལུ་པི་རེ་སི་ཌེན་ཤལ་བི་སིཊ་ནང་འགྱོཝ་ད་ལུ་མི་ཅིག་སླབ་མས། ང་ལུ་ཁྱོད་ཀུ་པར་འབག་ཤོག་ལོ། ཏེ་ཀུ་པར་མེད་ཟེར་ཅི། ཏེ་ང་ཀུ་པར་འདི་བཟོ་སྦེ་མར་བྱིནམ་ད་ལུ་ང་ལུ་པེན་གྱི་ཀུ་པར་ཅིག་དགོ་ཟེར་མས། པེན་གྱི་ཀུ་པར་འདི་ག་ཅི་ཨིན་ན་ཟེར་མནོ་སྟེ་ང་ནཱ་མེད་ཞུ་ཡི། མེད་པ་ཅིན་ཁྱོད་ནཱ་ཡོད་ལོ། ལྟ་མ་ཏི་རུ་སྟོང་ཕྲག་དགོ་ཟེར་མས། ཨ་ནི་བཟུམ་ངན་ལྷད་བཙག་འཐུ་ནང་འཛུལ་སོ་ནུག་ཟེར་དཔྱེ་འབད་བ་ཅིན་སླབ་ཨིན་ཟེར་ཁོང་ང་བཅས་ལུ་དྲན་གསོ་འབད་མས་ཞུ་ནི་གི། དེ་ཚུ་ཅོག་ཅིག་མི་ཕྱེད་ཀྱིས་ཚོགས་པ་གཞན་གྱིས་ང་ག་ཞུ་ནི་མེད། ཏི་རུ་རྒྱབ་ཁ་ལུ་ཏི་རུ་བྱིན། ཨོམ་སོ་ལུ་ཨོམ་སོ་དགོ་དགོ་བྱིན། ཨ་ནི་བཟུམ་འབད་མི་དགོ་ཡང་དགོ་ཡི། དེ་འབདཝ་ད་ལུ་མི་ཨ་ནི་གིས་བྱིན་ནུག་ཨ་ནི་གིས་འབད་ནུག་ཟེར་ང་གིས་ཞུ་མི་ཤེས། ག་ཅི་སྨོ་ང་ར་གིས་མཐོང་མཐོངམ་མེད་ཞུ་ནི་གི། དེ་འབདཝ་ད་ལུ་ང་བཅས་ངན་ལྷད་འདི་ག་དེ་འབད་རུང་བཀག་དགོ། དེ་མེན་པ་ཅིན་ང་བཅས་སྲུང་སྐྱོབ་ལུ་ཐོ་ཕོག་འོང་། སྲུང་སྐྱོབ་ལུ་ཐོ་ཕོག་པ་ཅིན་དཔོན་གྱིས་ཡང་ཧ་ལས་སོང་དོ་ཟེར་ཕྱི་གི་དགྲ་དང་ནང་གི་དགྲ། ཕྱི་གི་དུས་སུ་ནང་གི་ལཱ་ཁག་འོང་། ཏེ་ཨ་ནི་འབད་ཞིནམ་ལས་ངན་ལྷད་འདི་ག་དེམ་ཅིག་དྲག་དྲག་མར་ཕབ་ནི་གི་ཁས་བླངས་ཡོད་ཞུ་ནི་གི། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་ང་བཅས་འགོ་བཙུགས་གསལ་བཤད་ཀྱི་འདི་ད་ཨ་ནེམ་ཅིག་སྦེ་མཇུག་བསྡུ་ཡི། ད་ནཱ་ལས་ཕར་ད་ང་བཅས་ཀྱི་རྩ་དོན་གཅིག་གི་ནང་གསེས་དོན་ཚན་དབྱེ་བ་བཞི་ཡོད་མི་འདི་གི་ཐོག་ཁ་ལུ་གསལ་བཤད་ཕུལ། དོ་རུང་ཨ་ནི་གི་ཐོག་ལུ་ཏེ་དྲི་བ་དྲིས་ལན་ཕུལ་ནི་ལགས། ད་ཨ་ནི་འབདཝ་ད་ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་ད་དོན་ཚན་འདི་གི་ཐོག་ལུ་གསལ་བཤད་ཕུལ་ནི་གི་དུས་ཚོད་འདི་སྐར་མ་3། ད་ད་རེས་ཀྱི་དང་པ་ང་ར་ཁ་ཐུག་ལས་ནཱ་གི་ཏང་དང་ཆོས་འཁོར་གྱི་འདེམས་ཁོངས་ནང་ལུ་ད་རེས་གྲོས་བསྡུར་གྱི་དེ་ནང་རྩ་དོན་འདི་ག་ཅི་བཞག་ནུག་གོ་ཟེར་བ་ཅིན་ཨ་ནི་སྒྲ་ཅིག་ང་ལུ་ད་ཅི་ནཱ་ང་བཅས་ར་གི་བཙག་འཐུ་འགོ་འདྲེན་སྤྱི་ཁྱབ་ཀྱིས་ཁ་ཕེབས་ད་ལུ་ཏེ་ཤོག་ལེབ་གཅིག་སྦེ་ཐོན་མི་ཨ་ནི་ཨ་ནི་ལགས། འདི་ཧེ་མ་ལས་ང་གིས་འབག་འོངམ་རྩ་དང་ཕུ་ལས་ར་མེན། ཏེ་འདི་ག་ར་འཛོམས་ས་ལུ་ཏེ་ནཱ་ལས་ཁ་དཔེ་སྦེ་ཞུ་མི་འདི་ད་རེས་ནཱ་གི་ཏེ་རྩ་དོན་འདི་མཐའ་འཁོར་ཟེར་བཞག་ནུག་ལགས། མཐའ་འཁོར་ཟེར། ད་ཨ་ནི་འབདཝ་ད་ག་ར་གིས་མཁྱེན། མཐའ་འཁོར་འདི་ཨིན་ཝའི་རོན་མེནཊ་སྨོ་ལགས། ད་ཨ་ནི་མཐའ་འཁོར་གྱི་འོག་ལུ་དོན་ཚན་གྱི་དབྱེ་བ་བཞི་ཡོད་མི་འདི་ད་ཁོང་ར་ཁག་བཞི་དང་འཁྲིལ་ཏེ་གི་སྦེ་ཨ་ནི་ནང་བཞི་ཡོད། ཨ་ནི་ནང་ལས་འཐུ་སྟེ་གི་སྦེ་ཨ་ནི་གི་ཐོག་ཁ་ལུ་གསལ་བཤད་ཕུལ་ནི་ལགས། ད་དང་པ་ང་བཅས་ར་མི་སེར་དམངས་གཙོ་ཚོགས་པ་གི་ དོན་ཚན་ག་ཅི་ནཱ་ཨང་ཅིག་གསུང་གནང་ལགས། ཨང་བཞི་པ་ལགས། ལགས་སོ། ཨང་བཞི་པ་ཨིན་མས་ལགས། མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་འཐུ་མི་མཐའ་འཁོར་གྱི་རྩ་དོན་མཐའ་འཁོར་གྱི་ནང་ན་ལུ་དོན་ཚན་འདི་ཨང་བཞི་པ། ད་ཨ་ནི་ནང་ལུ་ང་བཅས་རྫོང་ཁ་དང་ཨིང་སྐད་གཉིས་ཆ་ར་ཟུང་འབྲེལ་སྦེ་བྲིས་ཏེ་ཡོད། ཨིང་སྐད་ནང་ལུ་ཏེ་ལེགས་ཤོམ་སྦེ་གོ་བ་ལེན་མ་ཚུགས་པ་ཅིན་རྫོང་ཁ་ནང་ཡོད། རྫོང་ཁ་ནང་ལེགས་ཤོམ་སྦེ་གོ་བ་ལེན་མ་ཚུགས་པ་ཅིན་ཨིང་སྐད་ནང་ལུ་ཡོད། ད་ཨ་ནི་ང་ངོ་ཚབ་ཚུ་ལུ་ཐུགས་ཀྱི་དྲན་གསོ་སྦེ་ཞུ་ཡི། ད་ཨ་ནི་དོན་ཚན་འདི་རང་སོ་སོ་གི་ཕྱག་ལུ་ཕུལ་བ། ད་ད་ལྟོ་གི་དོན་ཚན་ཨང་བཞི་པ་འདི་ག་ཅི་བཞག་ནུག་ཟེར་བ་ཅིན་ཁྲོམ་ཚོགས་གོང་འཕེལ་ལས་བརྟེན་ཏེ་གི་སྦེ་རང་བཞིན་གནས་སྟངས་ལུ་གནོད་ཉེན་ཟེར་མས་ལགས། ཁྲོམ་ཚོགས་གོང་འཕེལ་ལས་བརྟེན་ཏེ་གི་སྦེ་ང་བཅས་ར་གི་རང་བཞིན་གནས་སྟངས་ལུ་གནོད་ཉེན་ཟེར། ད་ཨ་ནི་གི་དོན་ཚན་གྱི་ཐོག་ལུ་གཞི་བཞག་སྟེ་གི་སྦེ་ད་སྐར་མ་གསུམ་གྱི་གོ་སྐབས་ཀྱི་གསལ་བཤད་ཕུལཝ་ཨིན་ཟེར་ཞུ་ནི། ལགས་སོ་ལགས། ད་དོན་ཚན་གྱི་ཐད་ཁར་འབད་བ་ཅིན་ཁྲོམ་གོང་འཕེལ་འགྱོཝ་ད་ལུ་ང་བཅས་ར་གི་ཏེ་ད་མཐའ་འཁོར་གནས་སྟངས་ལུ་ག་དེ་སྦེ་གནོདཔ་ཨིན་ན་ཟེར་བའི་གི་དོན་ཚན་ཨིན་པས་ཟེར་ཞུ་ནི། མ་གཞི་མཐའ་འཁོར་གནས་སྟངས་འདི་ག་དེམ་ཅིག་ཁག་ཆེ་ཏོག་ཏོ་ཨིན་ན་ག་དེམ་ཅིག་ང་བཅས་ར་ལུ་ཁག་ཆེཝ་ཨིན་ན་ནཱ་བུ་གིས་མ་ཤེསཔ་དང་མ་མཁྱེནམ་ཅིག་མི་འོང་ཟེར་ལགས། ཨིན་ནི་འདི་ང་བཅས་ར་གི་རྩ་ཁྲིམས་ཆེན་པོ་གི་དགོངས་དོན་ལྟར་དུ་འབད་བ་ཅིན་ང་བཅས་ར་གི་ཏེ་ད་རྒྱལ་ཁབ་འདི་ཏེ་ང་བཅས་ར་གི་བརྒྱ་ཆ་ལས་འབད་བ་ཅིན་60%འདི་ང་བཅས་ར་གི་མཐའ་འཁོར་ཏེ་ད་ཕོ་རེསཊ་ཟེར་སླབ་མས། ཕོ་རེསཊ་ཀ་བར་ཏེ་ཨ་ནི་གིས་འབད་དགོཔ་ཨིན་པས། ཨིན་དེ་འབད་དེ་འབད་རུང་ཏེ་ང་བཅས་མི་སེར་དམངས་གཙོ་ཚོགས་པ་གི་ཐད་ཁར་ནཱ་ཞུཝ་ད་འབད་བ་ཅིན་ཏེ་ད་ང་བཅས་ར་གི་ད་ལྟོ་བཟུམ་འབད་བ་ཅིན་ཏེ་བརྒྱ་ཆ་ལས་འབད་བ་ཅིན་71%དེ་ཅིག་ཏེ་ང་བཅས་ར་གིས་དེ་སྦེ་སྲུང་སྐྱོབ་འབད་དེ་འདུག་ཟེར་ལགས། ཨིན་དེ་འབད་དེ་འབད་རུང་ཏེ་ང་བཅས་ར་གི་ཏེ་ད་ཁྲོམ་འདི་ཚུ་ཡར་རྒྱས་འགྱོ་སྟེ་ང་བཅས་ར་གི་ག་རི་ལམ་འདི་ཚུ་བཏོན་དགོཔ་སྦེ་ཁྱིམ་མ་འདྲཝ་མ་འདྲཝ་རྐྱབ་དགོཔ་སྦེ་འབདཝ་ད་ལུ་ཏེ་ད་ང་བཅས་ར་གི་མཐའ་འཁོར་གནས་སྟངས་ཏེ་ད་ཁྲོམ་ཡར་རྒྱས་བཏངམ་ད་ལུ་ང་བཅས་ར་གི་ཏེ་ད་མཐའ་འཁོར་ལུ་གནོདཔ་ལེ་ཤ་འབྱུངམ་མས་ཟེར་ཞུ་ནི་ཨིན་ལགས། ཏེ་ད་ག་རི་ལམ་ཅིག་བཏོནམ་ད་ཏེ་ད་འདི་ཡར་རྒྱས་གོང་འཕེལ་ཨིན་པས། ཨིན་དེ་འབད་དེ་འབད་རུང་ག་རི་ལམ་འདི་སེལཝ་ད་ལུ་ཏེ་ད་ང་བཅས་ར་གི་མཐའ་འཁོར་གནས་སྟངས་ཤིང་ག་དེམ་ཅིག་མེདཔ་འགྱོཝ་ཨིན་ན་ནཱ་བུ་གིས་མ་ཤེསཔ་དང་མ་མཁྱེནམ་ཅིག་མི་འོང་ཟེར་ལགས། དེ་དང་གཅིག་ཁར་ང་བཅས་ར་གི་ཏེ་ད་ཁྲོམ་ཁ་ལས་ཕར་ཏེ་ཁྱིམ་རྐྱབ་ད་ལུ་ཏེ་ཁྱིམ་འདི་ང་བཅས་ར་གི་ཏེ་ནང་འདྲེན་གྱི་ཊེ་ཌི་ཤ་ནཱལ་སྦེ་ལགས། ང་བཅས་ར་གི་དང་ཕུ་གི་ལུགས་སྲོལ་སྦེ་ཁྱིམ་རྐྱབ་དགོཔ་སྦེ་འབདཝ་ད་ལུ་དེ་ནང་ལུ་ཤིང་འགྱོ་དགོ་པས། དེ་ནང་དོ་རུང་ཤིང་བརྡབ་སྟེ་ཁྱིམ་རྐྱབ་དགོཔ། ཏེ་ད་ལོགས་གཅིག་ཁ་ལུ་ཡར་རྒྱས་གོང་འཕེལ་འགྱོཝ་མས། ལོགས་གཅིག་ཁ་ལུ་དེ་སྦེ་གནོད་དེ་འདུག་ཟེར་ལགས། དེ་འབདཝ་ལས་བརྟེན་ཏེ་ཏེ་ད་ང་བཅས་ར་གི་ད་མི་སེར་དམངས་གཙོ་ཚོགས་པ་གིས་ཏེ་ད་མཐའ་འཁོར་གནས་སྟངས་ཏེ་ལོགས་ཅིག་ར་ཏེ་ལེགས་ཤོམ་སྦེ་བཟོ་ནི་གི་དོན་ལས་ཏེ་ང་བཅས་ཀྱིས་ཏེ་ད་རི་ཕོ་རེསི་ཊེ་ཤཱན་ཟེར་ད་ཤིང་འདི་ཚུ་ལོག་སྟེ་བཙུགས་དགོ་པའི་གི་ལས་རིམ་ཚུ་ཡང་དེ་སྦེ་བཟོ་སྟེ། དེ་ལས་ང་བཅས་ར་གི་ཏེ་ད་གི་རིན་བྷུ་ཊཱན་ཀོར་པོ་རེ་ཤཱན་ཟེར་ཏེ་ལས་འཛིན་ཅིག་ཡང་བཙུགས་ཏེ། ཨ་ནི་འདི་ཚུ་གིས་ཏེ་ང་བཅས་ར་གི་མཐའ་འཁོར་བདག་འཛིན་འབད་ནི་གི་དོན་ལས་ཏེ་ད་ལྕམ་འདི་ཚུ་བཀྲམ་སྤེལ་འབད་ནི་ཨ་ནི་ཚུ་མ་བཏུབ་བཏུབ་སྦེ་དེ་སྦེ་བཟོ་སྟེ་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། ད་ནཱ་ལས་ཕར་དྲི་བཀོད་ཨིན་ལགས། ད་ད་ཅི་འགོ་བཙུགས་གསལ་བཤད་ནང་ལུ་རིམ་པ་བཞིན་དུ་སྦེ་གོ་སྐབས་ཕུལ་ཕུལཝ་ཨིན། ད་ད་ལྟོ་གི་དེ་ནང་གི་དེ་ང་བཅས་ཀྱིས་གཅིག་གིས་གསལ་བཤད་ཕུལ་ཞིནམ་ན་གསུམ་གྱི་ཁ་ཐུག་ལས་དྲི་བ་བཀོད་ནི་ཨིན་ལགས། ད་ད་ལྟོ་དང་པ་འབྲུག་ཕུན་སུམ་ཚོགས་པའི་གི་ཁ་ཐུག་ལས་ད་ལྟོ་གི་དོན་ཚན་ཁྲོམ་ཚོགས་གོང་འཕེལ་ལས་བརྟེན་ཏེ་རང་བཞིན་གནས་སྟངས་ལུ་གནོད་ཉེན་ཟེར་མི་གི་བརྗོད་དོན་གྱི་ཐོག་ལུ་ནཱ་ལས་གསལ་བཤད་ཕུལ་མི་འདི་ནང་ལུ་ཏེ་ད་དྲི་བ་སྐར་མ་1ལགས། ལགས་སོ། བཀའ་དྲིན་ཆེ་ལགས། ད་ཐད་ཀར་དུ་ཏེ་ཁྲོམ་བཟོཝ་ད་ལུ་ཏེ་མཐའ་འཁོར་གནས་སྟངས་ལུ་ཏེ་ག་ཅི་གིས་གནོད་པ་རྐྱབ་སྨོ་ཟེར་བ་ཅིན་དང་པ་ཅིག་བཙོག་ཆུ་འདི་མས་ལགས། གཉིས་པ་བཙོག་རླུང་འདི་མས་ལགས། སྣུམ་འཁོར་འདི་ཚུ་མང་ཁྱིམ་མང་ཏེ་མར་ཁུ་འདི་ཚུ་ལག་ལེན་འཐབ་མང་བའི་སྒང་ལས་བཙོག་རླུང་འདི་མངམ་སྦེ་འབྱུང་། ཏེ་གསུམ་པ་འདི་ཕྱགས་སྙིགས་མས་ལགས། ད་ཨ་ནི་འདི་ཚུ་སྔོན་འགོག་འབད་ནི་འཛིན་སྐྱོང་འབད་ནི་གི་ཏེ་ཐབས་ལམ་ཚུ་ག་དེ་སྦེ་ར་བཟོ་ནི་ཨིན་ན་ཟེར་ཞུ་ནི། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ཏེ་མ་གཞི་ཏེ་ང་བཅས་ར་གི་བཙོག་རླུང་ཏེ་ཨེར་པོ་ལུ་ཤཱན་དེ་ལས་ད་ཕྱགས་སྙིགས་མས་ཝེསཊ་མེ་ནེཇ་མེནཊ་ཨ་ནི་འདི་ཚུ་ང་བཅས་ཀྱིས་ཏེ་ད་འཛིན་སྐྱོང་འབད་ནི་གི་དོན་ལས་ཏེ་ད་ཝེསཊ་མེ་ནེཇ་མེནཊ་ཟེར་ད་ང་བཅས་ཀྱིས་ཕྱགས་སྙིགས་འཛིན་སྐྱོང་འབད་ནི་གི་དོན་ལས་འདི་ལུ་ང་བཅས་ཀྱིས་ལས་འགུལ་ཚུ་སོ་སོ་སྦེ་ར་བཀྲམ་སྟེ་ཡོད་ཟེར་ཞུ་ནི། དེ་དང་གཅིག་ཁར་ང་བཅས་ར་གི་ད་ཨེར་པོ་ལུ་ཤཱན་ཚུ་མས་ལགས། ད་འདི་བདག་འཛིན་འབད་ནི་དོན་ལས་ང་བཅས་མི་སེར་དམངས་གཙོ་ཚོགས་པ་གིས་ གནམ་ལོ་2013 ལས་18 ཚུན་ཚོད་གཞུང་སྐྱོང་ནི་གི་གོ་སྐབས་ཐོབ་ད་ལུ་ཏེ་ང་བཅས་ཀྱིས་ག་རི་ནང་འདྲེན་འབད་ནི་ལགས། ཏེ་འདི་ཏེ་ཨི་ལེག་ཊིག་ཀར་ཟེར་ཏེ་འདི་ང་བཅས་ཀྱིས་ད་གཞི་བཙུགས་འབད་མི་འདི་ར་ང་བཅས་ར་གི་མཐའ་འཁོར་གནས་སྟངས་འདི་ཚུ་བདག་འཛིན་འབད་ནི་དོན་ལས་ཏེ་དེ་སྦེ་གཞི་བཙུགས་འབད་འབདཝ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། འབྲུག་མཉམ་རུབ་ཀྱི་ཁ་ཐུག་ལས་དྲི་བ་ལགས། ལགས་སོ་ལགས། ད་ངེ་གི་དྲི་བ་འདི་ཏེ་ད་རང་ཁྱིམ་རྐྱབ་ཁྱིམ་ནང་སྡོད་སྦེ་ཏེ་རོགས་མི་སེར་ཁྱིམ་མ་རྐྱབ་ཟེར་བ་ཡང་མི་བཏུབ་ལགས། ཏེ་རང་གི་ས་གོ་ནང་ལུ་སྣུམ་འཁོར་ལམ་ལྷོད་ཞིནམ་ལས་མི་སེར་གཡུས་སྒོ་ནང་ལས་ཕར་ལམ་མ་བཏོན་ཟེར་རུང་ཡང་མི་བཏུབ་ལགས། དེ་འབདཝ་ད་ལུ་ཁྱིམ་རྐྱབ་བཅུག་ལམ་ཐེམ་ཐེ་ཁ་ལས་སེལ་བཅུགཔ་ད་ལུ་དེ་གིས་རང་བཞིན་གནས་སྟངས་ལུ་གནོད་པ་ཐེབས་པ་ར་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་འབད་རོགས་ཅིག་འབད་བ་ཅིན་ད་ལོགས་གཅིག་ཁ་ལས་ཏེ་གོང་འཕེལ་གཏང་དགོ་པས། ལོགས་གཅིག་ཁ་ལས་རང་བཞིན་གནས་སྟངས་ཡང་བདག་འཛིན་འབད་དགོ་པས། འབདཝ་ད་ལུ་དེ་གཉིས་གཅིག་མཚུངས་སྦེ་ལེགས་ཤོམ་ཅིག་ག་དེ་སྦེ་སྟབས་འགྲིག་ཏོག་ཏོ་བཟོ་ཚུགས་ག་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ཏེ་ད་ད་ཅི་ང་གིས་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ཏེ་ང་བཅས་ར་གི་ཡར་རྒྱས་གོང་འཕེལ་ཐེབས་ད་ལུ་ཏེ་རང་བཞིན་གནས་སྟངས་ལུ་གནོདཔ་མས་ཟེར་ལགས། དེ་འབདཝ་ལས་བརྟེན་ཏེ་ང་བཅས་ཀྱིས་རང་བཞིན་གནས་སྟངས་འདི་བདག་འཛིན་འབད་ནི་གི་དོན་ལས་ལགས། ཏེ་ད་ཁྱིམ་རྐྱབ་ག་རི་ལམ་སེལ་འབདཝ་ད་ལུ་ཤིང་བརྡབ་དགོ་པས། ཁྱིམ་ཅིག་རྐྱབ་པ་ཅིན་ཤིང་བརྡབ་དགོ་པས། དེ་འབདཝ་ལས་བརྟེན་ཏེ་ང་བཅས་ཀྱིས་ཏེ་ད་གི་རིན་བྷུ་ཊཱན་ཀོར་པོ་རེ་ཤཱན་ཟེར་ཏེ་ད་གནམ་ལོ་2017 ལུ་གཞི་བཙུགས་འབད་མི་འདི་ཏེ་ང་བཅས་ར་རང་བཞིན་གནས་སྟངས་དང་ཡར་རྒྱས་གོང་འཕེལ་འདི་འདྲ་མཉམ་སྦེ་འགྱོ་ནི་གི་དོན་ལས་ཏེ་དེ་གཞི་བཙུགས་འབད་འབདཝ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ཀུན་མཉམ་ཁ་ཐུག་ལས་གསུངས་པ་ཞུ། ད་དཔྱེ་འབད་བ་ཅིན་ང་བཅས་དྲག་ཤོས་གནས་བརྟན་ཁོ་ར་ནཱ་ལྕམ་ཁ་ལས་ཡར་ཚུན་ཚོད་པི་ལཱསི་ཊིག་འདི་ཚུ་འཐུ་ཕྱགས་སྙིགས་ཕྱགས་ཕྱགས་དེ་ལས་ཕར་ཏ་ཀི་ལ་ལུ་ཕྱགས་ཕྱགས་ཏེ་སྡོད། ག་ཅི་སྨོ་ཟེར་རང་བཞིན་གནས་སྟངས་ལུ་གནོདཔ་བཀལ་མས་ཟེར། མི་མངམ་འདི་ར་གནོདཔ་བཀལ་མི་འདུག་ཟེར། ཡར་རྒྱས་འདི་བཟོ་འགྱོ་དགོ། ཁྱིམ་རྐྱབ་དགོ། སྡོད་སའི་ཁྱིམ་དགོ། འབདཝ་ད་ལུ་ཏེ་ང་བཅས་ཀྱིས་ལཱ་འབད་མི་པུ་ར་མར་རྒྱ་གར་གཞུང་ལས་མས། དེ་ལས་འདི་གཅིག་ཁར་ལུ་ཁྱིམ་རྐྱབ་ད་ལུ་སྟབས་མ་བདེཝ་སྦོམ་འདི་ར་ང་བཅས་ཀྱི་ཕྱགས་སྙིགས་ཀྱི་པི་ལཱསི་ཊིག་ཆུ་ཤུགས་ཀྱིས་ཐོན་མི་ཆུ་ཤུགས་འདི་ལོ་ལོ་སྦེ་ལོ་ལྔ་བརྒྱ་བརྒྱ་སྦེ་འདི་རུང་མེདཔ་མ་བཅུག་མི་མས། འདི་གིས་རང་བཞིན་གནས་སྟངས་ལུ་གནམ་མེད་ས་མེད་སྟབས་མ་བདེཝ་ཐོན་ཞིནམ་ལས་དེ་ལས་མར་ཌེ་རེན་ལམ་མེ་ཆུ་རྒྱུ་ས་གཡུར་བ་འདི་ཚུ་པུ་ར་བསུབ་འབད་ཞིནམ་ལས་རང་བཞིན་གནས་སྟངས་ལུ་སྟབས་མ་བདེཝ་ལེ་ཤ་འདུག། ཏེ་ཨ་ནི་གི་སྐབས་ལུ་གི་རིན་ཕོ་རེསི་ཡང་མི་བཏུབ་པས། ཏེ་ཨ་ནི་དམངས་གཙོ་ཚོགས་པ་གིས་འབད་བ་ཅིན་ཐབས་ཤེས་དང་ཐབས་ལམ་ག་ཅི་ར་བཙུགས་ཡོད་ག་ཞུ་ནི་གི། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་ང་བཅས་ར་གི་ཏེ་ད་ཤོག་ཀུ་དང་ཏེ་ད་ཝེསཊ་མེ་ནེཇ་མེནཊ་སླབ་མི་འདི་བདག་འཛིན་འབད་དགོ་པའི་གི་ཐབས་ལམ་ཚུ་ག་དེ་སྦེ་ཡོད་ག་ཟེར་དེ་སྦེ་དྲི་བ་བཀོདཔ་ཨིན་པས་ལགས། ཏེ་མ་གཞི་ང་བཅས་ཀྱི་གཞུང་སྐྱོང་བའི་གི་ནམ་འདི་ནང་ལུ་ཏེ་ད་ད་ལྟོ་ང་ར་གི་སྒོམ་སྡེ་ལྟ་སྐོར་ནང་འགྱོ་སྟེ་འབད་རུང་འདྲ་སྐུལ་སྒྲ་ནང་འགྱོ་སྟེ་འབད་རུང་འདྲ་གཡུས་སྒོ་རེ་རེ་ནང་ལུ་ཏེ་ད་ཕྱགས་སྙིགས་ཀྱི་ཁྱིམ་ག་ཏེ་ཡང་མཐོང་དོ་ཡོད་ཟེར་ཞུ་ནི་ལགས། ཏེ་ད་འདི་ག་དེ་སྦེ་རྐྱབ་རྐྱབ་སྨོ་ཟེར་བ་ཅིན་ཏེ་ད་མི་སེར་ཚུ་གིས་སླབ་མས་ལགས། ཏེ་ང་བཅས་ར་གི་ཏེ་གནང་སྦྱིན་མ་དངུལ་གྱིས་སྦེ་འཆར་གཞི་ནང་མ་ཚུད་པའི་གི་ཏེ་ལས་འགུལ་ཅིག་འབདཝ་ལས་བརྟེན་ཏེ་ང་བཅས་གནང་སྦྱིན་གྱི་མ་དངུལ་གྱིས་སྦེ་ཕྱགས་སྙིགས་འཛིན་སྐྱོང་ཕྱགས་སྙིགས་བདག་འཛིན་འཐབ་ནི་གི་དོན་ལས་ཏེ་ང་བཅས་ཨ་ནི་ཁྱིམ་འདི་ཚུ་དེ་སྦེ་བཟོ་སྟེ་ཡོད་ཟེར་ལགས། དེ་འབདཝ་ལས་བརྟེན་ཏེ་ང་བཅས་ཀྱིས་ནཱ་ལས་ཕར་ཡང་ཏེ་ད་ཨ་ནི་ཕྱགས་སྙིགས་འདི་འཛིན་སྐྱོང་འབད་ནི་གི་དོན་ལས་ཏེ་ང་བཅས་ཀྱི་ལས་འགུལ་འདི་ཚུ་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ཡང་ཏེ་ནཱ་ལས་ཕར་ཡང་ཏེ་ད་མ་བཏུབ་བཏུབ་སྦེ་ང་བཅས་ཀྱིས་རྒྱབ་སྐྱོར་འབད་ནི། ཏེ་འདི་དང་གཅིག་ཁར་ཏེ་ད་གཡུས་སྒོ་ནང་ལས་ཕར་འགྱོ་སྟེ་བལྟ་སྟེ་འབད་དེ་འབད་རུང་ཧེ་མ་ཡང་དེ་སྦེ་བཟོ་སྟེ་འདུག། ད་རེས་ནངས་པ་ཡང་ཏེ་ད་ཕྱགས་སྙིགས་བདག་འཛིན་འབད་ནི་གི་དོན་ལས་ཁོང་གིས་འཛིན་སྐྱོང་འཐབ་ནི་གི་དོན་ལས་ཏེ་ཕྱགས་སྙིགས་ཀྱི་ཁྱིམ་འདི་ཚུ་གཡུས་སྒོ་ཐེམ་ཐེ་ཁ་ལས་ཕར་དེ་སྦེ་ར་རྐྱབ་སྟེ་མཐོང་ཡི་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་ཨ་ནི་ཁྱིམ་འདི་གིས་ཏེ་ད་ཕྱགས་སྙིགས་ང་བཅས་ར་གི་གྲོང་གསེབ་ནང་ལས་ཕར་ཕྱགས་སྙིགས་ག་དེམ་ཅིག་ཐོན་ཏེ་འབད་རུང་ཏེ་ད་རོགས་དུས་ཚོད་ཁར་ཨ་ནི་ཁྱིམ་འདི་ནང་བཙུགས་བཞག། དེ་ལས་རོགས་རྫོང་ཁག་གི་ཁ་ཐུག་ལས་སྦེ་ཏེ་ད་ང་བཅས་ར་གི་ཁྲོམ་སྡེ་གི་ཁ་ཐུག་ལས་སྦེ་ཏེ་ད་ཕྱགས་སྙིགས་བསྡུ་ལེན་འབད་ནི་གི་ག་རི་འདི་ཚུ་བཀྲམ་སྤེལ་འབད་དེ་ར་འདུག་ཟེར་ལགས། རྒེད་འོག་ནང་ལས་ཕར་བལྟ་བ་ཅིན་རོགས་རྒེད་འོག་ནང་ལས་ཕར་ཡང་ཕྱགས་སྙིགས་བསྡུ་ལེན་འབད་ནི་གི་ག་རི་ཚུ་དེ་སྦེ་བཙུགས་ཏེ་འདུག། ཏེ་ཧབ་ཏ་རེ་རེ་ནང་ལུ་ཏེ་དེ་སྦེ་ལེན་ས་བསྡུ་ལེན་འབད་བར་འགྱོ་ས་མཐོང་ཡི་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ། ད་ང་བཅས་ཀྱིས་ད་ལྟོ་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་ཀྱི་ཏེ་ཨ་ནེམ་ཅིག་སྦེ་བརྗོད་དོ། ད་གོ་སྐབས་འདི་འབྲུག་ཕུན་སུམ་ཚོགས་པ་ལུ་ཕུལ་ནི་ལགས། ད་དོ་རུང་ཨ་ནི་ནང་ལུ་གསུམ་ཡོད། ཨ་ནི་ནང་ལས་གཅིག་འཐུ་གནང་དགོ་ཟེར། ཨང་ག་ཅི་ནང་ཅིག་གསུང་བཀའ་དྲིན་བསྐྱང་གནང་། ལགས་སོ། ཨང་གཉིས་པ་ལགས། ལགས་སོ། མཐའ་འཁོར་ཟེར་བའི་རྩ་དོན་གྱི་ནང་གསེས་དོན་ཚན་འདི་ཨང་གཉིས་པ་ཐོན་ནུག། འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཀྱིས་འདི་ནང་ལུ་དོན་ཚན་འདི་ག་དེ་སྦེ་བཞག་ནུག་ཟེར་བ་ཅིན། མཐའ་འཁོར་ལུ་ཕན་པའི་གི་ཉི་དྲོད་དང་རླུང་གི་ནུས་ཤུགས་གོང་འཕེལ་ཟེར་མས་ལགས། དོ་རུང་ལོག་ཚར་གཅིག་ཞུ་གེ། མཐའ་འཁོར་ལུ་ཕན་པའི་ཉི་དྲོད་དང་རླུང་གི་ནུས་ཤུགས་གོང་འཕེལ་ཟེར། ད་ཨ་ནི་གི་ཐོག་ཁ་ལུ་གསལ་བཤད་སྐར་མ་ 3 ནང་བཀའ་དྲིན་བསྐྱང་གནང་ལགས། བཀའ་དྲིན་ཆེ་ལགས། ད་གནམ་མེད་ས་མེད་ཁག་ཆེ་བའི་གི་གནད་དོན་ཅིག་ཨིན་མས་ཟེར་ཞུ་ནི། ད་ང་བཅས་ར་གི་ཏེ་མཐའ་འཁོར་ཟེར་བའི་སྒང་ལས་གདོང་ཁར་མཐོང་མི་གི་ཕྱགས་སྙིགས། གདོང་ཁར་མཐོང་མི་གི་བཙོག་ཆུ། གདོང་ཁར་མཐོང་མི་གི་བཙོག་རླུང་རྐྱངམ་ཅིག་མནོ་བསམ་བཏངམ་མས་ཟེར་ཞུ་ནི། ད་མ་འོངས་སྔོན་འགོག་ཟེར་མི་འདི་ཏེ་ལོ་ 1 གི་ཤུལ་ལས་མེན་པར་ལོ་ 10 ཐམ་གྱི་ཤུལ་ལས་མེན་པར་ལོ་ 50 དེ་ཅིག་གི་ཤུལ་ལས་ང་བཅས་ར་གི་འབྲུག་རྒྱལ་ཁབ་འདི་ཏེ་ག་ཅི་བཟུམ་ཅིག་ལུ་གནས་ནི་ཨིན་ན་ད་འདི་གི་མནོ་བསམ་བཏང་དགོ་ཟེར་ཞུ་ནི། ད་ཨ་ནི་འབདཝ་ད་ད་ལྟོ་གི་གནད་དོན་འདི་ད་ཨ་ནི་ཉིན་དྲོད་ཀྱི་ཏེ་ནུས་ཤུགས་དང་ཏེ་རླུང་གི་ནུས་ཤུགས་ཀྱི་སྐོར་ལས་བློ་སླབ་པའི་སྒང་ལས་ཏེ་ནཱ་གི་ནུས་ཤུགས་འདི་དུམ་གྲ་ཅིག་ཆུང་ཀུ་ཡར་སོང་ཁྱད་མིན་འདུག་ཟེར་ཞུ་ནི། ཁག་ཆེ་བའི་གི་བརྡ་དོན་འབདཝ་མས་ལགས། ད་ཨ་ནི་འདི་གནམ་མེད་ས་མེད་ཁག་ཆེ་ལགས། ད་ང་བཅས་ར་གི་ཏེ་རི་ནིའུ་ཨེ་བཱལ་ཟེར་སླར་འབྱུང་གི་ནུས་ཤུགས། དེ་ལས་སྔོ་ལྗང་གི་ནུས་ཤུགས་ཏེ་ཨ་ནི་ཚུ་ལུ་བརྩིཝ་ཨིན་ལགས། ད་ཨ་ནི་ཚུ་འབད་བ་ཅིན་ཡུན་བརྟན་སྦེ་བཞག་ཚུགས་ལགས། རླུང་མ་འདི་རྟག་བུ་ན་བུ་འོང་སྟེ་རླུང་མ་འདི་ལཱ་བཀོལ་སྦེ་ང་བཅས་ར་གིས་ནུས་ཤུགས་བཟོ་བ་ཅིན་ད་འདི་ལུ་ང་བཅས་ར་ཤིང་བཏོག་མི་དགོ་པས། མར་ཁུ་ལས་བརྟེན་ཏེ་སྦེ་ཏེ་འཕྲུལ་ཆས་འདི་ཚུ་ལག་ལེན་འཐབ་མི་དགོ་པས། དེ་ལས་བརྟེན་ཏེ་སྦེ་ང་བཅས་ར་གིས་ཏེ་ཁྱིམ་ནང་ལུ་འབད་དེ་ར་འབད་རུང་བཞེས་སྒོ་འབད་ནི་གི་ཊི་ཝི་བལྟ་ནི་གི་འདི་ཚུ་ག་ར་དེ་ལས་བཏུབ་པས་ལགས། དེ་བཟུམ་སྦེ་ཏེ་ང་བཅས་ར་གི་ཏེ་ད་སོ་ལར་གྱི་འབད་དེ་ར་འབད་རུང་ད་ལྟོ་དུམ་གྲ་ཅིག་ཏེ་ང་བཅས་ར་གི་ཊེཀ་ནོ་ལོ་ཇི་ཏེ་འཕྲུལ་ཆས་འདི་ཚུ་ཏེ་སྤུས་ཚད་དང་ལྡནམ་མ་ཐོབ་ནི་འདི་གིས་ཏེ་ཤུགས་སྦེ་ཐོན་མི་ཚུགས་པས་ཟེར་ཞུ་ནི། ད་ཨ་ནི་འདི་ལུ་ཏེ་ཤུགས་བཏོན་ནི་འདི་གནམ་མེད་ས་མེད་ཁག་ཆེ་ལགས། ད་རེས་མར་རྒྱ་གར་གཞུང་ལུ་ཏེ་ཨ་ནི་གཉིས་ལས་བརྟེན་ཏེ་སྦེ་ཏེ་གནམ་མེད་ས་མེད་ལས་འགུལ་སྦོམ་བཟོ་སྟེ་སྦེ་ཏེ་ཡུདཔ་ཅིག་ཁ་ལས་ང་བཅས་ར་ནཱ་ཏེ་གློག་མེ་ཆུ་གཙང་ཆུ་ལས་བརྟེན་པའི་གི་གློག་མེ་ལས་འགུལ་གྱི་ནུས་ཤུགས་འདི་ཚུ་ཁོང་གིས་ཏེ་མི་ཉོ་ནི་གི་ཉེན་ཁ་ཡང་འདུག་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ང་བཅས་ར་ནཱ་ལུ་ཡང་ཏེ་ཨ་ནི་ཏེ་ད་ཉིམ་གི་དྲོད་དང་ཏེ་རླུང་མ་གི་ཏེ་ནུས་ཤུགས་ཀྱི་ལས་འགུལ་འདི་སྦོམ་སྦེ་ར་བརྩམ་དགོ་ལགས། ད་ཨ་ནི་འགོ་བཙུགས་ཡི་ལགས། འཆར་གཞི་འདི་ཚུ་འགོ་བཙུགས་ཡི་ལགས། དེ་ཁར་ང་སོ་ནམ་བློན་པོ་སྦེ་ཕྱག་ཞུ་བའི་སྒང་ལུ་ཏེ་ནོར་ཝེ་གི་ཁ་ཐུག་ལས་རོགས་རམ་ལེན་ཏེ་སྦེ་ནོར་ཝེ་གི་ད་ཡུ་རོ་ཏེ་ས་ཡ་ 21 གི་ཨ་ནི་ནུས་ཤུགས་གོང་འཕེལ་བཏང་ནི་གི་རི་ནིའུ་ཨེ་བཱལ་ཨེ་ནར་ཇི་སླར་འབྱུང་གི་ཏེ་ནུས་ཤུགས་ཟེར་བའི་སྒང་ལས་ཏེ་ཨ་ནི་ད་ལྟོ་ཐོན་མི་འདི་ཚུ་ཨིན་པས། འདི་ཚུ་ག་ར་གིས་ཐུགས་ཁར་བཞག་སྦེ་ཏེ་ང་བཅས་ར་གི་ཏེ་གློག་མེ་གི་ནུས་ཤུགས་འདི་མར་ཕབ། འདི་མར་ཕྱི་ཁར་བཙོང་། ང་བཅས་ར་ནཱ་ལུ་ཏེ་གྲོང་གསེབ་ཆུང་ཀུ་ཅིག་ནང་ཡང་ཏེ་ང་བཅས་ར་གུང་པ་ཅིག་ནང་འབད་རུང་ར་ལག་ལེན་འཐབ་ཚུགས་པའི་གི་ཏེ་ནུས་ཤུགས་ཚུ་ཨིན་མས་ཟེར་ཞུ་ནི། ད་འདི་ཐུགས་ཁར་བཞག་གནང་ད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ད་ད་ལྟོ་ང་བཅས་རའི་གི་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་མཐའ་འཁོར་ཟེར་བའི་གི་རྩ་དོན། དོན་ཚན་འདི་འབད་བ་ཅིན་མཐའ་འཁོར་ལུ་ཕན་པའི་ཉིན་དྲོད་དང་རླུང་གི་ནུས་ཤུགས་གོང་འཕེལ་གྱི་ནང་ལུ་ཏེ་གསལ་བཤད་སྐར་མ་ 3 གྱི་རིང་ལུ་ཕུལ་ཚར་ཡི། ད་ནཱ་ལས་ཕར་དོ་རུང་དྲི་བ་གི་ལས་རིམ་འགོ་བཙུགསཔ་ཨིན། ད་དྲི་བ་འདི་དོ་རུང་གོ་རིམ་དང་འཁྲིལ་ཏེ་གི་སྦེ་འབདཝ་ད་ང་བཅས་རའི་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཀྱི་ཁ་ཐུག་ལས་སྐར་མ་ 1 དྲི་བ་གསུང་བཀའ་བསྐྱང་གནང་ལགས། ང་བཅས་ར་གི་ད་ལྟོ་ནཱ་སྲིད་འཛིན་གྱི་ཏེ་ང་བཅས་ར་གི་ད་པོ་རོ་མོ་ཤཱན་ཨོཕ་ཨེ་ནར་ཇི་གི་ཨིན་པས། ད་དེ་མ་བཏུབ་བཏུབ་སྦེ་ཁོ་གིས་གསུངས་གནང་ཡི། ཏེ་ད་མ་གཞི་ང་བཅས་ར་གི་རྒྱལ་ཁབ་ནང་ལུ་ག་དེམ་ཅིག་ཕན་ཐོགས་པས་ན་ག་དེམ་ཅིག་ཁག་ཆེ་ཏོག་ཏོ་ཨིན་ན་དེ་རུང་མ་བཏུབ་བཏུབ་སྦེ་ནཱ་ལས་མར་གསལ་གནང་སྟེ། ཏེ་དེ་འབདཝ་ལས་བརྟེན་ཏེ་ཏེ་ད་དེ་གི་ཐད་ཁར་ལྷོདཔ་ད་ང་ར་གི་ཁ་ཐུག་ལས་ཏེ་དྲི་བ་བཀོད་དགོཔ་ཅིག་མིན་འདུག་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། འབྲུག་མཉམ་རུབ་ཚོགས་པའི་ཁ་ཐུག་ལས། ལགས་སོ་ལགས། ད་ངེ་གི་དྲི་བ་ཟེར་རུང་ཡང་ཏེ་ནཱ་མི་རྗེ་སྲིད་འཛིན་ལུ་ཏེ་མི་རྗེ་སྲིད་འཛིན་ནཱ་མཐའ་འཁོར་གྱི་མཁས་མཆོག་ཅིག་ཨིནམ་ང་བཅས་འབྲུག་མི་ཡོངས་ཀྱིས་མཁྱེན་གསལ་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ནཱ་གི་ཉིན་དྲོད་དང་ཏེ་རླུང་གི་ཤུགས་ཚད་ལས་བརྟེན་པའི་གི་ཏེ་གློག་མེ་དང་འདི་ཚུ་བཀྲམ་སྤེལ་མཛད་ནི་གི་ལོ་རྒྱུས་ཁག་ཆེཝ་འདི་ཚུ་གསུངས་གནང་སྟེ། ད་ཨ་ནི་འབདཝ་ད་ལུ་མར་རྒྱ་གར་རྒྱལ་ཁབ་དང་མར་ལས་མར་ཏེ་ཉིན་དྲོད་དང་རླུང་གི་གློག་མེ་དང་འདི་ཚུ་ཤུགས་ཐོནམ་འདྲཝ་ཅིག་འབད་བ་ཅིན་ང་བཅས་ནཱ་གློག་མེ་འཕྲུལ་ཁང་ཐེམ་ཏེ་ཁ་ལས་ཕར་རྐྱབ་བཞག། ཏེ་ཡར་གྱི་སྒང་གི་ཆུ་འདི་ཚུ་སྐམ། འདི་ཚུ་གི་ནུས་པ་ཅིག་གནམ་མེད་ས་མེད་མེད། ཏེ་གློག་མེ་ཐེམ་ཏེ་ཁ་ལས་ཕར་རྐྱབ་མི་འདི་ཚུ་མར་ཕྱི་རྒྱལ་ཁབ་ནང་ལས་ཕར་བཙོང་དགོཔ་སྦེ་འབདཝ་ད་ལུ་འདི་གི་ཐུགས་ཚ་གྱང་འདི་ཚུ་ག་དེ་སྦེ་ར་བཞེས་དོ་ག་ཨ་ནི་སྐོར་ལས་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ། ད་དྲི་བ་འདི་ཡང་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ང་བཅས་ག་ར་གིས་ཏེ་འདི་གི་སྐོར་ལས་མནོ་བསམ་བཏང་དགོ་ལགས། ད་གློག་མེ་ལས་འགུལ་འདི་ཏེ་ང་བཅས་ཀྱིས་གཞི་བཙུགས་མེད་པར་ཐབས་མེད་ཟེར་ཞུ་ནི། ད་ང་བཅས་ར་གི་རྒྱལ་ཁབ་ནང་ལུ་ཏེ་འོང་འབབ་འདི་འབོར་ཆེ་ཏོག་ཏོ་ཐོབ་ས་གི་ས་གོ་འདི་ར་ཏེ་གློག་མེ་འདི་མས་ལགས། གློག་མེ་ལས་འགུལ་ལགས། གཙང་ཆུ་འདི་ཚུ་ལཱ་བཀོལ་ཏེ་སྦེ་ཏེ་གློག་མེ་ལས་འགུལ་གྲུབ་སྟེ་སྦེ། ད་འདི་ག་དེམ་ཅིག་གོ་སྐབས་ལེན་ཚུགསཔ་ཅིག་ང་བཅས་ཀྱིས་ལེན་དགོ་ལགས། ད་ནམ་མེདཔ་འགྱོ་ནི་ཨིན་ན་ནམ་རྐྱེན་ངན་ཅིག་ཐོན་ནི་ཨིན་ན་འདི་ག་གིས་མི་ཤེས་ལགས། ཨིནམ་ད་ལུ་ཏེ་ད་དཔེ་འབད་བ་ཅིན་ཏེ་ང་བཅས་ར་གི་ཁྱིམ་ཚང་འབད་འབདཝ་ད་ང་བཅས་ཀྱི་ཏེ་གློག་མེ་གི་ནུས་ཤུགས་ཀྱི་ཚད་གཞི་གི་འོས་འབབ་འདི་ག་དེམ་ཅིག་འདུག་འབད་བ་ཅིན་བརྒྱ་ཆ་གསུམ་ལྡབ་བཞི་ལྡབ་ཀྱི་ཁོངས་ལུ་མངམ་མས་ལགས། དེ་འབདཝ་ད་ཁོང་གིས་ད་ལོ་གཅིག་ཅིག་གི་ཧེ་མ་གཞི་བཙུགས་འབད་མི་གི་གློག་མེ་ལས་འགུལ་ཅིག་ལས་ལྷགཔ་མེད་ལགས། དེ་ནུས་ཤུགས་ཀྱི་ཚད་གཞི་འབད་བ་ཅིན་ཏེ་མེ་ག་ཝཊ་ 400 དེ་ཅིག་ར་མས་ལགས། ཨ་ནི་གི་ཤུལ་ལས་ཏེ་ཁོང་གིས་གོ་སྐབས་མ་ལེན་པར་སྒུག་སྟེ་ར་སྡོད་སྒུག་སྟེ་ར་སྡོད། དེ་ཅིག་གི་བར་ན་ཏེ་གཙང་ཆུ་འདི་ཚུ་སྐམ་འགྱོ་བའི་སྒང་ལས་གོ་སྐབས་འགྱངས་ཏེ་ལགས། ང་བཅས་ར་ནཱ་གོ་སྐབས་ཐོབ་ད་ལུ་ལེན་དགོ་ལགས། ཏེ་མ་འོངས་པ་གི་ ཏེ་ག་དེམ་གྱི་གནས་སྟངས་ལུ་འགྱོཝ་ཨིན་ན་ང་བཅས་ག་ར་གིས་མི་ཤེས། ད་ཨ་ནི་འབདཝ་ད་ད་ལས་ཕར་ཏེ་ལས་འགུལ་གསརཔ་འདི་ཚུ་བརྩམ་ད་འདི་ཏེ་མནོ་བསམ་འདི་བཏང་དགོ། ནཱ་ལས་གསུང་དོ་བཟུམ་སྦེ་ཏེ་ང་བཅས་ཀྱིས་ག་དེ་དྲག་དྲག་རླུང་དང་ཏེ་ང་བཅས་ར་གི་ཉིམ་གྱི་དྲོད་ལུ་བརྟེན་ཏེ་སྦེ་ཏེ་ནུས་ཤུགས་བཏོན་ནི་ལུ་གཙོ་བོ་བསྐྱེད་པ་ཅིན་ང་བཅས་ར་ལུ་ཡང་ཕན་ཐོགས་ནི་མས། ད་ཨ་ནི་གིས་ང་བཅས་ར་ལུ་ཏེ་སྤྱོད་ནི་གི་ལང་པ་ཅིན་ཏེ་ཕྱི་ཁར་བཙོང་ནི་འདི་ད་རུང་འབོར་ཆེ་ཏོག་ཏོ་སྦེ་ང་བཅས་ར་ལས་འགུལ་འདི་ཚུ་ལས་ཐོན་ནི་མས། ད་ལས་འགུལ་གསརཔ་འདི་ཚུ་བརྩམ་ད་འདི་ང་བཅས་ག་ར་མནོ་བསམ་བཏང་སྟེ་སྦེ་མཐའ་འཁོར་གནས་སྟངས་ལུ་ག་དེ་སྦེ་གནོདཔ་ཨིན་ན་ཉེན་ཁ་ག་དེ་སྦེ་ཡོདཔ་ཨིན་ན་ལོ་ག་དེམ་ཅིག་ཐུབ་ནི་ཨིན་ན་འདི་ཚུ་ཞིབ་འཚོལ་ལེགས་ཤོམ་སྦེ་མཛད་དགོཔ་འདི་ཁག་ཆེ་ཟེར་ཞུ་ནི། བཀའ་དྲིན་ཆེ། ལགས་སོ། ཀུན་མཉམ་ཁ་ཐུག་ལས་ལགས། ད་འབྲུག་ཕུན་སུམ་ཚོགས་པ་གི་གཙོ་འཛིན་ཌོག་ཊར་པདྨ་འཇམ་གྲུབ་ཀྱིས་གསུངས་མས། ད་རླུང་གི་གློག་མེ་གསུངས་མས། ད་ང་ཡང་ཕར་ཐིམ་ཕུག་ལུ་འོངམ་ཨིན། ཕར་ཧེ་མ་ར་ང་བཅས་ནཱ་འགོ་མ་བཙུགས་པའི་ཧེ་མ་ར་ང་བཅས་ཀྱིས་འཆར་གཞི་བཟོ་སྟེ་ཡོད་ཟེར། ད་དཔྱེ་འབད་བ་ཅིན་ཕར་དབང་འདུས་ཕོ་བྲང་ལུ་རླུང་མ་གནམ་མེད་ས་མེད་འཕུ་ས་ཨིན། ཏེ་ཨ་ཕི་རླུང་མ་འཕུ་ས་ནི་ང་བཅས་ཀྱི་རླུང་གི་གློག་མེ་གཉིས་ཙམ་ཅིག་མེད་ཞུ་ནི་གི། ད་ང་བཅས་བུམ་ཐང་ལུ་འབད་བ་ཅིན་ཏེ་གློག་མེ་གི་རླུང་གི་གློག་མེ་འདི་བཟོ་ནི་གི་གོ་སྐབས་ཡོད་རུང་ར་འབབ་ཁུངས་ཅིག་ལྟ་མ་ཤེས་རུང་ཐོན་ག་མི་ཐོན་ག་ཟེར། ག་ཅི་སྨོ་ཟེར་བ་ཅིན་དབང་འདུས་ཕོ་བྲང་གི་ཡང་ཨ་ནི་རླུང་གི་གློག་མེ་ནང་ལས་ང་བཅས་ཀྱི་ཁེབ་ས་གནམ་མེད་ས་མེད་མིན་འདུག་ཟེར་འདུག་ཟེར་ཞུ་ནི་གི། དེ་མ་ཚད་ང་བཅས་ཀྱི་ཆུ་གི་ཡང་གློག་མེ་གི་ལེ་ཤ་བཟོ་ནི་གི་བཟོ་ཡི། དོ་རུང་ར་བཟོ་ནི་གི་འབབ་ཁུངས་འདུག། འབདཝ་ད་ལྟ་མ་ཤེས་ལས་ང་བཅས་ལུ་ཆུ་རེ་རེ་ཐོན། ཆུ་སྐམ་འབད་བ་ཅིན་འདི་གིས་བཏབ་སྦེ་དེ་ག་མི་དེ་ག་དེ་བཏོག་སྦེ་ཏེ་རླུང་གི་གློག་མེ་དང་ཨ་ནི་འདི་ང་བཅས་བུམ་ཐང་ལུ་ཏེ་ལེགས་ཤོམ་སྦེ་འགྱོ་བཏུབ་ག་མི་བཏུབ་ག། གཞན་ས་གོ་ག་ཏེ་འགྱོ་བཏུབ་ག་མི་བཏུབ་ག། ཨ་ནི་ས་གོ་འདི་ཞིབ་དཔྱད་རྐྱབ་བལྟ་ཡི་ག་མ་བལྟ་ག་ཟེར་ཞུ་ནི་གི། ལགས་སོ། ང་བཅས་ར་འཆར་གཞི་ག་ཅི་ར་བརྩམས་ཏེ་ར་འབད་རུང་སྲིད་བྱུས་ག་ཅི་ར་བརྩམས་ཏེ་ར་འབད་རུང་ཞིབ་འཚོལ་འབད་དགོ་ལགས། ཁག་ཆེ་ལགས། བཀའ་དྲིན་ཆེ། ཞིབ་འཚོལ་མ་འབད་བར་སྲིད་བྱུས་བརྩམས། ཞིབ་འཚོལ་མ་འབད་བར་འཆར་གཞི་གི་ལཱ་ཚུ་འགོ་བཙུགས་པ་ཅིན་དེ་ལས་ཆ་མེད་འགྱོ་ཡི་ལགས། དེ་ལས་ལོག་སྟེ་བསྒྱུར་བཅོས་འབད་དགོ་པས་ལགས། ཨ་ནི་འབད་ནི་དེ་གིས་ཏེ་ང་བཅས་ར་ལཱ་ག་ཅི་ར་འབད་དེ་ར་འབད་རུང་ཉམས་མྱོང་དང་འཁྲིལ་ཏེ་འབད་དགོ་ལགས། ཞིབ་འཚོལ་འབད་དགོ་ལགས། ད་ཨ་ནི་རླུང་གི་གློག་མེ་ཏེ་ནུས་ཤུགས་བཏོན་ནི་དང་ཏེ་སོ་ལར་གྱི་ང་བཅས་ར་གི་ཉིན་དྲོད་ཀྱི་བཏོན་ནི་འདི་ཏེ་ཞིབ་འཚོལ་ང་བཅས་ར་གིས་ཟད་འགྲོ་སྦོམ་སྦེ་བཏང་སྟེ་སྦེ་ཞིབ་འཚོལ་འབད་དགོཔ་ག་ནི་ཡང་མེད་ཟེར་ཞུ་ནི། འདི་གི་ཁྱད་ཆོས་འདི་ཏེ་ང་བཅས་ར་ནང་འཁོད་ནང་ཡོད། ཕྱི་ཁ་ལས་ཡང་བཏོན་ཚུགས། ད་རོགས་ཀྱིས་གཞི་བཙུགས་མ་འབད་བའི་གི་ཧེ་མ་ས་ག་ཏེ་བཙུགས་ནི་ཨིན་ན་ག་ཏེ་གིས་ཕན་ཐོགས་ནི་ཨིན་ན་ག་ཏེ་ལུ་མི་སེར་འདི་ཚུ་གིས་དང་འདོད་ཡོདཔ་ཨིན་ན་ཏེ་ཨ་ནི་འབད་དེ་ལས་སླབ་མི་ཚུགས་ཟེར་ཞུ་ནི། ད་འདི་གི་ཁེ་ཕན་འདི་ག་ཅི་ཡོད་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ང་བཅས་ར་ནང་འཁོད་ནང་སྤྱོད་ནི་གི་དོན་ལུ་གནམ་མེད་ས་མེད་ཕན་ཐོགས་ལགས། ད་འདི་ལས་ནུས་ཤུགས་ཐེབས་ཐོབ་པ་ཅིན་དེ་ལས་ང་བཅས་ར་གི་གིརིཌ་ཨི་ལེག་ཊི་སི་ཊི་ལུ་མཐུད་དེ་སྦེ་དེ་ལས་ཕར་བཙོང་ཚུགས་ལགས། ད་ང་བཅས་ར་གི་མི་སྡེ་འདི་ཚུ་གིས་ཏེ་ཨ་ནི་བཟུམ་གྱི་ལས་འགུལ་ལག་ལེན་འཐབ་པ་ཅིན་འོང་འབབ་བཟོ་ནི་གི་གོ་སྐབས་སྦོམ་ཡོད་ཟེར་ཞུ་ནི། ཏེ་ང་བཅས་ར་གི་ག་ཅི་ལོ་ཉིམ་གི་དྲོད་ལས་བརྟེན་ཏེ་སྦེ་རླུང་ལས་བརྟེན་ཏེ་སྦེ་ཏེ་ལས་འགུལ་ཨ་ནི་བཟུམ་བཟོ། ཏེ་ནུས་ཤུགས་གྲུབ་སྟེ་སྦེ་ཏེ་ཕར་ཏེ་གིརིཌ་ཨི་ལེག་ཊི་སི་ཊི་ནང་བཙོང་པ་ཅིན་ཏེ་འབབ་ཁུངས་བཟོ་ནི་གི་འོང་འབབ་སྦོམ། འདི་ཡང་ང་བཅས་ར་གོ་སྐབས་ལེན་དགོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ད་ང་བཅས་ཀྱི་གོ་སྐབས་འདི་འབྲུག་མཉམ་རུབ་ཚོགས་པ་ལུ་ལགས། ལགས་སོ། དྲི་བ་ཨང་གཅིག་གསུངས་གནང་ལགས། ཨང་དང་པ་ལགས། ལགས་སོ། མཐའ་འཁོར་ཟེར་བའི་གི་རྩ་དོན་མཐའ་འཁོར་ཟེར་བའི་གི་དོན་ཚན་བཞི་གི་ནང་ལས་ཨང་དང་པ་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ཀྱི་འཐུས་མི་འདི་ནང་ལུ་ང་བཅས་རའི་འབྲུག་རྒྱལ་ཁབ་འདི་འཛམ་གླིང་རྒྱལ་སྤྱི་གི་ནང་ལུ་ཡུན་བརྟན་མཐའ་འཁོར་ཉམས་སྲུང་ནང་ལུ་ཡོངས་གྲགས་འགྱོ་དོ་ཡོདཔ་ཨིན་ཟེར། ང་བཅས་རའི་འབྲུག་རྒྱལ་ཁབ་འདི་འཛམ་གླིང་རྒྱལ་སྤྱི་གི་ནང་ལུ་ཡུན་བརྟན་མཐའ་འཁོར་ཉམས་སྲུང་ནང་ཡོངས་གྲགས་འགྱོ་དོ་ཡོདཔ་ཨིན་ཟེར་མི་གི་བརྗོད་དོན་གྱི་ཐོག་ལུ་སྐར་མ་3གྱི་གསལ་བཤད་གནང་ལགས། ལགས་སོ། བཀའ་དྲིན་ཆེ་ལགས། ད་མཐའ་འཁོར་ཡུན་བརྟན་ཉམས་སྲུང་ཟེརཝ་ད་ལུ་ང་བཅས་འབྲུག་རྒྱལ་ཁབ་ནང་ལུ་ང་བཅས་ར་རང་བཞིན་མཐའ་འཁོར་གནས་སྟངས་འདི་བདག་འཛིན་སྒྲིང་སྒྲིང་འབད་དེ་གིས་སྦེ་ཏེ་ང་བཅས་མ་འོངས་བུ་གཞི་འདི་ཚུ་གི་དོན་ལུ་ཏེ་རྒྱལ་ཁབ་འདི་མཐའ་འཁོར་གནས་སྟངས་ལེགས་ཤོམ་ཅིག་སྦེ་རྩིས་སྤྲོད་ནི་ནང་ལུ་ང་བཅས་ཀྱིས་བརྩོན་ཤུགས་བསྐྱེད་པ་ལས་བརྟེན་ཏེ་གིས་སྦེ་ང་བཅས་རྩ་ཁྲིམས་ཆེན་མོ་གི་དགོངས་དོན་ནང་ཡང་ཏེ་ང་བཅས་ཉུང་ཤོས་ཉུང་ཤོས་ར་ང་བཅས་རྒྱལ་ཁབ་ཀྱི་ཁྱབ་ཚད་འདི་ཏེ་བརྒྱ་ཆ་60ལྷགཔ་ཅིག་ང་བཅས་ནགས་ཚལ་གྱི་ཁྱབ་ཚད་སྦེ་དགོ་ཟེར་དེ་སྦེ་ཚུད་དེ་གིས་ཡོད་ཟེར་ཞུ་ནི་ལགས། ད་ལྟོ་གི་གནས་སྟངས་ནང་གཟིགསཔ་འདྲཝ་ཅིག་འབད་བ་ཅིན་བརྒྱ་ཆ་70ལྷགཔ་ཅིག་ཡོད་ཟེར་ཞུ་ནི་ལགས། ཕྱིའི་རྒྱལ་ཁབ་ཀྱི་མི་ངོམ་འདི་ཚུ་ཕྱིའི་རྒྱལ་ཁབ་ཀྱི་ཏེ་ལྟ་བཤལ་པ་འདི་ཚུ་ང་བཅས་ནཱ་འབྲུག་རྒྱལ་ཁབ་ནང་ལྟ་བཤལ་གྱི་གོ་སྐབས་ལེན་ཏེ་གིས་སྦེ་ནཱ་བྱོན་མི་འདི་ཅིག་ང་བཅས་མཐའ་འཁོར་གནས་སྟངས་ལེགས་ཤོམ་ཡོད་པ་ལས་བརྟེན་ཏེ་གིས་ཨིན་ཟེར་ཞུ་ནི་ལགས། འཛམ་བུ་གླིང་ག་ཏེ་ར་འགྱོ་སྟེ་གིས་འབད་ཟེར་ཅི་རུང་ཡང་ང་བཅས་འབྲུག་རྒྱལ་ཁབ་ཀྱི་རང་བཞིན་མཐའ་འཁོར་ཉམས་སྲུང་སྒྲིང་སྒྲིང་འབད་མི་འདི་གིས་དཔའ་ཉམས་ཀྱི་སྒོ་ལས་སྦེ་ང་བཅས་མི་དབང་མངའ་བདག་རིན་པོ་ཆེ་ཕྱིའི་རྒྱལ་ཁབ་ནང་བྱོན་ཏེ་གིས་འབད་ཟེར་ཅི་རུང་ཡང་འདྲ། གཞུང་བློན་ཆེན་དང་བློན་པོ་ལྷན་རྒྱས་འདི་ཚུ་ཕྱིའི་རྒྱལ་ཁབ་ནང་བྱོན་ཏེ་གིས་འབད་ཟེར་ཅི་རུང་ཡང་འདྲ། ཟངས་ཅིག་ག་ཅི་གིས་སྟོན་དོ་ཟེར་བ་ཅིན་ང་བཅས་ རྒྱལ་ཁབ་ཀྱི་མི་ངོམ་འདི་ཚུ་ཕྱིའི་རྒྱལ་ཁབ་ནང་བྱོནམ་ད་ལུ་ཟངས་འདི་རང་བཞིན་མཐའ་འཁོར་སྒྲིང་སྒྲིང་ཡོད། རང་བཞིན་མཐའ་འཁོར་གནམ་མེད་ས་མེད་བདག་འཛིན་འབད་བའི་གི་རྒྱལ་ཁབ་ཅིག་ཨིན་ཟེར། རྒྱལ་ཁབ་འདི་ནང་ལུ་བཙོག་རླུང་འདི་ཚུ་ག་དེ་དྲག་དྲག་ཉུང་སུ་སྦེ་ག་ཅི་ར་འབད་དེ་གིས་འབད་ཟེར་རུང་ང་བཅས་ལམ་སྲོལ་ལས་བརྟེན་ཏེ་གིས་སྦེ་ཅིག་ལགས། ག་ཅི་སྨོ་ཟེར་བ་ཅིན་ང་བཅས་ལམ་སྲོལ་ནང་ལུ་ཡང་ཤིང་ཅིག་ཡོད་པ་ཅིན་གནས་ཤིང་ཨིན་ཟེར། རྡོ་ཅིག་ཡོད་པ་ཅིན་གནས་རྡོ་ཨིན་ཟེར། ཆུ་ཅིག་ཡོད་པ་ཅིན་སྒྲུབ་ཆུ་ཨིན་ཟེར། ང་བཅས་ཀྱི་བདག་འཛིན་འབད་ཐངས་འདི་ཚུ་སྔར་སྲོལ་ལམ་ལུགས་བཟང་པོ་ལས་ལ་གཅིག་མཚུངས་སྦེ་ཏེ་ཨ་ནི་སྦེ་ཡོད་པ་ལས་བརྟེན་ཏེ་གིས་སྦེ་ད་རེས་ང་བཅས་ཕྱིའི་རྒྱལ་ཁབ་ཀྱི་མི་ངོམ་འདི་ཚུ་ག་ར་བྱོན་ཏེ་གིས་འབད་ཟེར་རུང་ཕྱིའི་རྒྱལ་ཁབ་ཁྲོམ་ནང་ལས་ཕར་ནཱ་བུ་གིས་བྱོན་བྱོནམ་འབད་བ་ཅིན་གཟིགས་གཟིགསཔ་འོང་ལགས། ག་ཏེ་གཟིགས་ཏེ་གིས་འབད་ཟེར་རུང་རི་ལོ་གངས་ལོ་ཟེར་མི་ཚུ་གནམ་མེད་ས་མེད་ཅིག་གཟིགས་ནི་མེད་ལགས། ཤིང་ལོ་ཟེར་མི་ཚུ་གནམ་མེད་ས་མེད་ག་ར་ཏེ་རང་བཞིན་གྱིས་མེན་པར་ང་བཅས་ར་མི་གིས་བཟོ་སྟེ་གིས་སྦེ་ཡོདཔ་ཙང་ཙང་ཨིན་ལགས། ག་ཏེ་བལྟ་སྟེ་གིས་འབད་ཟེར་རུང་ཁྱིམ་ཐོག་ཁལ་ལྔ་དང་དྲུག་ཨ་ནི་བཟུམ་འབད་མི་ཙང་ཙང་གཟིགས་པས་ཟེར་ཞུ་ནི་ལགས། ང་བཅས་ར་འབྲུག་རྒྱལ་ཁབ་ནང་ལུ་ཁྱིམ་གཅིག་གི་རྩ་བ་ར་ཤིང་། ཤིང་གཅིག་གི་རྩ་བ་རྡོ། རྡོ་གཅིག་གི་རྩ་བ་ཆུ། དགའ་ཏོག་ཏོ་ཡོད་མི་འདི་ཏེ་ང་བཅས་ར་མི་དབང་འབྲུག་རྒྱལ་བཞི་པ་སྐུ་ཉག་གཅིག་གི་བཀའ་དྲིན་ལས་ད་རེས་ང་བཅས་རང་བཞིན་གནས་སྟངས་སྒྲིང་སྒྲིང་སྦེ་སྲུང་སྐྱོབ་འབད་བ་ལས་བརྟེན་ཏེ་གིས་ཨིན་ཟེར་ཞུ་ནི་ལགས། ད་ཨ་ནི་འདི་ཚུ་ཡང་ང་བཅས་ཀྱིས་སྒྲིང་སྒྲིང་སྦེ་བདག་འཛིན་འབད་བ་ལས་བརྟེན་ཏེ་གིས་ཕྱིའི་རྒྱལ་ཁབ་ཀྱི་མི་ངོམ་འདི་ཚུ་གིས་ང་བཅས་ལུ་གནམ་མེད་ས་མེད་ཡིད་ཆེས་དང་ངལ་རངས་བསྐྱེད་དེ་གིས་སྦེ་འཛམ་བུ་གླིང་ནང་ལུ་འབྲུག་རྒྱལ་ཁབ་འདི་མིང་གཏམ་ཐོན་མི་འདི་གཙོ་བོ་གཙོ་བོ་ཅིག་རང་བཞིན་གནས་སྟངས་འདི་ར་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་རང་བཞིན་གནས་སྟངས་བདག་འཛིན་འབད་དགོཔ་དང་བདག་འཛིན་འཐབ་སྟངས་ཀྱི་ཁ་ཐུག་ལས་ད་ནཱ་ལུ་ཞུ་བ་ལུ་དུས་ཚོད་ཡང་གང་མིན་འདུག། ང་བཅས་མཉམ་རུབ་ཚོགས་པ་གི་ཁ་ཐུག་ལས་ཏེ་སྲིད་ཚོགས་གཞན་གྱིས་ཡང་དེ་སྦེ་ར་འདུག། ང་བཅས་ཁ་ཐུག་ལས་འབད་དེ་འབད་ཟེར་རུང་རང་བཞིན་གནས་སྟངས་ཀྱི་ཁྱབ་ཚད་འདི་རོགས་ད་ལྟོ་ག་ཨིནམ་སྦེ་ར་བཞག་དགོ་པའི་ཁར་ལུ་ནཱ་ལས་ཕར་འབད་དེ་གིས་འབད་ཟེར་རུང་ནགས་ཚལ་གྱི་ཁྱབ་ཚད་འདི་ཚུ་ག་དེ་དྲག་དྲག་ལེགས་ཤོམ་བཟོ་བའི་ཁར་ལུ་ཏེ་ང་བཅས་ཀྱི་ཆུ་ཡུར་དང་འདི་ཚུ་ཡང་ལེགས་ཤོམ་སྦེ་བཟང་ཞིན་ན་གཙང་ཆུ་དང་འདི་ཚུ་ཡང་ལེགས་ཤོམ་སྦེ་བདག་འཛིན་འབད་དགོཔ་འདི་ཁག་ཆེ། ཕྱིའི་རྒྱལ་ཁབ་ནང་ལུ་ཟངས་རང་བཞིན་མཐའ་འཁོར་འདི་གིས་ར་སྟོནམ་ཨིན་ཟེར་ཞུ་ནི། བཀའ་དྲིན་ཆེ། ད་འབྲུག་རྒྱལ་ཁབ་འདི་འཛམ་གླིང་རྒྱལ་སྤྱི་ནང་ལུ་ཡུན་བརྟན་མཐའ་འཁོར་ཉམས་སྲུང་གི་ནང་ལུ་ཡོངས་གྲགས་འགྱོ་དོ་ཡོདཔ་ཟེར་མི་འདི་གི་བརྗོད་དོན་གྱི་ཐོག་ལུ་ད་ལྟོ་གསལ་བཤད་གནང་མི་འདི་ནང་ད་དྲི་བ་འདི་མི་སེར་དམངས་གཙོ་ཚོགས་པ་ལས་འགོ་བཙུགས་གནང་ད། འདས་པའི་གི་ལོ་ལྔ་ནང་ལུ་མི་སེར་དམངས་གཙོ་ཚོགས་པ་གིས་གཞུང་སྐྱོང་ནི་གི་གོ་སྐབས་ཐོབ་ད་ལུ་ཏེ་ང་བཅས་ཀྱིས་མཐའ་འཁོར་གནས་སྟངས་བདག་འཛིན་འབད་ནིའི་དོན་ལས་ལགས། ཏེ་ཤིང་འབད་བ་ཅིན་ས་ཡ་816་དེ་ཅིག་ང་བཅས་ཀྱིས་བཙུགས་ནུག་ཟེར་ཞུ་ནི་ལགས། དེ་དང་གཅིག་ཁར་ཏེ་ས་གཞི་ཨེ་ཀར་འབད་བ་ཅིན་67,000་དེ་ཅིག་ཏེ་ང་བཅས་ཀྱིས་དེ་སྦེ་བཙུགས་ཏེ་འདུག་ཟེར་ལགས། དེ་འབདཝ་ལས་བརྟེན་ཏེ་ང་བཅས་ར་གི་མཐའ་འཁོར་གནས་སྟངས་ཏེ་ད་ལེགས་ཤོམ་བཟོ་ནིའི་དོན་ལས་དེ་སྦེ་འབད་དེ་འདུག། ནཱ་ད་ང་བཅས་མཉམ་རུབ་ཚོགས་པ་གིས་འབད་བ་ཅིན་ང་བཅས་ར་གི་མ་འོངས་པ་ནང་ང་བཅས་ར་གི་མཐའ་འཁོར་གནས་སྟངས་སྒྲིང་སྒྲིང་བཞག་ནི་གི་དོན་ལས་ཐབས་ལམ་དང་ཏེ་ནཱ་ལས་ཕར་ཐབས་ཤེས་ཚུ་ག་ཅི་ར་ཡོད་ག་དེ་གི་ཏེ་ཁ་གསལ་སྦེ་གསུང་གནང་ཟེར་ཞུ་ནི་ཨིན། ལགས་སོ། བཀའ་དྲིན་ཆེ་ལགས། ད་ནཱ་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཏེ་དྲི་བ་འདི་ང་བཅས་ར་ནཱ་མཐའ་འཁོར་གནས་སྟངས་ཏེ་བདག་འཛིན་འབད་ནི་གི་དོན་ལུ་འདས་པའི་ལོ་ལྔ་གི་རིང་ལུ་ཤིང་གི་ལྕངམ་ལེ་ཤ་ཅིག་ར་བཙུགས་པའི་གི་ལོ་རྒྱུས་དེ་སྦེ་གསུངས་གནང་སྟེ། ཏེ་དེ་གནམ་མེད་ས་མེད་རྒྱལ་ཁབ་ལུ་ཐུགས་ཚ་གྱང་བཞེས་ཏེ་གིས་སྦེ་དེ་སྦེ་བཙུགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། དེ་འབདཝ་ད་ཤིང་འདི་ས་ཁར་བཙུགསཔ་རྐྱངམ་ཅིག་གིས་མི་བཏུབ་པས། དེ་དང་བསྟུན་པའི་གཅེས་སྐྱོང་དང་བདག་འཛིན་འདི་ཡང་མཛད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ང་ར་གིས་འདས་པའི་ལོ་ལྔ་གི་ནང་འཁོད་ནང་ལུ་ཏེ་ནཱ་བུམ་ཐང་ལུ་ང་བཅས་ཀྱིས་ཡང་ཤིང་ལྕངམ་ཡོདཔ་ཅིག་2000་དེ་ཅིག་བཙུགས་ཡི་ཟེར་ཞུ་ནི་ལགས། དེ་འབདཝ་ད་འདི་བདག་འཛིན་ལེགས་ཤོམ་སྦེ་འབད་དེ་གིས་སྦེ་སྐྱེ་དོ་ག་ཟེར་བ་ཅིན་དོགས་པ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ཕར་ཐིམ་ཕུག་ང་བཅས་ཀྱི་ཏེ་ད་བསྟན་པའི་གི་སྐུ་འདྲ་ཡོད་སའི་གི་ས་ཁོངས་ནང་ལས་ཕར་ཡང་ཤིང་ལེ་ཤ་ཅིག་ར་བཙུགས་ཡི་ཟེར་ཞུ་ནི་ལགས། ལ་ལུ་རང་གི་མིང་དང་སྦྲགས་ཏེ་གིས་སྦེ་བཙུགས་ཏེ་གིས་སྦེ་དེ་སྦེ་ལེ་ཤ་ཅིག་ར་ཡོད་ཟེར་ཞུ་ནི་ལགས། ཏེ་དེ་ཚུ་མིང་དང་སྦྲགས་ཏེ་གིས་སྦེ་བཙུགས་མི་དེ་ཚུ་ཡང་ལ་ལུ་ཅིག་ཆུ་མ་ཐོབ། ལ་ལུ་ཅིག་ཏེ་ཤིང་ལེགས་ཤོམ་སྦེ་དེམ་སྦེ་སྐྱེ་མ་ཚུགས། ལ་ལུ་གིས་མེ་རྐྱེན་རྐྱབ་སྦེ་ཏེ་ཤིང་དེ་ཚུ་ལེགས་ཤོམ་སྦེ་སྐྱེ་མ་ཚུགསཔ་ལེ་ཤ་ཅིག་ར་ཡོད། ཏེ་དེ་ཚུ་ཡང་ཏེ་ད་གཞུང་ག་ར་དབུ་བརྙེས་ཏེ་གིས་སྦེ་ཚུ་ར་འཕྲོ་མཐུད་དེ་ལེགས་ཤོམ་སྦེ་བཙུགས་པ་གིས་མི་བཏུབ། ལེགས་ཤོམ་སྦེ་སྐྱེ་མ་སྐྱེ་ཅིག་ཡང་བལྟ་གཟིགས་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ང་བཅས་མཉམ་རུབ་ཚོགས་པ་ལུ་གོ་སྐབས་ཐོབ་བྱཝ་ཅིག་འབད་བ་ཅིན་གནམ་མེད་ས་མེད་གཞན་དང་མ་འདྲཝ་ཅིག་འབད་ནི་གི་ང་བཅས་ཁས་བླངས་ག་ནི་ཡང་མེད་ཟེར་ཞུ་ནི་ལགས། ཨིན་རུང་ཁག་ཆེཝ་འདི་རང་བཞིན་གནས་སྟངས་འདི་ག་དེ་ཅིག་ཁག་ཆེཝ་ཨིན་ན་འདི་ཁག་ཆེཝ་ཨིནམ་ཤེས་ཞིནམ་ལས་ང་བཅས་ཀྱིས་ཐབས་ལམ་འདི་ཚུ་ག་ཅི་སྟོན་ནི་ཟེར་བ་ཅིན་རང་བཞིན་གནས་སྟངས་ལུ་དགོས་མཁོ་ཆེ་བའི་གི་ཕན་ཐོགས་པའི་གི་མི་མང་སྐྱེལ་འདྲེན་གྱི་ཞབས་ཏོག་འདི་ཚུ་ལེགས་བཅོས་སྦེ་ལེགས་ཤོམ་བཟོ། དེ་དང་གཅིག་ཁར་ང་བཅས་ཀྱི་མི་མང་ཏེ་ད་རྐང་འཁོར་དང་འདི་ཚུ་ནང་ལུ་སྤྱོད་ནི་གི་གོ་སྐབས་འདི་ཚུ་ལེགས་ཤོམ་སྦེ་བཟོ་ཞིནམ་ལས་ལམ་འདི་ཚུ་ལེགས་ཤོམ་སྦེ་སྟོན་འབད་དེ་གིས་སྦེ་ང་བཅས་མི་སེར་དམངས་མི་མང་སྐྱེལ་འདྲེན་ཞབས་ཏོག་འདི་ཚུ་སྤྱོདཔ་ད་ལུ་དཔའ་ཉམས་སྐྱེ་ཚུགསཔ་སྦེ་བཟོ་ནི་གི་ཐབས་ལམ་འདི་ཚུ་སྟོན་ནི་གི་ཡོད་ཟེར་ཞུ་ནི་ལགས། འདི་ཚུ་ཡང་ག་ར་རང་བཞིན་གནས་སྟངས་ལུ་ཕན་ཐོགས་པའི་གི་ཏེ་ཐབས་ལམ་འདི་ཚུ་ཨིན་ཟེར་ཞུ་ནི་ལགས། ད་རེས་ནངས་པ་ང་བཅས་ཁྱིམ་རེ་རེ་ཁྱིམ་གུང་རེ་རེ་ལུ་སྣུམ་འཁོར་གསུམ་གསུམ་བཞི་བཞི་དེ་རེ་བཞག་སྟེ་འདུག་ཟེར་ཞུ་ནི་ལགས། ཨ་པ་གིས་གཅིག་བདའཝ་མས། ཨའི་གིས་གཅིག་བདའཝ་མས། བུ་གིས་གཅིག་བདའཝ་མས། དེ་བདའ་དགོཔ་ཡོད་ར་མེད་ཟེར་ཞུ་ནི་ལགས། མི་མང་སྐྱེལ་འདྲེན་ཞབས་ཏོག་ཅིག་སྒྲིང་སྒྲིང་ཡོདཔ་འདྲཝ་ཅིག་འབད་བ་ཅིན་ག་ར་དཔའ་ཉམས་སྐྱེས་ཏེ་མི་མང་སྐྱེལ་འདྲེན་ཞབས་ཏོག་འདི་སྤྱོད་དེ་སྦེ་བཞུགས་འོང་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་ཕུན་སུམ་ཚོགས་པའི་ཁ་ཐུག་ལས་དྲི་བ་ལགས། ལགས་སོ། བཀའ་དྲིན་ཆེ། ད་ཡུན་བརྟན་མཐའ་འཁོར་ཉམས་སྲུང་ལུ་ཡན་ལག་གཉིས་སྦེ་ཧ་གོ་དགོ་ལགས། ཡུན་བརྟན་སྦེ་བཞག་དགོ་པ་ཅིན་ཏེ་དང་པ་ཅིག་ང་བཅས་ར་གིས་རང་བཞིན་མཐའ་འཁོར་སྲུང་སྐྱོབ་འབདཝ་ད་ལུ་ཏེ་མི་སེར་གྱི་འཚོ་བའི་གནས་སྟངས་ལུ་གནོདཔ་བཀལ་ནི་མི་འོང་ལགས། ཐོ་ཕོག་ནི་མི་འོང་ལགས། མི་སེར་གྱི་དཔལ་འབྱོར་འདི་ཏེ་འཕྲོ་མཐུད་དེ་ར་གོང་འཕེལ་གཏང་དགོ་ལགས། ད་ད་རེས་ནངས་པ་ང་བཅས་ཀྱི་མི་རློབས་འདི་མང་སུ་མང་སུ་འགྱོ། དེ་ལས་ནགས་ཚལ་འདི་ཧེ་མ་བཟུམ་སྦེ་ར་ཏེ་བརྒྱ་ཆ་42བསྡམས་ཏེ་ར་བཞག་ཟེར་བའི་སྒང་ལས་ད་འདི་གཉིས་ཡང་ཏེ་ལོག་སྟེ་ཏེ་བསྐྱར་ཞིབ་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་ད་རེས་ནངས་པ་ཏེ་གདོང་ལེན་གནམ་མེད་ས་མེད་ཐོན་ཏེ་ཡོད་ལགས། ད་ང་བཅས་ར་གི་ཤིང་དང་ཤིང་གི་ད་ནགས་ཚལ་གྱི་ཁྱབ་ཚད་དང་ཏེ་མཐའ་འཁོར་གནས་སྟངས་ཀྱི་སྤུས་ཚད་འདི་ཏེ་ཨ་ནི་གཉིས་ད་མི་མཐུན་ཟེར་ཞུ་ནི་ལགས། ད་ཤིང་ལ་ལུ་གོ་ཆོད་སྦེ་ཡོད་ལགས། མཐའ་འཁོར་གནས་སྟངས་ལུ་ཕན་ཐོགས་སྦེ་ཡོད་ལགས། ལ་ལུ་མཐའ་འཁོར་གནས་སྟངས་ལུ་གནོད་སྦེ་ཡོད་ལགས། ད་འདི་ཚུ་ཞིབ་འཚོལ་ལེགས་ཤོམ་འབད་དེ་སྦེ་དང་པ་ཅིག་ཡུན་བརྟན་དཔལ་འབྱོར་གོང་འཕེལ་འདི་ལུ་ཐོ་མ་ཕོགཔ་སྦེ། གཉིས་པ་ཏེ་ང་བཅས་ར་གི་མཐའ་འཁོར་གནས་སྟངས་ཀྱི་ད་ཤིང་འབད་བའི་སྒང་ལས་ཤིང་རྣམ་པ་སྣ་ཚོགས་རི་དྭགས་སེམས་ཅན་རྣམ་པ་སྣ་ཚོགས་ག་ར་ཏེ་མཐའ་འཁོར་གནས་སྟངས་སྦེ་ཧ་གོ་དགོ་པས་ཟེར་ཞུ་ནི། ད་འདི་ཚུ་ལེགས་ཤོམ་སྦེ་ང་བཅས་ཀྱིས་ཏེ་ད་འཕྲོ་མཐུད་དེ་སྦེ་ར་སྲུང་སྐྱོབ་སྦེ་བཞག་ནི་གི་དོན་ལུ་ཏེ་ནཱ་ལས་འབད་བ་ཅིན་གཙོ་རིམ་ཁག་ཆེ་ཤོས་ཅིག་གསུང་གནང་ད་ཟེར་ཞུ་ནི། ལགས་སོ་ལགས། ད་ནཱ་མི་རྗེ་སྲིད་འཛིན་གྱི་ཁ་ཐུག་ལས་ཏེ་ཞལ་སློབ་བཟུམ་ཅིག་སྦེ་གསུང་གནངམ་ཨིན་མས། ཏེ་དྲི་བ་ཡང་ལྷག་སྦེ་ཞལ་སློབ་སྦེ་གཙོ་བོ་ཅིག་ང་བཅས་རང་བཞིན་གནས་སྟངས་སྲུང་སྐྱོབ་འབདཝ་ད་ལུ་དེ་དང་གཅིག་ཁར་ཏེ་ང་བཅས་མི་སེར་གྱི་ཡུན་བརྟན་དཔལ་འབྱོར་གོང་འཕེལ་འདི་ཡང་སེམས་ཁར་བཞག་དགོ་པས་དེ་སྦེ་གསུང་གནང་དེས་ཟེར་ཞུ་ནི་ལགས། ཏེ་དེ་སྲིད་ཚོགས་ག་གིས་ར་ཏེ་གཞུང་སྐྱོང་ནི་གི་གོ་སྐབས་ཐོབ་སྟེ་གི་འབད་ཞུ་རུང་ཡང་ཏེ་དེ་གནམ་མེད་ས་མེད་བཀའ་སློབ་བཟང་པོ་ཅིག་ཨིན་མས། ཐུགས་ཁར་བསྣམ་དགོཔ་འདི་གལ་ཆེ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ལོགས་གཅིག་ཁར་ང་བཅས་ཀྱིས་གནམ་མེད་ས་མེད་རང་བཞིན་གནས་སྟངས་འདི་བདག་འཛིན་འབད་དགོ་ད་འབད་དགོ་ཟེར་ཁྲིམས་གནམ་མེད་ས་མེད་དམ་དམ་བཟོ་དེ་སྦེ་འབདཝ་ད་ལུ་ཏེ་ལོགས་གཅིག་ཁར་ལུ་མི་སེར་གྱི་གོང་འཕེལ་གྱི་གཙོ་རིམ་འདི་ཚུ་ཏེ་སྣང་མེད་བཅུག་བཞག་པ་ལས་མི་བཏུབ་ཟེར་ཞུ་ནི་ལགས། མི་སེར་གྱི་གོང་འཕེལ་གྱི་གཙོ་རིམ་འདི་ཚུ་ཡང་གཙོ་བོ་བཏོན་ཏེ་ར་ཕྱག་ཞུ་དགོ། དེ་འབདཝ་ད་ཕྱག་ཞུཝ་ད་ལུ་ཐད་ཀར་རང་བཞིན་གནས་སྟངས་ལུ་ཏེ་སྟབས་མ་བདེཝ་དང་འདི་ཚུ་ག་དེ་སྦེ་ཡོདཔ་ཨིན་ན་འདི་ཚུ་ཡང་མཁྱེན་དགོ་ཟེར་ཞུ་ནི་ལགས། དཔྱེ་ཅིག་ཞུ་དགོཔ་ཅིག་འབད་བ་ཅིན་ད་ནང་བཞིན་གཞུང་དང་པ་དབུ་བརྙེས་པ་ལས་འགོ་བཙུགས་ཏེ་གཞུང་གཉིས་པ་ཚུན་ཚོད་ཀྱི་བར་ན་ཡང་ཏེ་ང་བཅས་ཕར་ཤིང་མཁར་གོར་ཁན་གྱི་ལམ་འདི་སེལ་མ་ཚུགས་ཟེར་ཞུ་ནི་ལགས། ཏེ་ད་རེས་འབད་རུང་ཡང་ང་བཅས་ར་གིས་མནོ་བསམ་ཅིག་ག་ཅི་བཏང་དོ་ཟེར་བ་ཅིན་འདི་ཨ་ཙི་དཀའ་ལས་མི་བཏང་ག་ཟེར་མནོ་བསམ་བཏང་དོ་ཟེར་ཞུ་ནི་ལགས། དེ་སྦེ་ཞུ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་བཅའ་ཁྲིམས་ནང་ཧིང་སངས་ས་སྦེ་ཕར་གླིང་ག་གི་ལྟེ་བ་ནང་ལས་ཚུད་པ་ལས་བརྟེན་ཏེ་གིས་སྦེ་ཏེ་མི་སེར་ལུ་དགོས་མཁོ་ག་དེ་ཅིག་ཆེ་སྟེ་གིས་སྦེ་ཞུ་རུང་རང་བཞིན་གྱི་བཅའ་ཁྲིམས་དང་འགལ་བ་ཨིན་མས་ཟེར་ཞིནམ་ལས་ཏེ་དེའི་ཐབས་ལམ་འདི་ཚུ་མི་སེར་ལུ་སྟོན་ཕུལ་མི་ཚུགས་པས་ཟེར་ཞུ་ནི་ལགས། ད་ཨ་ནི་བཟུམ་ཕུལ་དགོཔ་འདྲཝ་ཅིག་སྦེ་མི་སེར་ལུ་ངེས་ཏིག་ཕན་ཐོགས་འདྲཝ་ཅིག་འབད་བ་ཅིན་ཨ་ནི་ཁྲིམས་འདི་ཚུ་བསྒྱུར་བཅོས་འབད་དགོ་རུང་དུས་ཚོད་དང་འཁྲིལ་ཁྲིམས་འདི་ཚུ་བསྒྱུར་བཅོས་འབད་ཞིནམ་ལས་སྦེ་ཏེ་དེ་སྦེ་མཛད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ང་བཅས་ད་མི་སེར་གྱིས་མཁྱེན་ས་ཨིན། ག་ཏེ་ར་བྱོན་ཏེ་གིས་སྦེ་ཞུ་རུང་ག་ཏེ་ར་ཏེ་འཛོམས་འདུ་དང་དེ་ཚུ་ནང་ག་ཏེ་ར་བྱོན་ཏེ་གིས་སྦེ་ཞུ་རུང་ཅིག་ང་བཅས་མཐའ་འཁོར་སྲུང་སྐྱོབ་ཀྱི་ཁ་ཐུག་ལས་ཏེ་ག་ར་གསལ་བཤད་མཛདཔ་ད་ལུ་ང་བཅས་བུམ་ཐང་ལུ་སྟབས་མ་བདེཝ་ཅིག་ག་ཅི་ཡོད་ཟེར་བ་ཅིན་ཐེམ་ཐད་ཀར་ལས་ཕར་ཤིང་འདུག་ཟེར་ཤིང་འདི་ཚུ་ཏེ་ཚུལ་མིན་གྱི་ཐོག་ལས་སྦེ་བརྡབ་སྟེ་གིས་སྦེ་བཙོང་མི་དང་དེ་ཚུ་ཡང་ལེ་ཤ་ཅིག་ར་ཐོན་མི་གི་ལོ་རྒྱུས་དེ་སྦེ་འདུག་ཟེར་ཞུ་ནི་ལགས། ཨ་ནི་བཟུམ་ཅིག་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་མཉམ་རུབ་ཚོགས་པ་གི་ཁ་ཐུག་ལས་དེ་ཚུ་ལུ་རྒྱབ་སྣོན་དང་རྒྱབ་སྐྱོར་དེ་ཚུ་ཕུལ་མི་ཚུགས་ཟེར་ཞུ་ནི་ལགས། དེ་ཚུལ་མིན་གྱི་ཐོག་ལས་ཨིན་རང་བཞིན་འདི་སྲུང་སྐྱོབ་མཛད་ར་མཛད་དགོ་ཟེར་ཞུ་ནི་ལགས། དེ་མེན་པའི་གི་རིགས་མི་སེར་ལུ་དགོས་མཁོ་ཅན་གྱི་དང་མི་སེར་ལུ་ཐད་ཀར་ཕན་ཐོགས་པའི་གི་ཨིནམ་འདྲཝ་ཅིག་འབད་བ་ཅིན་དེ་ཞབས་ཏོག་འདི་ཕུལ་ར་ཕུལ་དགོ་ཟེར་ཞུ་ནི། བཀའ་དྲིན་ཆེ། ཀུན་མཉམ་ཁ་ཐུག་ལས་ལགས། བཀའ་དྲིན་ཆེ། ད་ང་བཅས་ཀྱི་རང་བཞིན་གྱི་གནས་སྟངས་ཀྱི་ནང་ལྷོདཔ་ད་ལུ་ཤིང་མ་བཏུབ་བཏུབ་བཞག་དགོ་བཙུགས་དགོ་ཟེར་མས། ཆ་70་འདི་ང་བཅས་ཀྱིས་ནགས་ཚལ་སྦེ་བཞག་དགོ་ཟེར་མས། ད་དཔྱེ་ང་ར་གིས་ཞུ་བ་ཅིན་ཧེ་མ་ང་ནཱ་ཆུང་ཀུ་སྐུ་ནང་སྡོད་པའི་ད་ལུ་རི་འདི་ཚུ་པུ་ར་གཡའ་རི་རི་ཨིན་ཞུ་ནི་གི། ད་རང་ཤིང་འདི་ཚུ་བཙུགས་ཆ་70་འདི་ང་བཅས་ཀྱི་རང་བཞིན་གནས་སྟངས་ཀྱི་དོན་དག་ལུ་བཞག་ཞིནམ་ལས་ད་ང་བཅས་མི་སེར་ལུ་ཐོ་ག་ཅི་ཕོགཔ་སྨོ་ཟེར་བ་ཅིན་ཐོ་འདི་རི་དྭགས་སེམས་ཅན་གྱིས་གནམ་མེད་ས་མེད་འདུག་ཟེར་ནི་གི། ད་ཨ་ནི་རི་དྭགས་སེམས་ཅན་གྱིས་ང་བཅས་ལུ་ཐོ་ཕོག་མི་འདི་རང་བཞིན་གནས་སྟངས་ང་བཅས་ཀྱིས་ཆ་70་འདི་ནགས་ཚལ་སྦེ་བཞག་དགོ་ཟེར་ཡོད་ནི་འདི་གིས་བཅའ་ཁྲིམས་ཡོད་ནི་འདི་གིས་ཨིན་མས་ཟེར་ང་ར་གི་བསམ་འཆར་ཨིན་ཟེར་ཞུ་ནི་གི། ད་འདི་ནང་ལུ་ཤིང་དགོཔ་དང་མ་དགོཔ་ཀྱི་ཁྱད་པར་ཡང་ཐོན་ཡོད་ཟེར་མི། ད་ང་ར་དམག་མི་ནང་སྡོདཔ་ད་ལུ་ཤིང་ནགས་ཚལ་ནང་ལས་སོན་ལེ་ཤ་བཙུགས་ཡི་ཟེར། དེ་འབདཝ་ད་ལུ་ང་བཅས་མ་དགོ་པའི་ཤིང་འདི་ཚུ་ཡང་རང་བཞིན་གནས་སྟངས་ར་བཞག་དགོ་ག་མི་དགོ་ག་འདི་གི་གནས་སྐབས་ག་ཅི་ར་ཡོད་ག་ཨ་ཙི་གསུང་གནང་ད་སྦེ། ལགས་སོ། བཀའ་དྲིན་ཆེ་ལགས། ད་མ་གཞི་གི་ད་ཅི་ང་ལས་ནཱ་ལས་ཞུཝ་ད་ལུ་ཏེ་བརྒྱ་ཆ་70་འདི་ཨིན་ཅི་མིན་ཅི་ནགས་ཚལ་གྱི་ཁྱབ་ཚད་སྦེ་བཞག་དགོ་པའི་རྩ་དང་ཕུ་ལས་ར་མེན་ཟེར་ཞུ་ནི་ལགས། རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལཝ་འདྲཝ་ཅིག་འབད་བ་ཅིན་བརྒྱ་ཆ་60་འདི་བཞག་དགོ་པའི་ཡོད་ཟེར་ཞུ་ནི། བརྒྱ་ཆ་60་ལྷག་སྟེ་གི་སྦེ་བཞག་དགོ་པའི་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་ལྟོ་ང་བཅས་ཀྱིས་70་བཞག་སྟེ་གི་སྦེ་འདུག། འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ལགས། ད་ནཱ་འབྲུག་ཀུན་མཉམ་ཚོགས་པ་གི་ཁ་ཐུག་ལས་དྲི་བ་འབདཝ་འདྲཝ་ཅིག་འབད་བ་ཅིན་ཏེ་ཤིང་གོ་མ་ཆོད་མི་འདི་ཚུ་ནགས་ཚལ་ནང་དེ་སྦེ་ར་བཞག་དགོ་ག་ཟེར་དྲི་བ་ཅིག་ཨིན་མས་ལགས། ཏེ་གོ་མ་ཆོད་པ་ཅིན་བཞག་ནི་མི་འོང་ལགས། དེ་ག་ར་གིས་མཁྱེན་ས་ཨིན། ང་ལན་ཞུ་མ་ཞུ་མེད་ཟེར་ཞུ་ནི་ལགས། གོ་མ་ཆོད་པའི་ཤིང་ཡང་བཞག་ནི་མི་འོང་། གོ་མ་ཆོད་པའི་གི་ཏེ་ག་ཅི་ར་འབད་དེ་འབད་སོང་བཞག་ནི་མི་འོང་ཟེར་ཞུ་ནི་ལགས། ཏེ་དེ་ནང་ང་འགྲེལ་བཤད་རྐྱབ་གནམ་མེད་ས་མེད་ཅིག་ཞུ་དགོཔ་མིན་འདུག་ཟེར་ཞུ་ནི་ལགས། གོ་ཆོད་པ་ཅིན་བཞག། མི་མང་ལུ་ཕན་ཐོགས་མཐའ་འཁོར་ལུ་ཕན་ཐོགས་པ་ཅིན་བཞག་གནང་ཟེར་ཞུ་ནི་ལགས། གོ་མ་ཆོད་པ་ཅིན་མ་ཆོད་མི་འདི་ག་འདི་མ་ཆོདཔ་ཨིན་ན་བརྟག་ཞིབ་མཛད་མི་དང་ཞིབ་དཔྱད་གནང་མི་འདི་རོགས་ཏེ་ད་ཤིང་དང་ཚད་མ་རིག་པ་གི་མཁས་མཆོག་འདི་ཚུ་འདུག། འདི་ཚུ་གིས་བརྟག་ཞིབ་མཛད་ནི་འདུག། རོགས་ནགས་ཚལ་འགོ་དཔོན་འདི་ཚུ་གི་ཁ་ཐུག་ལས་གླིང་འཛིན་འགོ་དཔོན་འདི་ཚུ་གི་ཁ་ཐུག་ལས་བརྟག་ཞིབ་འདི་ཚུ་མཛད་ཞིནམ་ལས་སྦེ་གོ་མ་ཆོདཔ་ག་འདི་ཨིན་ན་གོ་ཆོདཔ་ག་འདི་ཨིན་ན་ཐ་ན་ལུ་ང་བཅས་ཀྱི་ཤིང་གི་ལོ་ཚད་འདི་ཚུ་ག་དེ་ཅིག་ཡར་སོ་ཡི་ག་ཡ་འདི་ཚུ་ཡང་ཏེ་རོགས་འཕྲུལ་ཆས་ཀྱིས་སྦེ་ལོ་ཚད་འདི་ཚུ་ཏེ་ལོ་400 500 ལོ་1000 གི་ཧེ་མ་ཏེ་ནཱ་སྐྱེ་སྐྱེ་བའི་ཤིང་འདི་ཚུ་ཡང་འཕྲུལ་ཆས་ཀྱིས་སྦེ་ལོ་ཚད་འདི་ཚུ་བདག་འཛིན་མས། ད་ཨ་ནི་བཟུམ་འབདཝ་ད་ལུ་ཏེ་གོ་ཆོདཔ་དང་མ་ཆོདཔ་བལྟ་ནི་འདི་འཇམ་ར་འཇམ་འོང་ཟེར་མནོཝ་མས་ལགས། ཏེ་ང་ར་འདི་དེ་གི་མཁས་མཆོག་མེན། ཨིན་རུང་ཡང་ཏེ་ནགས་ཚལ་འགོ་དཔོན་འདི་ཚུ་ཕྱག་ལཱ་གནང་ས་མཇལཝ་ད་ལུ་ཏེ་འདི་སྟབས་མ་བདེཝ་ཅིག་མི་མཐོང་མས་ཟེར་ཞུ་ནི། ཏེ་གོ་མི་ཆོད་པས་ཟེར་བ་ཅིན་འདི་བརྡབ་ར་བརྡབ་དགོ་ལགས། བརྡབ་ཞིནམ་ལས་ག་ཏེ་བཀལ་ན་ཏེ་རོགས་བརྡབ་མི་འདི་ཚུ་གིས་ར་མཁྱེན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་ད་རེས་ཀྱི་ང་བཅས་མཇུག་ར་འབྲུག་ཀུན་མཉམ་ཚོགས་པ་ལུ་ལགས། ད་མ་པ་དྲི་བ་མཇུག་འདི་ག་ཅི་དོན་ཚན་མཇུག་འདི་ག་ཅི་ཨིན་ན་ག་ར་གིས་མཁྱེན། ཨིན་རུང་ད་དོན་ཚན་འདི་ཁོ་ར་གི་ཕྱག་ལུ་ཕུལ་དགོཔ་ལས་བརྟེན་ཏེ་གིས་སྦེ་ད་དོན་ཚན་འདི་འབད་བ་ཅིན་ཨང་གསུམ་པ་ཨིན་ལགས། ག་ར་གིས་མཁྱེན། ཨང་གསུམ་པ་ནང་ལུ་ད་ད་ཅི་ཀུན་མཉམ་ཚོགས་པའི་གི་ངོ་ཚབ་ཁ་ཐུག་ལས་རི་དྭགས་སེམས་ཅན་གྱི་ལོ་རྒྱུས་ཅིག་ཐོན་ཡི། ད་ཨ་ནི་འབདཝ་ད་ཡོདཔ་ཅིག་ཧ་ལམ་ཏེ་ད་ལྟོ་གི་འདི་ད་ཆ་འདྲ་སུ་ཅིག་འདུག། དོན་ཚན་འདི་ཨང་གསུམ་པ། ཁྲིམས་འགལ་གྱི་ཐོག་ལས་རི་དྭགས་སེམས་ཅན་འདི་ཚུ་སྲོག་བཅད་དང་དེ་གི་ཐོན་ཁུངས་འདི་ཚུ་ཚོང་འབྲེལ་འཐབ་མི་ཟེར་ལགས། ཁྲིམས་འགལ་གྱི་ཐོག་ལས་འབད་དེ་གིས་སྦེ་རི་དྭགས་སེམས་ཅན་འདི་ཚུ་སྲོག་བཅད་ནི་དང་དེ་གི་རི་དྭགས་སེམས་ཅན་འདི་ཚུ་གི་ཐོན་ཁུངས་འདི་ཚུ་ཚོང་འབྲེལ་འཐབ་མི་ཟེར། ད་ཨ་ནི་བརྗོད་དོན་འདི་གི་ཐོག་ལུ་བཞག་སྟེ་གིས་སྦེ་སྐར་མ་3གྱི་གསལ་བཤད་ཕུལ་གནང་ད་ལགས། ད་རི་དྭགས་སེམས་ཅན་ཚོང་འབྲེལ་འཐབ་ནི་དང་ཏེ་རི་དྭགས་སེམས་ཅན་ལུ་བཙོང་ནི། དེ་ལས་རི་དྭགས་སེམས་ཅན་ང་བཅས་ཀྱིས་ཨིང་སྐད་ནང་འབད་བ་ཅིན་ཊེབ་སླབ་མས། ཏེ་ང་བཅས་འབད་བ་ཅིན་སྲང་སླབ་མས། ཨ་ནི་ཏེ་དེ་གི་དོན་ཚན་མས་ཞུ་ནི་གི། ད་དང་པ་ར་ང་བཅས་ཀྱི་རི་དྭགས་སེམས་ཅན་འདི་ང་བཅས་ལུ་ཁག་ཆེ་ར་ཆེ་ཞུ་ནི་གི། ཁག་ཆེ་ནི་འདི་གིས་ར་ཏེ་ང་བཅས་ཀྱིས་ག་ཏེ་འགྱོ་རུང་ར་ཏེ་ནགས་ཚལ་འདི་ཚུ་ནང་ཏེ་རི་དྭགས་སེམས་ཅན་གྱི་བདག་འཛིན་འབད་དེ་ཡོད་ཞུ་ནི་གི། ད་དཔྱེ་འབད་བ་ཅིན་ང་བཅས་ཀྱི་ཐིམ་ཕུག་ལུ་རི་དྭགས་སེམས་ཅན་གྱི་བདག་འཛིན་འབད་མི་ཡོད་ཞུ་ནི་གི། ད་རི་དྭགས་སེམས་ཅན་གྱི་བདག་འཛིན་མ་འབད་བ་ཅིན་ནངས་པ་གནངས་ཚེ་ང་བཅས་ཀྱི་ཨ་ལུ་གི་ཨ་ལུ་ནང་ལྷོདཔ་ད་ལུ་སྟབས་མ་བདེཝ་ལེ་ཤ་ཐོན་ནི་མས་ཟེར་མས། ད་དཔྱེ་འབད་བ་ཅིན་ཁ་ཙ་ཁ་ཉིནམ་ང་བཅས་ར་བུམ་ཐང་ལུ་འགྱོཝ་ད་ལུ་ཏེ་ང་སླབ་པས། ཨ་ཕ་ནཱ་ལུག་ཅིག་འདུག་སླབ་ཅིན་ཨོའི་ལུག་ཟེར་མི་ག་ཅི་སེམས་ཅན་ཨིན་ན་ཟེར་མས། ཏེ་ཨ་ནི་འབདཝ་ད་ལུ་ནངས་པ་གནངས་ཚེ་ང་བཅས་ཀྱི་སེམས་ཅན་སྟག་ཅིག་འདུག་ཟེར་བ་ཅིན་སེམས་ཅན་སྟག་ཟེར་མི་ག་དེམ་བཟུམ་ཨིན་ན་ཟེར། ཨ་ནི་འབད་ཞིནམ་ལས་ཏེ་ང་བཅས་རི་དྭགས་སེམས་ཅན་འདི་བདག་འཛིན་འབད་དགོཔ་འདི་ཁག་ཆེ་ར་ཆེ་ཟེར་མི་གི། དེ་འབདཝ་ད་ལུ་ང་བཅས་མི་མང་ཤོས་ཅིག་ར་ཏེ་ང་བཅས་ཀྱི་རི་དྭགས་སེམས་ཅན་ནང་ལུ་སེམས་ཅན་དཔྱེ་འབད་བ་ཅིན་སེམས་ཅན་སྟག་གླངམོ་ཆེ་དེ་ལས་སེང་གེ་ཚུ་ག་མནོ་ས་བསད་དེ་ལས་བཙོང་འབད་མི་ཏེ་ཨ་ནི་ང་བཅས་ཁྲིམས་དང་འཁྲིལ་ཞིནམ་ལས་བཅའ་ཁྲིམས་དང་འཁྲིལ་ཞིནམ་ལས་ཏེ་ཁོང་ལུ་ཏེ་ངན་ལས་འདི་བཀལ་ར་བཀལ་དགོ་ཟེར་ནི། ཏེ་རི་དྭགས་སེམས་ཅན་བདག་འཛིན་མ་འབད་བ་ཅིན་ཏེ་ནངས་པ་གནངས་ཚེ་ང་བཅས་ཕ་གི་བུ་ལུ་སྤྲོད་བུ་གིས་བུ་ལུ་སྤྲོད་དོ་བཟུམ་སྦེ་ཏེ་ཨ་ལུ་གིས་ཨ་ལུ་གི་གཅིག་གཅིག་ངོ་ཤེས་དགོ་ཟེར་ཤེས་དགོ་ཟེར་མས། ད་དཔྱེ་འབད་བ་ཅིན་ད་ཧེ་མ་འབད་བ་ཅིན་བུམ་ཐང་ལུ་ལུག་གནམ་མེད་ས་མེད་ཡོད་པས། ད་དེ་རིང་སྐབས་ལུག་ག་ཏེ་མིན་ནུག། ཡོད་རུང་མེད་རུང་དུང་པའི་ཐང་ནང་ཅིག་འདུག། ཨ་ནི་ཅོག་ར་གཅིགཔ་ང་བཅས་ད་བདག་འཛིན་འབད་ཞིནམ་ལས་ང་བཅས་སྟག་དང་སེམས་ཅན་འདི་ཚུ་ད་ཕར་ཀྲོང་གསར་དང་བུམ་ཐང་ལས་ཏེ་ཐོན་ཏེ་འདུག། ཨ་ནི་འདི་ག་ཅི་སྨོ་ཟེར་བ་ཅིན་ང་བཅས་རི་དྭགས་སེམས་ཅན་འདི་བདག་འཛིན་འབད་ནི་འདི་ཁག་ཆེ། དེ་ལས་མ་བསད་པར་མ་བཟུང་བར་ཡོད་མི་འདི་ཚུ་ལུ་བཟུང་མི་འདི་ཚུ་ལུ་ང་བཅས་ཀྱིས་ཁྲིམས་བཀལ་འབད་ཞིནམ་ལས་ཏེ་ཁོང་ལུ་ཉེས་ཁྲིམས་བཀལ་འབད་ཞིནམ་ལས་ཁོང་གིས་མ་བསད་པར་ཡོད། ཏེ་རི་དྭགས་སེམས་ཅན་འདི་ང་བཅས་ཀྱིས་བདག་འཛིན་འབད་ཞིནམ་ལས་མ་བཙོང་བར་བདག་འཛིན་འབད་ར་འབད་དགོ་ཞུ་ནི་གི། ད་དཔྱེ་འབད་བ་ཅིན་མར་ཨིན་ཌི་ཡ་ལུ་སལ་མཱན་ཁཱན་ཟེར་མི་འདི་རི་དྭགས་སེམས་ཅན་ནང་ན་བཙོང་མི་བཙུགས་ནི་འདི་གིས་ད་ལྟོ་རྩིས་ཞིབ་མཇུག་མ་བསྡུ་བའི་ཨ་ནི་ཅོག་ར་གཅིགཔ་ང་བཅས་ནཱ་ལས་རི་དྭགས་སེམས་ཅན་གྱི་ཤ་རུ་ཏོ་པགས་ཀོ་ཨ་ནི་ཚུ་པུ་ར་བཙོང་སྟེ་བཙོང་མི་འདུག་ཟེར། ཨ་ནི་འདི་ང་བཅས་ག་དེམ་ཅིག་དྲག་དྲག་གནས་སྐབས་རིག་པ་གསརཔ་སྟོན་ཞིནམ་ལས་བདག་འཛིན་འབད་དགོཔ་ཁག་ཆེ་ར་ཆེ་ཞུ་ནི། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་དྲི་བ། ད་རི་དྭགས་སེམས་ཅན་བདག་འཛིན་འབད་དགོ་པའི་གི་སྐོར་ལས་ཨིན་པས། ཏེ་ད་ཨིན་ནི་འདི་ ང་བཅས་ར་གི་འཛམ་བུ་གླིང་ནང་ལུ་ཏེ་ད་རི་དྭགས་སེམས་ཅན་གྱི་ཏེ་ད་སྟབས་བདེཝ་མ་བདེཝ་ཏེ་ང་བཅས་འཛམ་བུ་གླིང་ག་ཏེ་ལུ་ཡང་དེ་གི་སྟབས་མ་བདེཝ་འདུག་ཟེར་ལགས། ཏེ་ཨིན་དེ་འབད་དེ་འབད་རུང་ང་བཅས་ར་གི་རྒྱལ་ཁབ་ནང་ལུ་ཡང་ཏེ་ད་རི་དྭགས་སེམས་ཅན་ཏེ་ད་ཤ་རོགསཔ་ཟེར་སླབ་མི་མས་ལགས། ཨ་ནི་འདི་ཚུ་གིས་ཏེ་ད་རི་དྭགས་སེམས་ཅན་ལུ་གནོདཔ་བཀལ་བའི་གི་དཀའ་ངལ་སྦོམ་སྦོམ་ར་ཐོན་དོ། ཏེ་འདི་ཡང་ག་ཅི་སྨོ་ཟེར་བ་ཅིན་ང་བཅས་ར་གི་རྒྱལ་ཁབ་འདི་ཏེ་ད་རང་བཞིན་གནས་སྟངས་བརྒྱ་ཆ་60་དེ་ཅིག་ང་བཅས་ར་གིས་བདག་འཛིན་འཐབ་སྟེ་ཡོདཔ་ལས་བརྟེན་ཏེ་འདི་ནང་ལུ་སེམས་ཅན་འདྲཝ་མ་འདྲཝ་རྣམ་པ་ལེ་ཤ་འདི་ནང་འདུག་ཟེར་ལགས། ཨིན་དེ་འབད་དེ་འབད་རུང་འདས་པའི་གི་ལོ་ལྔ་ནང་ལུ་ང་བཅས་མི་སེར་དམངས་གཙོ་ཚོགས་པ་གིས་གཞུང་སྐྱོང་ནི་གི་གོ་སྐབས་ཐོབ་ད་ལུ་ཏེ་ད་Bhutan for Life ཟེར་ལགས། ཏེ་བློན་ཆེན་ཚེ་རིང་སྟོབས་ཀྱིས་ཏེ་བློན་ཆེན་གྲུབ་ཀྱིས་ཏེ་ཨ་ནི་བཟུམ་གྱི་གཞི་བཙུགས་འབད་དེ་ལགས། ང་བཅས་ར་གི་ཕྱི་རྒྱལ་ཁབ་དང་ནང་གི་རྒྱལ་ཁབ་གཉིས་ཆ་ནང་ར་ལས་ཏེ་ད་ང་བཅས་ཀྱིས་མ་དངུལ་འདི་ཚུ་བསྡུ་ལེན་འབད་དེ་ཏེ་ད་མ་དངུལ་ཐེར་འབུམ་3་དེ་ཅིག་ཏེ་ང་བཅས་ར་གི་Bhutan for Life ཟེར་མི་ནང་འདུག་ཟེར་ལགས། དེ་འབདཝ་ལས་བརྟེན་ཏེ་ཏེ་ང་བཅས་ཀྱི་WWF དང་གཅིག་ཁར་ཡང་ཏེ་ད་ང་བཅས་གཞུང་གིས་ཏེ་ད་འབྲེལ་བ་འཐབ་ཞིནམ་ལས་ཏེ་ད་ཨ་ནི་སྲིད་བྱུས་འདི་ཚུ་ཡང་དེ་སྦེ་བརྩམས་ཏེ་འདུག་ཟེར་ལགས། ད་ཀུན་མཉམ་ཚོགས་པ་གིས་འབད་བ་ཅིན་ང་བཅས་ར་གི་ཏེ་ད་རི་དྭགས་སེམས་ཅན་བདག་འཛིན་འབད་ནིའི་དོན་ལས་ཏེ་ད་འཆར་གཞི་དང་ཏེ་ལས་འགུལ་མ་འདྲཝ་སོ་སོ་ག་ཅི་ཡོད་ག་དེ་གསུང་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ད་རི་དྭགས་སེམས་ཅན་གྱི་ནང་ལུ་བདག་འཛིན་འབད་མི་འདི་ཁག་ཆེ་ར་ཆེ། ཨ་ནི་འབད་ཞིནམ་འདི་འབདཝ་ལས་བརྟེན་ཕར་ཤིང་མཁར་སྒོར་སྒོམ་གྱི་ལམ་འདི་ཡང་ཏེ་སྟོན་མི་ཚུགས་མི་འདི་ཨིན་ཞུ་ནི་གི། ག་ཅི་སྨོ་ཟེར་བ་ཅིན་ཤིང་མཁར་སྒོར་སྒོམ་གྱི་ལམ་བཟོ་བ་ཅིན་ང་བཅས་ཀྱི་རྫོང་ཁག་དྲུག་ལུ་ཕན་ཐོགས་པས། དེ་འབདཝ་ད་ལུ་རི་དྭགས་སེམས་ཅན་གྱི་བདག་འཛིན་འབད་བའི་གི་ནང་ན་ལས་ཤིང་འདི་ཚུ་བཏོག་ཆུ་འདི་ཚུ་བཏོག་ལམ་བཟོ་ཟམ་བཟོ་འབདཝ་ད་ལུ་དེ་ལས་ང་བཅས་རི་དྭགས་སེམས་ཅན་ལུ་གནམ་མེད་ས་མེད་ཀྱི་སྦོམ་མས། རི་དྭགས་སེམས་ཅན་ནང་ལུ་ད་ཅི་བ་ཅིན་ག་རི་འགྲོ་འགྲུལ་འབད་ནི་མང་དུ་པ་ཐོན་ནི་མང་འབདཝ་ད་ལུ་རི་དྭགས་སེམས་ཅན་ཡང་དེ་ལས་ཡང་མངམ་སྦེ་ཡར་མ་འགྱོ་བར་དེ་ལས་ས་གཞན་ཁར་སྤོ་སྟེ་འགྱོ་མི་འདུག་ཟེར་སླབ་མི་ཨིན། ད་ཅི་བ་ཅིན་ང་བཅས་ཀྱིས་རི་འདི་ཚུ་མེ་གནམ་མེད་ས་མེད་བཏང་ཞིནམ་ལས་མེ་བཏང་འབད་ཞིནམ་ལས་ཁ་ཙ་ཁ་ཉིནམ་ཤཝ་འདི་མར་འབབ་ས་ལས་ཐོན་ནི་ཨིན་ཟེར་སྦེ་ག་ཅི་སྨོ་ཁོང་སྡོད་ས་ཅིག་མེད་པར་མར་ཐོན་ནུག་ཟེར་གི། ཏེ་རི་དྭགས་སེམས་ཅན་འདི་ང་བཅས་ཀྱིས་བདག་འཛིན་འབད་ནི་ཁག་ཆེ་ར་ཆེ། དེ་ཡང་ང་བཅས་འཆར་གཞི་ནང་བཙུགས་ཏེ་ཡོད། ཏེ་དེ་ཡང་ང་བཅས་ཀྱིས་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་དེ་བ་དྲག་སྦེ་ང་བཅས་ཀྱིས་བདག་འཛིན་འབད་ནི་གི་ཁས་བླངས་ཡོད་ཞུ་ནི། བཀའ་དྲིན་ཆེ། འབྲུག་མཉམ་རུབ་ཚོགས་པའི་ནཱ་ཕུན་སུམ་ཚོགས་པའི་ཁ་ཐུག་ལས་ལགས། ལགས་སོ། ད་ང་གིས་དྲི་བ་མི་ཞུ། དེ་འབདཝ་ད་དོགས་སེལ་ཏེ་ད་བསམ་འཆར་ཅིག་ཞུ་གེ་ཟེར་ཞུ་ནི། ཏེ་ད་ལྟོ་ནཱ་ང་བཅས་ར་གི་ད་སྲིད་ཚོགས་གཅིག་གི་ཁ་ཐུག་ལས་ཏེ་Bhutan for Life གི་སྐོར་ལས་ལོ་རྒྱུས་ཐོནམ་ད་ང་ར་ཞུ་དགོཔ་ཐོན་སོང་ལགས། ད་ཨ་ནི་Bhutan for Life རི་དྭགས་སྲུང་སྐྱོབ་ཀྱི་མ་དངུལ་གཞི་བཙུགས་འདི་ཏེ་འགོ་ག་གིས་བཙུགས་བཙུགསཔ་སྨོ་ཟེར་བ་ཅིན་ང་གིས་བཙུགས་བཙུགསཔ་ཨིན་ཟེར་ཞུ་ནི། འདི་གི་ཡིག་ཆ་འདི་ཚུ་ག་ར་ང་གིས་གྲ་སྒྲིག་བཟོ་བཟོཝ་ཨིན། འདི་གི་མི་ག་གིས་འདི་ལུ་དང་ལེན་འབད་ནི་ན་འདི་གིས་ཏེ་ང་བཅས་ལུ་རོགས་རམ་འབད་ནི་ན་འདི་ཚུ་ག་ར་གཞི་བཙུགས་འདི་ག་འབད་ཡི་ཟེར་ཞུ་ནི། འཕྲོ་མཐུད་དེ་མཛད་མི་འདི་ལུ་ཏེ་གནམ་མེད་ས་མེད་ང་ར་ཁ་ཐུག་ལས་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི། ད་འདི་མ་ཚད་རི་དྭགས་སྲུང་སྐྱོབ་ཏེ་བདག་འཛིན་འབད་ནི་གི་དོན་ལུ་གླིང་ག་གསརཔ་ལེ་ཤ་གཞི་བཙུགས་འབད་ཡི་ལགས། དཔེ་འབད་བ་ཅིན་ང་བཅས་ར་ནཱ་དབང་ཕྱུག་བརྒྱུད་འཛིན་གླིང་སྒར་དབང་ཕྱུག་Sentinel Park གླིང་ག་སྦོམ་ཤོས་འདི་ཡང་བཙུགས་མི་འདི་འདི་ཨིན། ད་གོ་སྐབས་ལེན་ཏེ་སྦེ་ཤིང་མཁར་སྒོར་རྒན་གྱི་ཐད་ཁར་ལུ་ཡོདཔ་ད་ད་འདི་ལོ་ལོག་ཅིག་ཐོནམ་ལས་དོགས་པ་སེལ་དགོ་པས་ལགས། འདི་ཨ་ནི་དཔག་ཚད་རྐྱབ་ས་གི་ས་གོ་ནང་ལས་ཏེ་དུམ་གྲ་ཅིག་བསྒྱུར་བཅོས་འབད་དེ་ཕར་སྟབས་མ་བདེཝ་ག་ཅི་ཡོདཔ་ཨིན་ན་འདི་སེལ་བ་ཅིན་གཅིག། ཏེ་གཉིས་པ་འདི་ང་བཅས་ར་གི་ད་ཅི་ནཱ་ཏེ་མཉམ་རུབ་ཀྱི་ངོ་ཚབ་ལས་ཞུ་དོ་བཟུམ་སྦེ་ཏེ་འཕྲི་སྣོན་དུམ་གྲ་ཅིག་ཁྲིམས་ལུ་འཕྲི་སྣོན་དུམ་གྲ་ཅིག་འབད་བ་ཅིན་མ་བཏུབ་མེད་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ། ད་དྲི་བ་མེདཔ་ལས་བརྟེན་ཏེ་གིས་སྦེ་ལན་གསུང་དགོཔ་མིན་འདུག། མཉམ་རུབ་ཁ་ཐུག་ལས་ལགས། ལགས་ལགས། ད་དྲི་བ་ཟེར་གནམ་མེད་ས་མེད་དྲི་བ་ཅིག་མེད་ལགས། ཨིན་རུང་ཡང་ཏེ་ནཱ་ལུ་གསུང་གསལ་བཤད་གནང་ནི་གོ་སྐབས་ཅིག་ཕུལ་གེ་ལགས། འབྲུག་ཀུན་མཉམ་ཚོགས་པ་ལུ། ནཱ་གིས་གསུང་མི་མས། ཏེ་ད་རི་དྭགས་སེམས་ཅན་འདི་མ་འོངས་བུ་གཞི་གི་དོན་ལུ་གནམ་མེད་ས་མེད་ཁག་ཆེ་ཟེར་གསུངས་ཏེ་ད་ཨ་ནི་སྦེ་ག་དེ་སྦེ་ཁག་ཆེཝ་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་ནི། ད་རི་དྭགས་སེམས་ཅན་གྱིས་བུ་གཞི་ལུ་ག་ཅི་ཕན་ཐོགས་ག་ཟེར་བ་ཅིན་དང་པ་ར་གནམ་ལོ་63ལུ་ང་བཅས་ཀི་ཏབ་དང་པ་ནཱ་ཐོན་འབདཝ་ད་ལུ་པར་ནང་ལུ་མཐོང་འབདཝ་ད་ལུ་ཝའི་ཨ་ནི་སེམས་ཅན་ག་ཅི་ཨིན་ན་ཟེར། གླངམོ་ཆེ་མཐོངམ་ཅིག་ཝའི་ནོར་བུ་སྦོམ་ཅིག་འདུག་ན་གཡག་ཨིན་ན་ཟེར་མནོཝ་མས། ཏེ་དེ་གི་ཤུལ་ལས་ག་རི་གསརཔ་མཐོང་འབདཝ་ད་ལུ་དེ་ལས་ཡུདཔ་ཅིག་ཁ་ལས་ཝའི་ཁྱིམ་ཡང་ལམ་འགྱོ་མི་འདུག་ཟེར། ཨ་ནི་བཟུམ་སྦེ་ད་ལྟོ་ར་ང་བཅས་ཀྱིས་རི་དྭགས་སེམས་ཅན་འདི་བདག་འཛིན་མ་འབད་བ་ཅིན་ནངས་པ་གནངས་ཚེ་ད་དཔེ་འབད་བ་ཅིན་བུམ་ཐང་ལུ་ཧེ་མ་འཕརཝ་ལེ་ཤ་ཡོད་པས། འཕརཝ་ནང་ལས་འཕརཝ་ཡོདཔ་ད་ར་དེ་ལས་ང་བཅས་ཀྱིས་ཕགཔ་དེ་ཚུ་མར་ཕབ་རྐྱབ་ཞིནམ་ལས་ཏེ་ང་བཅས་མི་སེར་ལུ་ཐོབ་མ་ཁེ་མ་ཚུགས། ད་ད་རེས་ང་བཅས་འཕརཝ་ཡང་གནམ་མེད་ས་མེད་མི་མཐོང་མས། ཏེ་ཨ་ནི་རི་དྭགས་སེམས་ཅན་འདི་བདག་འཛིན་མ་འབད་བ་ཅིན་ནངས་པ་གནངས་ཚེ་ང་བཅས་ཀྱིས་དཔེ་ཆ་ཨ་ལུ་ལུ་སྟོན་འབད་རུང་ར་ཝའི་ཨ་ནི་སེམས་ཅན་ག་ཅི་སྨོ་ཟེར། ང་གིས་མཐོང་ར་མ་མཐོང་ཟེར། ཨ་ནི་སྟག་ཨིན་ན་གཟིག་ཨིན་ན་ཟེར། ཨ་ནི་དོམ་ཨིན་ན་སྤྱ་ཨིན་ན་ཟེར་སླབ་ནི་ཉེན་ཁ་སླབ་ནི་འདུག་ཟེར་སྦེ། ཨ་ནི་འབད་ཞིནམ་ལས་རང་བཞིན་གྱིས་ མཐའ་འཁོར་ལུ་ཕན་ཐོགས་དགོ་པ་ཅིན་ང་བཅས་ཀྱིས་རི་དྭགས་སེམས་ཅན་བདག་འཛིན་འབད་ར་འབད་དགོ་ཟེར་ཞུ་ནི། ཏེ་རི་དྭགས་སེམས་ཅན་བདག་འཛིན་མ་འབད་བ་ཅིན་ཏེ་ནངས་པ་གནངས་ཚེ་ང་བཅས་འབད་བ་ཅིན་ཁ་ཙ་ལས་དེ་ཅིག་ཞུ་དོ་བཟུམ་སྦེ་ཨ་ནི་སེམས་ཅན་འདི་ག་ཅི་ཨིན་ན་ཟེར་མི་ལུག་ལུ་ཨ་ལུ་ཅིག་གིས་ཨ་ནི་ཟེར་མི་བདུད་ཐོན་ནི་གི་ཉེན་ཁ་འདུག། ཏེ་ཨ་ནི་འབད་ཞིནམ་ལས་འཛམ་གླིང་ག་ཏེ་འབད་རུང་ར་རི་དྭགས་སེམས་ཅན་འདི་བདག་འཛིན་འབད་དེ་ར་ཡོད་ཟེར་ཞུ་ནི། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ཀྱི་དབྱེ་ཁག་གཉིས་པ་གི་དེ་ཨ་ནེམ་ཅིག་སྦེ་མཇུག་བསྡུ་ཡི། ད་ད་རེས་ང་བཅས་ད་རྟ་ཆོས་འཁོར་འདེམས་ཁོངས་ཀྱི་གྲོས་བསྡུར་གྱི་ལས་རིམ་གྱི་མཇུག་དེ་ར་ད་མཇུག་བསྡུ་གསལ་བཤད་ཀྱི་སྦེ་མཇུག་བསྡུ་ནི། ད་མཇུག་བསྡུ་གསལ་བཤད་ཀྱི་ནང་ལུ་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ད་ཁོང་ར་ངོ་ཚབ་ཚུ་གི་ཁ་ཐུག་ལས་དེ་ནང་ལུ་ད་ག་ཅི་གི་ཁ་ཐུག་ལས་གསུང་ནི་གི་ཐུགས་བཞེད་ཡོད་དེ་འབད་དེ་འབད་ཟེར་ཅི་རུང་ར་ད་རུང་དབང་ཚད་ཧྲིལ་བུ་ཡོད། ད་འདི་གོ་རིམ་འདི་དང་པ་ར་ནཱ་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ལུ་ཕུལཝ་ཨིན། ད་སྐར་མ་ 2 ལགས། མཇུག་བསྡུ་གསལ་བཤད་ཀྱི་དོན་ལས། ལགས་སོ། བཀའ་དྲིན་ཆེ། ད་མཇུག་བསྡུ་གསལ་བཤད་འདི་ནང་ལུ་ང་གིས་ཏེ་ད་ཁ་སྐོང་སྦེ་ནཱ་མི་སེར་ཡོངས་ལུ་ང་བཅས་མི་སེར་དམངས་གཙོ་ཚོགས་པ་གི་ཁས་བླངས་གསལ་བསྒྲགས་དུམ་གྲ་ཅིག་ཞུ་གེ་ཟེར་ལགས། ད་དང་པ་ང་བཅས་གསོ་བའི་གི་ཞབས་ཏོག་ཨིན་པས། འཇིགས་མེད་རྡོ་རྗེ་དབང་ཕྱུག་སྨན་ཁང་ལྟེ་བ་འདི་ང་བཅས་ཀྱིས་སུ་པར་སི་པེ་ཤ་ལིསཊ་སྦེ་བཟོ་ནི་གི་འཆར་གཞི་ཡོད། འདི་དང་གཅིག་ཁར་ལུང་ཕྱོགས་ཀྱི་སྨན་ཁང་གཉིས། དེ་ལས་རྫོང་ཁག་གི་སྨན་ཁང་རེ་རེ་ནང་ལུ་གའི་ནི་ཀོ་ལོ་ཇིསཊ་དེ་ལས་ཏེ་མཁས་མཆོག་གི་ཌོག་ཊར་རེ་རེ་ང་བཅས་ཀྱིས་འདི་དང་གཅིག་ཁར་ཌོག་ཊར་གསུམ་ཏེ་ད་བསྡོམས་ལས་ང་བཅས་ཀྱི་ཌོག་ཊར་ལྔ་ཨིན་པས། རྫོང་ཁག་གི་སྨན་ཁང་རེ་རེ་ནང་ལུ་སྤྲོད་ནི་གི་ཁས་བླངས་ཡོད། འདི་དང་གཅིག་ཁར་BHU རེ་རེ་ནང་ལུ་སྨན་ཁང་རེ་རེ་དེ་ལས་ཨེམ་བུ་ལེནསི་རེ་རེ་BHU ནང་བཙུགས་ནི་གི་ཁས་བླངས་ཡོད་ཟེར་ལགས། འདི་དང་གཅིག་ཁར་ཏེ་ད་སློབ་གྲྭ་ཨིན་པས། སློབ་གྲྭ་ད་ལྟོ་འདས་པའི་གི་ལོ་ལྔ་ནང་ལུ་63ཏེ་སེན་ཊར་སི་ཀུལ་སྦེ་གཞི་བཙུགས་འབད་དེ་འདུག། ང་བཅས་ཀྱི་ལུགས་འདི་གཞུང་སྐྱོང་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་སེན་ཊར་སི་ཀུལ་200ཐེབས་བཙུགས་ནི་གི་ཁས་བླངས་ཡོད། འདི་དང་གཅིག་ཁར་ལུ་ECCD ཟེར་གཅེས་སྐྱོང་སྤྱི་འོག་རེ་རེ་ནང་ལུ་རེ་རེ་བཙུགས་ནི་ཁས་བླངས་ཡོད། ཏེ་འདི་དང་གཅིག་ཁར་ང་བཅས་ཀྱི་སློབ་གྲྭ་ཆུང་ཀུ་འདི་ཚུ་ས་གནས་ཐེམ་ཐད་ཁར་ཕར་ཡོད་མི་ཚུ་ལུ་ཏེ་ཉིན་མ་ལྟོ་ཡང་བྱིན་ནི་གི་ཁས་བླངས་ཚུ་ཡོད་ཟེར་ལགས། ད་མཇུག་ར་ཏེ་ད་ང་བཅས་མི་སེར་དམངས་གཙོ་ཚོགས་པ་གིས་འདས་པའི་གི་ལོ་ལྔ་ནང་ལུ་རྩ་བ་གསུམ་ལུ་ཕྱག་ལེགས་ཤོམ་ཞུ་ཡི་ཟེར་ནཱ་བུ་གིས་ཐུགས་བསམ་བཞེསཔ་འདྲཝ་ཅིག་འབད་བ་ཅིན་ང་བཅས་མི་སེར་དམངས་གཙོ་ཚོགས་པ་ལུ་ཏེ་ལུགས་འདི་ར་གོ་སྐབས་གནང་ཟེར་ལགས། ད་མི་སེར་དམངས་གཙོ་ཚོགས་པ་གིས་འབད་གེ་བཟོ་གེ་ཟེར་སླབ་མི་འདི་ཏེ་འབད་ར་འབད་འོང་མས་ཟེར་ནཱ་བུ་གིས་ཐུགས་བསམ་བཞེསཔ་འདྲཝ་ཅིག་འབད་བ་ཅིན་ལུགས་འདི་ར་ང་བཅས་མི་སེར་དམངས་གཙོ་ཚོགས་པ་ལུ་གོ་སྐབས་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་སོ། འབྲུག་ཕུན་སུམ་ཚོགས་པའི་ཁ་ཐུག་ལས། ལགས་སོ། བཀའ་དྲིན་ཆེ། ད་དང་པ་ར་ང་བཅས་ཀྱི་ཁ་ཐུག་ལས་ད་འདས་པའི་གི་གཞུང་ད་གཞུང་གཉིས་པ་ཨིན་མས། འདི་གིས་མཛད་མི་གི་ཏེ་ཕྱག་ལཱ་ལེགས་ཤོམ་འདི་ཚུ་ཏེ་རྩ་ལས་ར་ང་བཅས་ཀྱིས་ཏེ་གོ་བརྡ་མེད་པས་ཟེར་ཞུ་ནི། འཕྲོ་མཐུད་དེ་ར་ཏེ་ང་བཅས་ཀྱིས་ཏེ་ག་དེམ་ཅིག་སྦེ་གཞུང་སྐྱོང་ནི་གི་ས་གོ་ནང་ལྷོད་པ་ཅིན་ཏེ་འགན་ཁུར་འདི་ང་བཅས་ལུ་ཕོག་པ་ཅིན་འཕྲོ་མཐུད་དེ་སྦེ་ཕྱག་ཞུ་འོང་ཟེར་ཞུ་ནི། ད་ང་བཅས་ཀྱི་ཏེ་མཐོང་སྣང་འདི་དམིགས་ཡུལ་འདི་ཏེ་ད་རེས་2018ཀྱི་སྤྱི་ཚོགས་གསུམ་པ་གི་དོན་ལུ་ཏེ་གཙོ་བོ་གཙོ་བོ་ར་ང་བཅས་ར་གི་ཏེ་རང་དབང་རང་བཙན་འདི་གཏན་འཁེལ་བཟོ་ནི་གི་དོན་ལུ་རང་མགོ་རང་འདྲོངས་འདི་སྒྲུབ་ནི་ཨིན། རང་མགོ་རང་འདྲོངས་འདི་སྒྲུབ་མ་ཚུགས་པ་ཅིན་རང་དབང་རང་བཙན་ལུ་ཐོབ་འོང་ཟེར་ཞུ་ནི། ཨ་ནི་འབད་ནི་འདི་གིས་2025ལུ་ང་བཅས་ཀྱི་འབྲུག་རྒྱལ་ཁབ་འདི་རོགས་ལས་འཚོལ་མ་དགོཔ་རོགས་ལས་བསྐྱི་མ་དགོཔ་རོགས་ལས་བརྙ་མ་དགོཔ་ལྷང་མ་དགོཔ་སྦེ་ཏེ་བཟོ་ནི་འདི་ཨིན་ཟེར་ཞུ་ནི། ད་འདི་ག་ཅི་ལས་བརྟེན་ཏེ་བཟོ་ནི་སྨོ་ཟེར་བ་ཅིན་དམ་ཅིག་ཏེ་གློག་མེ་ལས་འགུལ་འདི་ཚུ་ཏེ་ཐེམ་ཐད་ཁར་སྦེ་ད་ལྟོ་སྦེ་གྲུབ་པའི་སྒང་ཡོད་མི་འདི་ཚུ་གྲུབ་ཚར། དེ་ལས་གསརཔ་གསུམ་དེ་ཅིག་འགོ་བཙུགས། དེ་བཟུམ་སྦེ་ལྟ་བཤལ་གྱི་སོ་ནམ་གྱི་དེ་ལས་ང་བཅས་ར་གི་ས་གཏེར་གྱི་འདི་ཚུ་ཏེ་ག་ར་གོང་འཕེལ་བཏང་སྟེ་སྦེ་ཕྱག་ཞུ་ནི་ཟེར་ཞུ་ནི། ད་དུས་ཚོད་མིན་འདུག། ད་ཁས་བླངས་གསལ་བསྒྲགས་ཀྱི་ཐད་ཁར་ལྷོདཔ་ད་ང་བཅས་ར་བུམ་ཐང་ལུ་ཁག་ཆེ་ཤོས་འདི་ར་ཁྲོམ་འདི་ཨིན་ལགས། ད་ཁྲོམ་འདི་དག་ས་བཀལ་མ་ཚུགས་པར་ང་ར་གནམ་མེད་ས་མེད་སེམས་ཕམ་མས་ལགས། ད་ཨ་ནི་འདི་དག་ས་བཀལ་དགོཔ་འདི་ཏེ་ད་རེས་ཀྱི་ཏེ་གོ་སྐབས་ཨིན་ཟེར་ཞུ་ནི་ལགས། ད་ནཱ་ལས་ཕར་ང་བཅས་ར་སྲིད་ཚོགས་ལེ་ཤ་ཡོད། ང་བཅས་ར་གི་གཙུག་སྡེ་ལེ་ཤ་ཡོད། ད་དུས་ཅི་གི་བཙག་འཐུ་འདི་ཏེ་མི་དབང་མངའ་བདག་རིན་པོ་ཆེ་གིས་བཀའ་གནངམ་བཞིན་དུ་ཏེ་ང་བཅས་ར་ངན་ལས་ཀྱི་དབང་དུ་མ་ཐལ་བར་སྦེ་ལྷག་བསམ་རྣམ་དག་གི་ཐོག་ལས་ཏེ་ལག་ལེན་འཐབ་ཚུགས་པ་ཅིན་ང་བཅས་ར་མི་སེར་གྱི་རེ་འདུན་འདི་ཡང་འདི་ཨིན། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འབད་རུང་འདི་ཨིན། ང་བཅས་སྲིད་ཚོགས་འདི་ཚུ་གིས་ཏེ་འདི་ཐུགས་ཁར་བསྣམས་ཏེ་སྦེ་ཕྱག་ལཱ་མཛད་པ་ཅིན་ཏེ་ང་བཅས་ར་ག་ར་དགའ་ཏོག་ཏོ་སྐྱིད་ཏོག་ཏོ་འཕྲོ་མཐུད་སྦེ་ར་ཏེ་བཞུགས་ནི་གི་དུས་ཤར་འོང་ཟེར་ཞུ་ནི། ཏེ་མཇུག་ར་ང་ར་གི་མཉམ་རོགས་ཏེ་འདེམས་ངོ་ངོ་ཚབ་ད་ལྟོ་ངོ་ཚབ་ཨིན་མས་ལགས། སྲིད་ཚོགས་ཀྱི་ངོ་ཚབ་གསུམ་ལུ་ཡང་ཏེ་ག་ར་ལུ་ཏེ་གྲུབ་འབྲས་ལེགས་ཤོམ་ཐོན་ཚུགས་པའི་གི་ཏེ་རེ་བ་དང་སྨོན་ལམ་ཡོད། བཀྲ་ཤིས་བདེ་ལེགས་ཟེར་ཞུ་གེ། ལགས། འབྲུག་མཉམ་རུབ་ཚོགས་པའི་ངོ་ཚབ་ཁ་ཐུག་ལས། ལགས་ལགས། ད་མཇུག་ར་ང་རའི་ཁ་ཐུག་ལས་ད་ཅི་གི་འཕྲོ་མཐུད་ཅིག་ཞུ་བ་ཅིན་ད་རེས་སྐབས་ཅིག་ཨ་ནི་ཝི་ཅེཊ་ནང་ལས་ཕར་ངེ་གི་གསལ་བཤད་ཅིག་གནམ་མེད་ས་མེད་དར་ཁྱབ་འགྱོཝ་ཨིན་མས། ཏེ་དེ་ང་ལོ་ལྔ་གི་རིང་ལུ་སྟབས་མ་བདེཝ་ག་དེ་སྦེ་ར་ཐོན་ཡི་ག་ང་དོ་ད་ལེགས་ཤོམ་སྦེ་ར་མཇལ་འགྱོཝ་འབད་ནི་འདི་གིས་ཏེ་དེ་གསལ་བཤད་ཅིག་འབདཝ་ཨིན་ཟེར་ཞུ་ནི་ལགས། ཧིང་ཁར་མནོ་བའི་གི་བློ་འདི་ག་དེ་ཅིག་འཚེར་ཏེ་གིས་འབད་ཞུ་རུང་ང་ཁ་ཐོན་དགོཔ་ཐོན་སོ་ཡི་ཟེར་ཞུ་ནི་ལགས། ཤོབ་རྩ་དང་པོ་ལས་ར་མ་ཞུ། ཤོབ་ཨིན་མས་ཟེར་ཐུགས་བཞེད་གནང་པ་ཅིན་ང་ལུ་རྒྱབ་སྐྱོར་རྩ་དང་པོ་ལས་ར་མཛད་མི་དགོ་ཟེར་ཞུ་ནི་ལགས། དེ་སྦེ་ཞུཝ་ད་ལུ་ལ་ལུ་ཅིག་ཐུགས་དང་མ་ལྡན་པ་འདྲ་མ་འདྲཝ་གསུངམ་ཡང་ལེ་ཤ་ཅིག་ར་འདུག། ཏེ་གོ་མ་ཁྲེལ་ཟེར་ཞུ་ནི་ལགས། ང་བཟུམ་ཅིག་གི་ས་གོ་ནང་ནམ་ཅིག་གི་ཚེ་ཁྱེད་ར་གི་སྲས་དང་སྲསམོ་སྤུན་སྤུན་ཆ་རེ་ཚུད་རུང་ཡང་ཚར་གཅིག་ཐུགས་བཞེད་གནང་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ངེའི་ཁ་ཐུག་ལས་གཞན་ཞུ་དགོཔ་གནམ་མེད་ས་མེད་ག་ནི་ཡང་མེད་ལགས། གཙོ་བོ་ར་ང་བཅས་བཙག་འཐུ་འདི་ངེ་གི་ཚ་གྱང་འདི་ཨ་ནི་བཟུམ་གཏམ་དར་ཁྱབ་བཏངམ་ད་ལུ་མི་སེར་ཐུགས་སྤྲོ་གོང་མའི་གི་ཐུགས་སྤྲོ་བའི་གི་ཚ་གྱང་ཅིག་ཡོད། དེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ང་མི་དབང་མངའ་བདག་རིན་པོ་ཆེ་དང་མི་སེར་དམངས་ལུ་བཤགས་པ་ཅིག་ཕུལ་ནི་ཟེར་ཞུ་ནི་ལགས། མ་བདེནམ་ག་ནི་ཡང་མ་ཞུ། བདེནམ་ཙང་ཙ་ར་ཞུ་ད་ཡི་ཟེར་དེ་སྦེ་ཞུ་ནི་ལགས། ད་མཇུག་གསོལ་འདེབས་ཅིག་ག་ཅི་ཞུ་ནི་ཟེར་བ་ཅིན་བཙག་འཐུ་ག་གིས་ར་གྲུབ་སྟེ་འབད་ཟེར་ཅི་རུང་རང་མ་གྲུབ་རུང་ཁྱད་མེད་ལགས། ལྷག་བསམ་རྣམ་དག་གི་སྒོ་ལས་ཏེ་ག་ར་གིས་ངན་ལྷད་མ་འཛུལཝ་ཅིག་སྦེ་ད་ལྟོ་ནཱ་འབྲུག་ཕུན་སུམ་ཚོགས་པའི་མི་རྗེ་སྲིད་འཛིན་གྱིས་གསུངས་དོ་བཟུམ་སྦེ་ཧིང་སངས་སངས་དྭངས་འཕྲོས་འཕྲོས་ལེགས་ཤོམ་ཅིག་སྦེ་ཁྲིམས་ལུགས་དང་འཁྲིལ་ཏེ་གིས་སྦེ་ལེགས་ཤོམ་སྦེ་མཛདཔ་འདྲཝ་ཅིག་འབད་བ་ཅིན་རྒྱལ་མི་འདི་རྒྱལ་སྲིད་མནོ་དཔའ་ཉམས་ཆེ་ནི་ཅིག་དང་ཕམ་མི་འདི་ཕམ་སྲིད་ཟེར་མནོ་རུང་ཡང་ཏེ་གནམ་མེད་ས་མེད་བློ་འགྱོད་མེདཔ་ཅིག་ག་ར་གིས་མཛད་གནང་དགོ་ཟེར་ཞུ་ནི་ལགས། གཙོ་བོ་ཁག་ཆེཝ་ཅིག་ད་རེས་ལོ་རྒྱུས་འདྲ་མ་འདྲཝ་གོ་ཡི་གོ་ཡི་འབདཝ་ད་ལུ་ཨ་ཙི་ཅིག་ཉེན་ཁ་ཆེ་བའི་བློ་ག་ཅི་འདུག་ཟེར་བ་ཅིན་སྲིད་ཚོགས་ཅིག་བཙག་འཐུ་གྲུབ་ཅི། ཏེ་སོ་སོ་འདི་ཚུ་གི་རྒྱབ་སྐྱོར་པ་འདི་ཚུ་ལུ་གྲོགས་རམ་ཡང་ག་ནི་ཡང་མ་ཐོབ་བཟུམ་ཏེ་ནཱ་གི་མི་ཡང་མེནམ་བཟུམ་སྦེ་དེ་སྦེ་མཛད་པའི་གི་གནས་སྟངས་འདུག་ཟེར་མི་ལོ་རྒྱུས་གོཝ་ཨིན་མས་ཟེར་ཞུ་ནི་ལགས། གསོལ་འདེབས་ག་ར་ལུ་ག་གིས་ར་གཞུང་སྐྱོང་སྟེ་གིས་འབད་ཟེར་ཅི་རུང་མི་སེར་སྐྱིད་སྡུག་ཅིག་ཐོབ་ནི་ཨིན་རུང་ག་ར་གོ་འགྲམ་སྦེ་ཁྱེད་ཀྱི་རྒྱབ་སྐྱོར་པ་ལུ་ང་བཅས་ཀྱི་རྒྱབ་སྐྱོར་པ་ལུ་ཟེར་མེན་པར་ཞིན་ན་འདྲ་མཉམ་སྦེ་གནང་དགོཔ་འདི་གལ་ཆེ། ག་ར་མི་དབང་མངའ་བདག་རིན་པོ་ཆེ་གི་འབངས་ཨིན་ཟེར་ཞུ་ནི་ལགས། དཀྱིལ་འཁོར་གཅིག་གི་ལྷ་ཚོགས་བཟུམ་ཅིག་དང་ཏེ་རྒྱལཔོ་གཅིག་གི་འབངས་སྦེ་ག་ར་གིས་ཐུགས་བཞེད་དེ་སྦེ་གནང་དགོ་ཟེར་ཞུ་ནི། ང་རའི་ཁ་ཐུག་ལས་གནམ་མེད་ས་མེད་ནང་ན་ཁོགཔ་ལྕགས་ཀྱི་ཐོག་འབག་སྟེ་སྦེ་ཁ་ཁུ་བྱུག་ངནམ་སྦེ་ཞུ་མི་ཚུགས་པས་ཟེར་ཞུ་ནི་ལགས། ང་ལུ་སྟབས་མ་བདེཝ་འདུག། ཁོ་མི་འདྲ་མ་འདྲཝ་ལོ་རྒྱུས་དེ་སྦེ་དར་ཁྱབ་བཏང་མས་ཟེར་ཐུགས་བཞེད་གནང་པ་ཅིན་རྒྱབ་སྐྱོར་མ་གནང་ཟེར་ཞུ་ནི། མི་ལུ་ནུས་པ་མེད་པ་ད་རིང་རུང་ཡང་ཁཝ་ཨིན། ང་ལུ་རྒྱབ་སྐྱོར་རྩ་ལས་མི་ཞུ། བཀའ་དྲིན་ཆེ། ཀུན་མཉམ་གྱིས་ལགས། ད་ང་ར་གིས་མཇུག་བསྡུ་གསལ་བཤད་གནང་ན་མི་མང་ཤོས་ཅིག་གིས་མནོ་སྟེ་འོང་། ཌོག་ཊར་ལེགས་སྐྱིད་འདི་པེན་ཤན་འགྱོ་ཞིནམ་ལས་ད་རུང་ནཱ་བཅའ་མར་གཏོགས་མས་ཟེར་མནོ་སྟེ་འོང་། ང་ར་ཌོག་ཊར་འབད་ཞིནམ་ལས་མ་ཤི་ཚུན་ཚོད་ཌོག་ཊར་སྦེ་སྡོད་འོང་། ཏེ་ཨ་ནི་འབདཝ་ད་ལུ་ད་བུམ་ཐང་སྡེ་བཞི་ལུ་དཀའཝ་ག་དེམ་ཅིག་སྤྱད་པས་ན། ད་དཔྱེ་འབད་བ་ཅིན་ཁ་ཙ་ཁ་ཉིནམ་ང་བཅས་ཀྱི་མི་ཨམ་སྲུ་ཅིག་ལག་པ་སྦོ་སྟེ་ཨེམ་ཆི་སྡོད་ནུག། འདི་ནཱ་སྟོན་མ་ཚུགས་པར་ཟླཝ་གཉིས་དེ་བཞག་སོང་། ཁྱེད་སྒལ་ཏོ་ཁར་ཨ་ནི་འབད་དེ་ཕར་ཕོ་ནང་ཆུ་བཙག་སྒལ་ཏོ་ཁར་ཆུ་བཙག་མི་འདུག། ཏེ་ང་བཅས་བུམ་ཐང་འདི་ཚུ་གནམ་མེད་ས་མེད་དཀའཝ་སྤྱད་མས་ཟེར་ཞུ་ནི། དེ་མ་ཚད་རྫོང་ཁག་20ནང་ལུ་20ནང་ར་སྟབས་མ་བདེཝ་ཡོད་ཟེར་མེན། རྫོང་ཁག་20ནང་ལུ་རྫོང་ཁག་དྲུག་དེ་ཅིག་ལྷུན་རྩེ་བཀྲ་ཤིས་གཡང་རྩེ་རྩི་རང་དར་དཀར་ན་ཀྲོང་གསར་ནང་ལུ་ཏེ་ཁྱད་ཆོས་མེད་ནི་གི་ལཱ་ཁག་འདུག་ཟེར་སླབ་མི་གི། ཏེ་ཨ་ནི་འབད་ཞིནམ་ལས་ང་ར་འཛུལ་མི་འདི་ར་ང་ར་གཡོག་ཡང་ཌོག་ཊར་གྱིས་འབད་ནི་འདི་གིས་ད་དབང་འདུས་ཆོས་གླིང་སྨན་ཁང་ནང་ལུ་གཙོ་བོ་བཏོན་ཞིནམ་ལས་ཏེ་ང་བཅས་ཀྱི་གཤག་བཅོས་ཁྱད་ཆོས་མོ་ནད་ཁྱད་ཆོས་བཙུགས་ཞིནམ་ལས་སྟབས་བདེ་ཏོག་ཏོ་བཟོ་ནི་གི་གནས་སྐབས་ཨིན་ཞུ་ནི་གི། ད་བཙག་འཐུ་རནམ་ད་ལུ་ད་ཁྱོད་འདི་ཚུ་ལུ་ང་ར་གི་གསོལ་འདེབས་འདི་བཙག་འཐུ་འདི་རནམ་ད་ལུ་ཁྱོད་ཀྱིས་ཏི་རུ་ཐོབ་ཅི་ལོ་མགུ་སྐོར་ཐོབ་ཅི་ལོ་སྦེ་མ་སོང་བར་འདེམས་ངོ་སྒྲིང་སྒྲིང་ལུ་བཙུགས་པ་ཅིན་ཏེ་ཨ་ནི་གིས་ང་བཅས་ལུ་གཞུང་ལུ་ཕན་ཐོགས་རྒྱལ་ཁབ་ལུ་ཕན་ཐོགས་ལེགས་ཤོམ་སྦེ་འགྱོ་ནི་ཨིན་མས་ཟེར་མནོ་བ་ཅིན་ཏེ་བཙག་འཐུ་འདི་ག་ལས་མ་སོང་ལོ་ལྔ་ནང་ལུ་ཨ་ནི་ཤུལ་ཚར་གཅིག་གི་ལུ་འོང་ནི་མས་ཟེར། ཨ་ནི་ལོ་ལྔ་ནང་ལུ་ཚར་གཅིག་འོངམ་ད་ལུ་ཁྱོད་ཀྱིས་ཨོམ་སུ་ཅིག་ལུ་འོ་ཅིག་ལུ་རྩིས་ལུ་སོང་བ་ཅིན་ཏེ་ང་བཅས་གཞུང་སྒྲིང་སྒྲིང་མི་འགྱོ། ད་ཨ་ནི་འབད་ཞིནམ་ལས་བཙག་འཐུ་བཙུགས་ད་ལུ་བླམ་དཀོན་མཆོག་བར་ན་བཙུགས་ཏེ་ད་ཨ་ནི་མི་གིས་ཕན་ཐོགས་ནི་མས་ཟེར་ཨ་ནི་གིས་འབད་བ་ཅིན་ཏེ་བཀའ་དྲིན་ཆེ་ནི་མས་ཞུ་ནི་གི། བཀའ་དྲིན་ཆེ། ལགས་སོ། ད་ད་རིས་ང་བཅས་ཀྱི་བུམ་ཐང་རྫོང་ཁག་གི་ཏང་དང་ཆོས་འཁོར་གྱི་ཚོགས་པ་བཞི་གི་ངོ་ཚབ་བཞི་གི་འདེམས་ཁོངས་གྲོས་བསྡུར་གྱི་ལས་རིམ་འདི་ཨ་ནེམ་ཅིག་སྦེ་མཇུག་བསྡུ་ཡི། ད་ད་རིས་ང་བཅས་འདེམས་ཁོངས་གྲོས་བསྡུར་འདི་ནང་ལུ་ངོ་ཚབ་ཚུ་གི་ཁ་ཐུག་ལས་འགོ་བཙུགས་ཀྱི་གསལ་བཤད་ལས་བཟུང་སྟེ་གིས་སྦེ་མར་མཇུག་བསྡུ་གསལ་བཤད་ཚུན་ཚོད་ཀྱི་ནང་ན་ལུ་ཁག་ཆེ་བའི་གི་ཏེ་ད་གནད་དོན་ལེ་ཤ་ཅིག་ར་ནཱ་ལས་ཕར་གསལ་ཞུ་ཕུལ། དྲི་བ་བཀོད་ལན་གསུངས་སྦེ་འབད་དེ་ཏེ་ད་རིས་ནཱ་བྱོན་མི་གི་སྐུ་མགྲོན་འདི་ཚུ་ཡང་ག་ར་གོ་ཤེས་ཉན་ཤེས་ཙང་ཙ་ར་ཨིན་པས་ལགས། ང་བཅས་ལས་རིམ་བཟོ་མི་ཚུ་གིས་ནཱ་ལས་མར་བལྟ་སྟེ་གིས་སྦེ་འབདཝ་ད་ག་ར་གོ་ཤེས་ཉན་ཤེས་ཙང་ཙ་ར་བྱོན་ནུག། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་གནམ་མེད་ས་མེད་སེམས་དགའ་ཡི། ང་བཅས་བུམ་ཐང་སྡེ་བཞི་གི་མི་སེར་འདི་ཚུ་གིས་ད་ཨ་ནི་སྦེ་བྱོན་འབདཝ་ད་ལུ་ང་བཅས་ཀྱི་བཙག་འཐུ་འདི་ག་དེམ་ཅིག་ཁག་ཆེ་ཨིན་ན། ད་ནངས་པ་གནངས་ཚེ་ཚོགས་རྒྱན་བཙུགས་པ་ལུ་དུས་ཚོད་གང་མེད་ལགས། ང་ལས་རིམ་མཇུག་བསྡུཝ་ད་ལུ་ག་ར་ལུ་ཨ་རྟག་ར་འདི་ཞུ་དོ། ང་བཅས་ཀྱི་ཚོགས་རྒྱན་ཕུལ་དོ་ཅིག་འདི་ལོ་ལྔ་གི་ནང་ལུ་ཚར་གཅིག་ལས་ཀྱི་གཡོག་བཀོལ་ནི་གི་གོ་སྐབས་མི་ཐོབ། ཨ་ནི་འདི་ཆུད་ཟོས་བཏང་མ་ད་ཟེར། ད་རིས་ནཱ་ལས་ཕར་ངོ་ཚབ་བཞི་གི་ཚོགས་པའི་གི་ལྟ་བ་དང་གཞི་རྩ། རང་སོ་སོ་གི་འདེམས་ཁོངས་ཀྱི་ཁས་བླངས་གསལ་བསྒྲགས། རྒྱལ་ཡོངས་དང་རང་གི་གཡུས་སྒོ་ནང་ལས་ཕར་གྱི་གནས་སྟངས་འདྲ་མི་འདྲ་གི་ལོ་རྒྱུས་ཚུ་གསུངས་འབདཝ་ད་ལུ་ཨ་ནི་ཚོགས་པ་བཞི་ག་གིས་ང་བཅས་མི་སེར་ལུ་ཕན་ཐོགས་ནི་ཨིན་མས་ག། རྒྱལ་ཁབ་ལུ་ཕན་ག་དེ་སྦེ་ཐོགས་ནི་ཨིན་མས་ག། ཐུགས་དཔྱད་གནང་ནི་འདི་ང་བཅས་མི་སེར་རེ་རེ་བཞིན་དུ་གི་འགན་ཁག་ཨིན། ཨ་ནི་འགན་ཁག་དང་འཁྲིལ་བའི་གི་ཏེ་ད་ཕྱག་ལཱ་འདི་ད་ཉིནམ་དག་པ་ཅིག་ར་ཨིན་ལགས། ད་ཨ་ནི་གི་སྐབས་འདི་ལུ་ཏེ་འཕྲོ་བརླག་བཏང་མ་ད་པར་མཛད་གནང་ཟེར་ང་ཡང་བསྐྱར་དུ་ང་ལས་རིམ་མཇུག་བསྡུ་ད་ང་འདི་ཁག་ཆེ་བའི་གི་གཏམ་ཨིན་པས་ཟེར་མནོ་སྟེ་ལོག་ཅི་ར་ང་ར་ཁ་ཐུག་ལས་དྲན་གསོ་ཕུལ་དོ། ཏེ་འདི་དང་འཁྲིལ་ཏེ་གི་སྦེ་མཛད་གནང་མནོ་བའི་གི་རེ་བ་ཡོད། ད་རིས་མི་སེར་ནང་ང་བཅས་ད་ལས་རིམ་འགོ་འདྲེན་འཐབ་ས་གི་ས་གོ་གི་ནང་ན་ལུ་མ་ཤོང་པར་ཕྱི་ཁ་ལུ་ཡང་ང་བཅས་ཀྱིས་ཐབས་ལམ་བཏོན་ཏེ་གི་སྦེ་ཕྱི་ཁ་ལུ་ཡང་ལེ་ཤ་ཅིག་ར་ཨ་ནི་སྦེ་གཟིགས་བཞུགསཔ་ད་ལུ་གནམ་མེད་ས་མེད་སེམས་དགའ་ཡི། ཏེ་ད་རིས་ནཱ་ངོ་ཚབ་བཞི་གིས་ཁོང་ར་སྤྱི་སྙོམས་ཀྱི་འཛོམས་འདུ་ཏེ་ད་ས་གོ་ཐེམ་ཐེ་ཁ་ལས་ཕར་བྱོན་དགོ་པའི་གི་དུས་ཚོད་ཨིན་ཏེ་འབད་ས་ཅིག་རུང་དུས་ཚོད་བཏོན་ནཱ་བྱོན་གནང་། དེ་ལས་ང་བཅས་ར་ནཱ་རྫོང་ཁག་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་ཁོ་ར་གིས་གཙོས་ཏེ་གི་སྦེ་ཁྲིམས་སྲུང་གི་ཁ་ཐུག་ལས་དེ་ལས་བཙག་འཐུ་གི་འགོ་དཔོན་དེ་ལས་ངོས་ལེན་འགོ་དཔོན་བཙག་འཐུ་དང་འབྲེལ་བའི་གི་ཕྱག་ལཱ་གནང་མི་ནཱ་གི་མི་སེར་ལྷག་པར་དུ་ཡང་ང་བཅས་ནཱ་དབང་འདུས་ཆོས་གླིང་གི་སློབ་གྲྭ་གི་སློབ་དཔོན་དང་སློབ་ཕྲུག་འདི་ཚུ་གིས་གནམ་མེད་ས་མེད་རྒྱབ་སྐྱོར་གནང་བ་ལས་བརྟེན་ཏེ་གི་སྦེ་ང་བཅས་ཀྱི་ལས་རིམ་འདི་སྟབས་མ་བདེཝ་ག་ནི་ཡང་མེདཔ་སྦེ་ག་ར་ཡིད་ཆེས་འདྲོངས་ཚུགས་པའི་གི་ལས་རིམ་ཅིག་སྦེ་འགོ་འདྲེན་འཐབ་ཚུགས་ཅི། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་ལས་རིམ་བཟོ་མི་ག་ར་གི་ཁ་ཐུག་ལས་ཏེ་ཧིང་དྭངས་མའི་གི་ལས་ར་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ད་རིས་ནཱ་བྱོན་གནང་མི་འདི་ལུ་བཀའ་དྲིན་ཆེ། ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ།